ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སེམས་ལྡན་རིག་པའི་སྤེལ་ཁང་ནང་ལས་མཐར་འཁྱོལ་མི་ཤོག་ཐེངས་ལྔ་པའི་སློབ་ཕྲུག་55་ལུ་ལག་ཁྱེར་གནང་ཡི། ཏེ་ཐིམ་ཕུག་སེམས་རྟོགས་ཁ་ལུ་ཡོད་པའི་སྤེལ་ཁང་འདི་ནང་ལས་ད་ལྟོ་ཚུན་ཚོད་སློབ་ཕྲུག་300་མ་ལངམ་ཅིག་གིས་མཐར་འཁྱོལ་ཡོདཔ་ཨིན་མས། སྤེལ་ཁང་འདི་གིས་སློབ་ཕྲུག་ཚུ་ལུ་གཞུང་རིག་གནས་དང་སྐད་སྒྱུར་དེ་ལས་བརྡ་དོན་འཕྲུལ་རིག་དང་ཨིང་ལིཤ་ཆོས་ཚན་ཚུ་སློབ་སྟོན་འབད་དོ་ཡོདཔ་ཨིན་མས། ཏེ་སེམས་ལྡན་རིག་པའི་སྤེལ་ཁང་འདི་ཡང་སྐྱབས་རྗེ་རིན་པོ་ཆེ་གིས་སྤྱི་ལོ་2014་ལུ་གཞི་བཙུགས་མཛད་གནང་ནུག། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ལུ་ད་ཚོ་དྲོ་པ་ཁམས་ཅིག་ཁར་ལུ་ཤིང་ཅིག་གི་འོང་མི་རྐྱེན་ངན་ནང་སྐྱེས་ལོ་42་ལང་མི་ཨམ་སྲུ་དང་སྐྱེས་ལོ་5་ལང་མི་མོ་ར་གི་བུ་འདི་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་འདི་ཡང་ཨམ་སྲུ་འདི་གིས་མོ་ར་གི་བུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་བསྐྱལ་བར་འགྱོ་བའི་གི་ལམ་ཁར་བྱུང་ཡོདཔ་ཨིན་མས། གཡུས་ཁའི་ཚོགས་པ་ཅིག་དང་འཁྲིལཝ་ད་ཤིང་འདི་ཡང་ས་གོ་འདི་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་གྱལ་འོངམ་བཟུམ་ཅིག་འདུག་ཟེར་བཤད་ཅི། རྒྱལ་ཡོངས་ལས་མི་ཅིག་ཨིན་མི་དེ་ཚེ་འདས་ཨམ་སྲུ་འདི་གཉེན་ཡ་བྲལ་འགྱོ་མི་ཅིག་ཨིནམ་ད་མོ་ལུ་ད་རུང་ཨ་ལུ་ཅིག་ཡོདཔ་ཨིན་མས། དེ་ཚེ་འདས་ཨམ་སྲུ་འདི་དར་དཀར་ན་རྫོང་ཁག་སྒོ་བཞི་རྒེད་འོག་ནང་ལས་ཨིནམ་ད་རྐྱེན་ངན་འདི་གི་སྐོར་ལས་མོ་ར་གི་ནང་མི་བཟའ་ཚང་ཚུ་ལུ་བརྡ་ལན་འབད་ནུག། དེ་དང་གཅིག་ཁར་རྐྱེན་ངན་འདི་བྱུང་མི་གི་སྐབས་ལུ་གཞན་མི་ཨམ་སྲུ་ཅིག་དང་མོ་ར་གི་བུ་ཅིག་ཡོད་མི་འདི་བྱོག་ཐལ་ནུག། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་གི་མི་སེར་ཚུ་གིས་རྒེད་འོག་གི་དུར་ཁྲོད་ཁ་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་དེ་ཡང་མི་ཚུ་གིས་སླབ་མི་ནང་ལུ་ད་རེས་དུར་ཁྲོད་འདི་ཁ་ལུ་གློག་མེ་དང་ཆབ་གསང་དེ་ལས་ཐབ་ཚང་ཚུ་ཡང་མེདཔ་ལས་སྟབས་མི་བདེ་བས་ཟེར་ཨིན་མས། ཏེ་མི་ཚུ་དང་འཁྲིལཝ་ད་གྱོང་མི་ཚུ་གི་དོན་ལས་མེ་བྱ་དང་རྒེད་འོག་དགེ་རྩ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལས་གཞི་རྟེན་མཐུན་རྐྱེན་འདི་ཚུ་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། དུར་ཁྲོད་ཚུ་ནང་མེ་སྦྱང་འབད་བའི་སྐབས་ཚེ་འདས་ཀྱི་བཟའ་ཚང་ཚུ་ལུ་མྱ་ངན་གྱི་སེམས་གསོ་དང་ཆ་རོགས་ཚུ་འབད་ནི་གི་དོན་ལས་མི་ལེ་ཤ་འཛོམས་དོ་ཡོདཔ་ཨིན་མས། ཨིན་རུང་སྒོམ་དར་རྒེད་འོག་ནང་འབད་བ་ཅིན་དུར་ཁྲོད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་མྱ་ངན་ཕོག་མི་བཟའ་ཚང་དང་ས་གནས་ཀྱི་མི་སེར་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། དེ་ཡང་མི་ཚུ་གིས་སླབ་མི་ནང་མེ་སྦྱང་དང་རྒེད་འོག་དགེ་རྩ་ཚུ་འབད་བའི་སྐབས་བཞེས་སྒོ་ཚུ་འབད་ནི་དང་དེ་ཁར་འཛོམས་མི་ཚུ་ལུ་བཞེས་སྒོ་དང་བཟའ་འཐུང་ཚུ་དྲང་ནི་ནང་སྟབས་ར་མི་བདེ་བས་ཟེར་ཨིན་མས། དེ་གིས་སྦེ་ཁོང་ལ་ལུ་ཅིག་གིས་བཞེས་སྒོ་ཚུ་ཁོང་རའི་ཁྱིམ་ནང་སྦས་ཏེ་སྦེ་བསྐྱལ་དགོཔ་ཐོན་ཏེ་འདུག། དེ་བཟུམ་སྦེ་ས་གོ་འདི་ནང་ཆབ་གསང་ཅིག་ཡང་མེདཔ་ལས་དམིགས་བསལ་གྱིས་ར་ཞག་དུར་ཁྲོད་ཁར་སྡོད་དགོཔ་ཐོན་མི་ཚུ་ལུ་དཀའ་ངལ་ཐོན་དོ་ཡོདཔ་ཨིན་མས། ད་མ་ཡང་པ་ཤོ་ན་ཀོ་ལ་མང་པོ་རང་། གཞི་རྟེན་མཐུན་རྐྱེན་ཚུ་མེདཔ་ལས་སྟབས་ར་མི་བདེ་བས། ས་གོ་འདི་ནང་གཞི་རྟེན་མཐུན་རྐྱེན་ཚུ་དགོཔ་འདི་ཁག་ཆེཝ་སྦེ་ར་ཡོད། ནཱ་ལུ་མི་ཚུ་སྡོད་ནི་གི་ས་གོ་མེད་པའི་ཁར་ཆབ་གསང་ཡང་མིན་འདུག། ཨ་ལེ་ག་བྲང་མ་བ་ཝེན་ད་མ་ཡང་པ་ཤོ་ན་ཀོ་ལ། སོ་ཡུང་གི་ནང་མོམ་ནང་མ་ལ་ཧ་ཡང་ད་ནི་ལ་ད་སོ། གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ས་རུད་ཀྱིས་སྦེ་མེདཔ་བཏང་ཚར་ཡི། ཏེ་རྒེད་འོག་དགེ་རྩ་ཚུ་འབད་བའི་སྐབས་ཆོསཔ་ཚུ་སྡོད་སའི་ས་གོ་ལེགས་ཤོམ་ཅིག་ཡང་མིན་འདུག། ཐ་ད་ག་ཆོས་པ་བག་ཐུར་ཅང་ལེགས་པ་ལང་པོ་མ་ལ་ལ་ཧ་ཡང་། ནང་ཁའི་ངམ་སུ་ཁྱིམ་ཡོད་ལ་ད་ནང་ཁའི་མ། ཆརཔ་རྐྱབ་པའི་སྐབས་ཧེང་སྐལ་ར་སྟབས་མ་བདེཝ་ཐོནམ་མས། ནཱ་ལུ་མི་ཚུ་སྡོད་སའི་ས་གོ་དང་ཐབ་ཚང་དེ་ལས་ཆབ་གསང་ཅིག་ངེས་པར་དུ་དགོཔ་འདུག། ཐོར་ཐབ་ཚང་ཐོར་ཚས་པས་ལགས། ཐོར་ཆབ་གསང་ཐོར་ཚས་པས་ལགས། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་དུར་ཁྲོད་འདི་ཡང་སྤྱི་ལོ་2017ལུ་རྐྱབ་མི་དང་བསྟུན་དེ་སྒང་ཆབ་གསང་ཅིག་ཡང་རྐྱབ་སྟེ་ཡོདཔ་སྦེ་ཨིན་མས། ཨིན་རུང་ཆབ་གསང་འདི་སྤྱི་ལོ་2021ལུ་ས་རུད་ཅིག་ཐོན་མི་འདི་གིས་ཆརཔ་འབག་ཡོདཔ་ཨིན་མས། ཏེ་རྒེད་འོག་ལུ་མ་དངུལ་མེད་མི་ལུ་བརྟེན་ཆབ་གསང་དང་གཞན་མི་མཐུན་རྐྱེན་ཚུ་ལོག་རྐྱབ་མ་ཚུགས་པར་འདུག། མི་སེར་གྱིས་ངེས་པར་མཁོ་བའི་གི་ལཱ་འབད་ཞིནམ་ལས་ཏེ་ང་བཅས་ཀྱི་སྒྲིག་ཁྲིམས་ནང་མེད་མི་གི་ད་ལྟོ་ཏེ་ཐབ་ཚང་ཅིག་དང་དེ་ལས་ཆུ་འདི་ཧེ་མ་ལས་བཏོན་ནི་ཨིན་ལགས། ཏེ་མེ་ཅིག་བཙུགས་ནི་གི་ཏེ་ཨ་ནི་གི་མནོ་བསམ་བཏང་ནི་ཨིན་ཟེར་ཞུ་ནི་ལགས། ད་མགྱོགས་པ་ར་ཨ་ནི་ནཱ་མེ་དང་དེ་ལས་ཐབ་ཚང་ཅིག་དེ་ལས་ཨ་ནི་ཚུ་འདི་ཨིན་ཅི་མིན་ཅི་འབད་དགོ་པས། ཏེ་ཨ་ནི་འཆར་གཞི་ནང་ཏེ་མེད་དེ་འབད་རུང་ར་ཏེ་གཞན་ཁ་ལས་ཨ་ཙི་རེ་ཕར་དང་ཚུར་འཚོལ་སྦེ་ཏེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་སྒོམ་དར་རྒེད་འོག་ནང་ཁྱིམ་གུང་པ་600ལྷགཔ་ཅིག་ཡོདཔ་ཨིནམ་ད་ད་རིམ་བཞིན་དུ་དུར་ཁྲོད་ཁར་དགེ་བ་དགེ་རྩ་ཚུ་འབད་མི་གསུམ་དང་བཞི་དེ་རེ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་དུར་ཁྲོད་འདི་ཝང་ཕུ་རྒེད་འོག་གི་མི་སེར་ལ་ལུ་ཅིག་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དུས་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་བོད་ཀྱི་རྟེན་འབྲེལ་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་དེ་ལས་ཁྱིམ་ཐོག་བཀབ་ནི་དང་དུག་བཏབ་ནི་ཏེ་ནོར་རྫས་ཕྱི་ཁར་བཏང་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་8ཏེ་གཟའ་ཕུརཔ་ལུ་དྲོ་པ་ཆུ་ཚོད་8དང་སྐར་མ་25ལས་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དུས་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཉེན་རྐྱབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཏེ་གོང་མའི་གི་ཞབས་ས་ལུ་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུག་བཏབ་ནི་དང་གཤིན་པོ་གི་མོ་རྩིས་བལྟ་ནི་དང་ཏེ་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་8དང་སྐར་མ་25ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་17488885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ njamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ ཕྱི་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་སྡེའི་གྲོས་འཛོམས་ཁང་ནང་གྲོས་གཞི་ཕྱི་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་སྡེའི་འཐུས་མི་ཚུ་ག་ར་སྤྱི་ཟླ་9་པའི་སྤྱི་ཚེས་1་གི་དྲོ་པ་ཆུ་ཚོད་8་དང་སྐར་མ་30་ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་སྡེའི་ཁང་ནང་འཛོམས་དགོཔ་དང་སྤྱི་ཟླ་9་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་ཚོགས་སྡེའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་ཞལ་ཆ་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་ཐོས་ཚུ་ཡང་ཚོགས་སྡེའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་སྡེའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11་པའི་སྤྱི་ཚེས་13་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6་པའི་ཚེས་10་ལས་15་སྤྱི་ཟླ་7་པའི་སྤྱི་ཚེས་28་ལས་སྤྱི་ཟླ་8་པའི་སྤྱི་ཚེས་1་ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150་ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་བཅུད་གཏད་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རེ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389་དང་77375050་དེ་ལས་17579407་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོན་མཚོ་ཨ་ནེ་བཤད་གྲྭ་གིས་རང་ཟླ་6་པའི་ཚེས་8་ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21་གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7་པའི་སྤྱི་ཚེས་25་དྲོ་པ་ཆུ་ཚོད་9་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་དོས་མེ་ཊིག་ཊོན་15་ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་དོས་མེ་ཊིག་ཊོན་15་ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་མཆོག་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོ་ཡི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་གཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་སའི་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནཱ་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གི་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་གཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོཝ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རི་བོའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱི་ཡི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཕྲིན་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་འགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོ་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོ་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོ་ཡི། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་འགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་སྡེ་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་སྦེ་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་གནང་སྦྱིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁང་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁང་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེར་འོང་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ཀ་ན་བྱོ་གེ་རེ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་ཀ་ན་བྱོ་གེ་རེ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་མི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེར་འོང་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེར་འོང་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་འོང་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་ཨིན་པས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར་ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེ་ཨ་ནི་བཟུམ་སྦེ་ཁོ་གི་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ན་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དུས་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དུས་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ལགས། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། ལགས། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ཚད་ཅིག་ཁོང་གིས་ཐུགས་ཁུར་ཨ་ནི་སྦེ་ཧིང་སངས་ས་སྦེ་བཞག་སྟེ་ལགས། ད་ཡར་མགུ་ལས་གཡུས་དང་འདི་ཚུ་ཡང་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཡང་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོ་ཁྱི་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བ་ར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁམས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུ་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་བསེ་རུ་ཨ་ནཱ་གཏམ་ཞིང་དང་དེ་ལས་ཨ་ནཱ་ཕར་ཚུ་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ལགས་སོ། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས། ཨ་ནཱ་ལས་སྦེ་གསོལ་མཆོད་ཕུལ་ཏེ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུ་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་ནང་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་རྐ་འགོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ཏེ་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ཟེར་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་དེ་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་དེ་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་དེ་ཚུ་ག་ར་ཏེ་ད་བཅུད་ཀྱི་རིགས་དེ་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་དེ་ཚུ་ཏེ་ད་མ་ཉམས་པ་སྦེ་ཡོད་མི་དེ་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་དེ་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་དེ་འབདཝ་མ་ཚད་དོ་རུང་ཏེ་གཏེར་བུམ་དེ་སྒྲུབ་ནི་ཡོད་ལགས། གཏེར་བུམ་དེ་ཞག་ལེ་ཤ་སྒྲུབ་སྟེ་གིས་སྦེ་ད་དེ་ཡར་བཙུགས་པའི་གནས་སྐབས་དེ་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་དེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་དེ་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གི་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གི་སྦེ་ཁོང་གིས་ཨ་ནི་ཆུ་ཚ་འདམ་རྩྭ་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གི་སྦེ་ཆུ་ཚ་འདམ་རྩྭ་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གི་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གི་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཐལ། རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ཡེས། དེ་བཟུམ་སྦེ་ར་ཨིན་ལགས། ད་ལྟོ་ཁྱེད་ཚོ་མི་ཚུ་ནི་སྨོ་ལགས། ཏེ་ཤིང་ཅིག་ག་ཚོད་རེ་བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་འདི་ཁྱོད་ཨ་ནི་བཟུམ་མེད་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་འདི་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོལ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་ཁ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ནི་བཟུམ་སྦེ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད་ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་ཚུ་མི་གིས་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་ར་གྲོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བརྡབ་མེད་ཨ་ནི་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེད་པས་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ ཆརཔ་འདི་གནམ་ཁ་ལས་འབབ་འབབཔ་ཨིན་ས་སྨུག་ནང་ལས་འབབ་འབབཔ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་གནམ་ཁ་ལས་ས་སྨུག་ནང་ལས་འབབ་འབབཔ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་ཏེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་ཨིན་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡི་ཟེར་ཨ་ནི་དུ་པ་དེ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲཝ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མི་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡི་བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ནས་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་ད་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསོལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གི་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་བབས། དུས་ཚོད་ཁར་བབས་ད་ར་དྲག་མ་དྲག་ཉུང་མ་དྲག་སྦེ་བབས་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་པའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གིས་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གི་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་འདིའི་ནང་འཁོད་ཉིད་ལུ་གཡུས་སྒོ་ས་གོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་འགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོད་པས་ཟེར་ཞུ་དོ་ལགས། ཏེ་ ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་དེ་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུད་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུག་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤ་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐང་མགུ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུའི་བུམ་གཏེར་འདི་ཚུ་བཙུགས་སྦེ་ཏེ་པ་ཡབ་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས་ནི། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུད་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་17488885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ njamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སྩལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སྩལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་བཞེས་ཆ་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་འཐུས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་བསྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་དེ་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6་པའི་ཚེས་10་ལས་15་སྤྱི་ཟླ་7་པའི་སྤྱི་ཚེས་28་ལས་སྤྱི་ཟླ་8་པའི་སྤྱི་ཚེས་1་ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150་ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བརྒྱ་དང་བཅུ་བདུན་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རེ་ཕྱིས་ཏེ་སྐུ་གླུད་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389་དང་77374005་དེ་ལས་17579407་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོར་ཚོ་ཨ་ནེ་བཤད་གྲྭ་གིས་རང་ཟླ་6་པའི་ཚེས་8་ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21་གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7་པའི་སྤྱི་ཚེས་25་དྲོ་པ་ཆུ་ཚོད་9་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་ཁྲོམ་རྒེད་སྡེ་སྦྲང་རྩ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོ་མེ་ཊིག་ཊོན་15་ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོ་མེ་ཊིག་ཊོན་15་ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྤྲུལ་གྱི་སྐུ་གཟུགས་བཟང་པོ། ད་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱི་ནད་གཞི་རུ་སྦེ་ལ་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་ཚུགས་ཏེ་ཡོདཔ་ཨིན་མས། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ལུ་ད་ཚོ་དྲོ་པ་ཁམས་ཅིག་ཁར་ཤིང་ཅིག་གིས་འོང་མི་རྐྱེན་ངན་ནང་ལུ་ཨའི་དང་བུ་གཅིག་ལུ་ཤི་རྐྱེན་བྱུང་ནུག། གནས་ཚུལ་ཁ་གསལ་སྦེ་ཞུ་གེ། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་གསོ་བའི་ཚོགས་པ་གིས་འབྲུག་ལུ་རུ་སྦེ་ལ་གི་ནད་གཞི་འདི་རྩ་མེད་བཏང་ཡོད་པའི་སྐོར་ལས་ངོས་འཛིན་འབད་དེ་ཡོདཔ་ཨིན། དེ་ཡང་འབྲུག་ལུ་ནད་གཞི་འདི་ཐོན་ཡོད་པའི་སྙན་ཞུ་མེད་པར་ལོ་3་འགྱོ་བའི་གི་ཤུལ་ལུ་གསལ་བསྒྲགས་འབད་ནུག། ཏེ་རུ་སྦེ་ལ་ཟེར་མི་ནད་གཞི་འདི་མགྱོགས་སུ་ཅིག་སྦེ་འབུ་བའི་ནད་གཞི་ཅིག་ཨིནམ་ད་ནད་གཞི་འདི་ཨམ་སྲུ་ཨ་ལུ་སྐྱེ་ནི་སྦེ་ཡོད་མི་ཚུ་ལུ་ཐོབ་པ་ཅིན་ཨ་ལུ་ལུ་སྐྱོན་ཕོག་དོ་ཡོད་རུང་ནད་གཞི་འདི་སྨན་ཁབ་རྐྱབ་སྟེ་བཀག་ཚུགསཔ་ཨིན་མས། འབྲུག་ལུ་རུ་སྦེ་ལ་གི་ནད་གཞི་རྩ་མེད་བཏང་ཡོད་པའི་གསལ་བསྒྲགས་འདི་ཡང་ཧེ་མའི་ཟླཝ་ནང་བེང་ཀོག་ལུ་ལུང་ཕྱོགས་རུ་སྦེ་ལ་དང་དམར་འཇིམ་རྩ་མེད་དབྱེ་ཞིབ་ལྷན་ཚོགས་ཀྱིས་རྒྱབ་སྣོན་འབད་བའི་ཤུལ་ལུ་ཨིན་མས། ཏེ་ནད་གཞི་འདི་མེད་པའི་དུས་སྟོན་བརྩི་སྲུང་གི་དོན་ལུ་གསོ་བའི་བློན་པོ་དང་ཨའི་དང་ཨ་ལུ་ཚུ་གིས་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་ནང་ལུ་འཛོམས་ནུག། So what does this elimination mean to a mother? ནད་གཞི་འདི་རྩ་མེད་བཏང་མི་འདི་གིས་ཨ་ལུ་ཚུ་གི་དབང་པོ་ལུ་རྐྱེན་ཡོདཔ་སྦེ་སྐྱེ་ནི་གི་ཉེན་ཁ་མེདཔ་ལས་ཨ་ལུ་ཚུ་འཕྲོད་བསྟེན་ལེགས་ཤོམ་སྦེ་སྐྱེ་ཚུགས། Disability. To a child, it signifies a healthy and a happy. ཏེ་གསོ་བའི་ལྷན་ཁག་ལུ་ཡང་ང་བཅས་ཀྱིས་ལཱ་ཚུ་མཉམ་རུབ་ཀྱི་ཐོག་ལས་འབད་བ་ཅིན་ང་བཅས་ཀྱིས་དམིགས་གཏད་བསྐྱེད་མི་འདི་འགྲུབ་ཚུགས་པའི་ཁར་འཛམ་གླིང་གསོ་བའི་སྒྲིག་གཞི་ནང་ལུ་ཡང་འབྲུག་རྒྱལ་ཁབ་ཀྱི་མིང་བཏོན་ཚུགས། And we can put Bhutan on the map of global health, achieving global health agenda ལགས། ཏེ་ནད་གཞི་འདི་མེདཔ་སྦེ་ར་བཞག་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་རྩ་མེད་ཀྱི་སྲིད་བྱུས་འདི་ལུ་བརྩོན་ཤུགས་བསྐྱེད་དགོ་པའི་རྒྱབ་སྣོན་འབད་ནུག། Measles, rubella, measles, mumps and rubella ཟེར་སྨན་ཁབ་གསུམ་ཡོད། སྨན་གསུམ་ཁབ་གཅིག་ནང་ཡོད། ཨ་ནི་འདི་མ་བཏུབ་བཏུབ་སྦེ་ང་བཅས་ལོ་གཅིག་མ་ལངམ་ལས་ཟླཝ་དགུ་ལངམ་ཅིག་ལོ་གཅིག་མ་ལངམ་ལས་ཨིན་ཅི་མིན་ཅི་ཏེ་རྐྱབ་གནང་དགོཔ་འདི་གལ་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ད་རུང་MMR་དང་ཁ་སྐོང་གི་ད་ང་བཅས་ཀྱི་བུ་སི་ཊར་ཌོསི་སླབ་མས་པ་ལགས། སེ་ཀེནཌ་ཌོསི་འདི་ཨ་ལོ་ལོ་གཉིས་ལངམ་ད་ཁབ་བཙུགས་ཨིན། རུ་བེ་ལ་གི་ནད་གཞི་འདི་ཐོབ་པ་ཅིན་གྲོད་པ་རྐྱབ་ནི་དང་སྐོམ་ན་ནི་དེ་ལས་གདོང་ཁར་སྤོ་རོ་ཐོན་པའི་ཁར་གཟུགས་ཁ་ལས་ཕར་ཕྱེ་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་འདི་ཨམ་སྲུ་ཨ་ལུ་སྐྱེ་ནི་སྦེ་ཡོད་མི་ཚུ་ལུ་ཐོབ་པ་ཅིན་ཨ་ལུ་ཤོར་ནི་དང་ཡང་ན་ཨ་ལུའི་དབང་པོ་ལུ་རྐྱེན་ཡོདཔ་སྦེ་སྐྱེ་དོ་ཡོདཔ་ཨིན་མས། ཏེ་འབྲུག་ལུ་རུ་བེ་ལ་འདི་སྤྱི་ལོ་2003་ལུ་དར་ཁྱབ་འགྱོ་བའི་ཤུལ་སྤྱི་ལོ་2006་ལས་ལུང་ཕྱོགས་དང་ནང་འཁོད་ཀྱི་ཁྱད་ཆོས་ཚུ་དང་གཅིག་ཁར་བསྟུན་གྲོས་འབད་དེ་སྨན་ཁབ་རྐྱབ་ནི་འགོ་བཙུགས་ནུག། ད་རུང་རྒྱལ་ཁབ་ནང་ནད་གཞི་འདི་གིས་རྒྱལ་ཡོངས་སྨན་ཁབ་གཉིས་པའི་ཁྱབ་ཚད་བརྒྱ་ཆ་95་ལྷགཔ་ཅིག་རྐྱབ་དགོཔ་སྦེ་ཡོད་མི་དང་འཁྲིལ་ཏེ་རྐྱབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ལུ་ད་ཚོ་དྲོ་པ་ཁམས་ཕྱེད་ཀ་ཤིང་ཅིག་འགྱེལ་འོང་མི་རྐྱེན་ངན་ནང་ལུ་སྐྱེས་ལོ་42་ལང་མི་ཨམ་སྲུ་ཅིག་དང་སྐྱེས་ལོ་5་ལང་མི་མོ་ར་གི་བུ་འདི་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་འདི་ཡང་ཨམ་སྲུ་འདི་གིས་མོ་ར་གི་བུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་བསྐྱལ་བར་འགྱོ་བའི་གི་ལམ་ཁ་ལུ་བྱུང་ཡོདཔ་ཨིན་མས། གཡུས་ཁའི་ཚོགས་པ་ཅིག་དང་འཁྲིལཝ་ད་ཤིང་འདི་ཡང་ས་གོ་འདི་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་འགྱེལ་འོངམ་བཟུམ་ཅིག་འདུག་ཟེར་བཤད་ཅི། རྒྱལ་ཡོངས་ལས་མི་ཅིག་ཨིན་མི་ཚེ་འདས་ཨམ་སྲུ་འདི་གཉེན་ཡར་འདྲེན་འགྱོ་མི་ཅིག་ཨིནམ་ད་དེ་མོ་ལུ་ད་རུང་ཨ་ལུ་ཅིག་ཡོདཔ་ཨིན་མས། ཏེ་ཚེ་འདས་ཨམ་སྲུ་འདི་དར་དཀར་ན་རྫོང་ཁག་སྒོ་བཞི་རྒེད་འོག་ནང་ལས་ཨིནམ་ད་རྐྱེན་ངན་འདི་གི་སྐོར་ལས་མོ་ར་གི་ནང་མི་བཟའ་ཚང་ཚུ་ལུ་བརྡ་ལན་འབད་ནུག། དེ་དང་གཅིག་ཁར་རྐྱེན་ངན་འདི་བྱུང་མི་གི་སྐབས་ལུ་གཞན་མི་ཨམ་སྲུ་ཅིག་དང་མོ་ར་གི་བུ་ཅིག་ཡོད་མི་འདི་བྱོག་ཐལ་ནུག། ལྷུན་རྩེ་སྨད་མཚོ་རྒེད་འོག་དབུང་སྒར་སྤྱི་འོག་ནང་ལུ་ཆུ་རུད་ཐོན་ས་གི་ས་གོ་ནང་ལས་ད་རེས་འཚོལ་ཞིབ་དང་སྲོག་སྐྱབས་འབད་མི་སྡེ་ཚན་ཚུ་གིས་དོ་རུང་ཕུངམ་ཅིག་ཐོབ་མི་དང་བསྟུན་ཏེ་ད་ལྟོ་ཚུན་ཚོད་མི་བརྒྱད་ཀྱི་ཕུངམ་ཐོབ་ཡོདཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་21་གི་ཚེ་ཕྱི་རུ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁར་ལུ་ཐོན་མི་ཆུ་རུད་འདི་གིས་ཡོངས་འགྱུར་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་གི་སྒར་ཚུ་དང་ཏེ་མི་20་བཟུམ་ཆག་འབག་ཡོདཔ་ཨིན་མས། དེ་དང་གཅིག་ཁར་ཚེ་འདས་ཀྱི་ཕུངམ་ཅིག་གཟའ་ཉིམ་གི་ཚེ་དར་དཀར་ནང་ལུ་སྦེ་མེ་བྱ་འབད་ཡོདཔ་ད་ཏེ་གཞན་མི་ཚུ་ནང་མི་བཟའ་ཚང་ཚུ་གི་རེ་འདོད་དང་འཁྲིལ་ཏེ་ད་རེས་ཁོང་ར་གི་རྫོང་ཁག་ཚུ་ནང་སྦེ་ཡོདཔ་ཨིན་མས། འཚོལ་ཞིབ་དང་སྲོག་སྐྱབས་འབད་མི་སྡེ་ཚན་ཚུ་གིས་གཞན་མི་15་འཚོལ་མ་ཐོབ་པར་ཡོད་མི་ཚུ་འཚོལ་བའི་བསྒང་ར་འདུག། དེ་བཟུམ་སྦེ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་ད་རེས་ལྷུན་རྩེ་ལུ་བཞུགས་ཏེ་ཡོད་མི་དང་བསྟུན་ཉམས་རྒུད་བྱུང་མི་དང་ཁོང་ར་གི་བཟའ་ཚང་ཚུ་དང་ཕྱད་གནང་དོ་ཡོདཔ་མ་ཚད་ཆུ་རུད་ཐོན་ས་གི་ས་གོ་ནང་འཚོལ་ཞིབ་དང་སྲོག་སྐྱབས་འབད་མི་ཚུ་ཡང་གཟིགས་ཞིབ་གནང་དོ་ཡོདཔ་ཨིན་མས། དེ་བཟུམ་སྦེ་མི་དབང་རྒྱལ་ཚབ་མཆོག་གིས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སེམས་གསོ་ཡང་གནང་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སེམས་ལྡན་རིག་པའི་པད་ཁ་ནང་ལས་མཐར་འཁྱོལ་མི་ཤོག་ཐེངས་ལྔ་པའི་སློབ་ཕྲུག་55་ལུ་ལག་ཁྱེར་གནང་ཡི། ཏེ་ཐིམ་ཕུག་སེམས་རྟོགས་ཁ་ལུ་ཡོད་པའི་པད་ཁ་འདི་ནང་ལས་ད་ལྟོ་ཚུན་ཚོད་སློབ་ཕྲུག་300་མ་ལངམ་ཅིག་གིས་མཐར་འཁྱོལ་ཡོདཔ་ཨིན་མས། པད་ཁ་འདི་གིས་སློབ་ཕྲུག་ཚུ་ལུ་གཞུང་རིག་གནས་དང་སྐད་སྒྱུར་དེ་ལས་བརྡ་དོན་འཕྲུལ་རིག་དང་ཨིང་ལིཤ་གི་ཆོས་ཚན་ཚུ་སློབ་སྟོན་འབད་དོ་ཡོདཔ་ཨིན་མས། ཏེ་སེམས་ལྡན་རིག་པའི་པད་ཁ་འདི་ཡང་སྐྱབས་རྗེ་རིན་པོ་ཆེ་གིས་སྤྱི་ལོ་2014་ལུ་གཞི་བཙུགས་མཛད་གནང་ནུག། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་གི་མི་སེར་ཚུ་གིས་རྒེད་འོག་གི་དུར་ཁྲོད་ཁ་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་སླབ་མི་ནང་ད་རེས་དུར་ཁྲོད་འདི་ཁ་ལུ་གློག་མེ་དང་ཆབ་གསང་དེ་ལས་ཐབ་ཚང་ཚུ་ཡང་མེདཔ་ལས་སྟབས་མི་བདེ་བས་ཟེར་བཤད་ཅི། ཏེ་མི་ཚུ་དང་འཁྲིལཝ་ད་གྲོང་མི་ཚུ་གི་དོན་ལས་མེ་བྱ་དང་རྒེད་འོག་དགེ་རྩ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལས་གཞི་རྟེན་མཐུན་རྐྱེན་འདི་ཚུ་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། དུར་ཁྲོད་ཚུ་ནང་མེ་སྦྱང་འབད་བའི་སྐབས་ཚེ་འདས་ཀྱི་བཟའ་ཚང་ཚུ་ལུ་མྱ་ངན་གྱི་སེམས་གསོ་དང་ཆ་རོགས་ཚུ་འབད་ནི་གི་དོན་ལས་མི་ལེ་ཤ་འཛོམས་དོ་ཡོདཔ་ཨིན་མས། ཨིན་རུང་སྒོམ་དར་རྒེད་འོག་ནང་འབད་བ་ཅིན་དུར་ཁྲོད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་མྱ་ངན་ཕོག་མི་བཟའ་ཚང་དང་ས་གནས་ཀྱི་མི་སེར་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། དེ་ཡང་མི་ཚུ་གིས་སླབ་མི་ནང་མེ་སྦྱང་དང་དགེ་བ་དགེ་རྩ་ཚུ་འབད་བའི་སྐབས་བཞེས་སྒོ་ཚུ་འབད་ནི་དང་དེ་ཁར་འཛོམས་མི་ཚུ་ལུ་བཞེས་སྒོ་དང་བཟའ་འཐུང་ཚུ་དྲང་ནི་ནང་སྟབས་ར་མི་བདེ་བས་ཟེར་ཨིན་མས། དེ་གིས་སྦེ་ཁོང་ལ་ལུ་ཅིག་གིས་བཞེས་སྒོ་ཚུ་ཁོང་རའི་ཁྱིམ་ནང་སྦས་ཏེ་སྦེ་བསྐྱལ་དགོཔ་ཐོན་ཏེ་འདུག། དེ་བཟུམ་སྦེ་ས་གོ་འདི་ནང་ཆབ་གསང་ཅིག་ཡང་མེདཔ་ལས་དམིགས་བསལ་གྱིས་ར་ཞག་དུར་ཁྲོད་ཁར་སྡོད་དགོཔ་ཐོན་མི་ཚུ་ལུ་དཀའ་ངལ་ཐོན་དོ་ཡོདཔ་ཨིན་མས། གཞི་རྟེན་མཐུན་རྐྱེན་ཚུ་མེདཔ་ལས་སྟབས་ར་མི་བདེ་བས། ས་གོ་འདི་ནང་གཞི་རྟེན་མཐུན་རྐྱེན་ཚུ་དགོཔ་འདི་ཁག་ཆེཝ་སྦེ་ར་ཡོད། ནཱ་ལུ་མི་ཚུ་སྡོད་ནི་གི་ས་གོ་མེད་པའི་ཁར་ཆབ་གསང་ཡང་མིན་འདུག། གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ས་རུད་ཀྱིས་སྦེ་མེདཔ་བཏང་ཚར་ཡི། ཏེ་དགེ་བ་དགེ་རྩ་ཚུ་འབད་བའི་སྐབས་ཆོསཔ་ཚུ་སྡོད་སའི་ས་གོ་ལེགས་ཤོམ་ཅིག་ཡང་མིན་འདུག། ཆརཔ་རྐྱབ་པའི་སྐབས་ཧེང་སྐལ་ར་སྟབས་མ་བདེཝ་ཐོནམ་མས། ནཱ་ལུ་མི་ཚུ་སྡོད་སའི་ས་གོ་དང་ཐབ་ཚང་དེ་ལས་ཆབ་གསང་ཅིག་ངེས་པར་དུ་དགོཔ་འདུག། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་དུར་ཁྲོད་འདི་ཡང་སྤྱི་ལོ་2017ལུ་རྐྱབ་མི་དང་བསྟུན་དེ་སྒང་ཆབ་གསང་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཨིན་རུང་ཆབ་གསང་འདི་སྤྱི་ལོ་2021ལུ་ས་རུད་ཅིག་ཐོན་མི་འདི་གིས་ཆརཔ་འབག་ཡོདཔ་ཨིན་མས། ཏེ་རྒེད་འོག་ལུ་མ་དངུལ་མེད་མི་ལུ་བརྟེན་ཆབ་གསང་དང་གཞན་མི་མཐུན་རྐྱེན་ཚུ་ལོག་རྐྱབ་མ་ཚུགས་པར་འདུག། མི་སེར་གྱིས་ངེས་པར་མཁོ་བའི་གི་ལཱ་འབད་ཞིནམ་ལས་ཏེ་ང་བཅས་ཀྱི་སྒྲིག་ཁྲིམས་ནང་མེད་མི་གི་ད་ལྟོ་ཏེ་ཐབ་ཚང་ཅིག་དང་དེ་ལས་ཆུ་འདི་ཧེ་མ་ལས་བཏོན་ནི་ཨིན་ལགས། ཏེ་མེ་ཅིག་བཙུགས་ནི་གི་ཏེ་ཨ་ནི་གི་མནོ་བསམ་བཏང་ནི་ཨིན་ཟེར་ཞུ་ནི་ལགས། ད་མགྱོགས་པ་ར་ཨ་ནི་ནཱ་མེ་དང་དེ་ལས་ཐབ་ཚང་ཅིག་དེ་ལས་ཨ་ནི་ཚུ་འདི་ཨིན་ཅི་མིན་ཅི་འབད་དགོ་པས། ཏེ་ཨ་ནི་འཆར་གཞི་ནང་ཏེ་མེ་འདི་འབད་རུང་ར་ཏེ་གཞན་ཁ་ལས་ཨ་ཙི་རེ་ཕར་དང་ཚུར་འཚོལ་སྦེ་ཏེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་སྒོམ་དར་རྒེད་འོག་ནང་ཁྱིམ་གུང་པ་600ལྷགཔ་ཅིག་ཡོདཔ་ཨིནམ་ད་ད་རིམ་བཞིན་དུ་དུར་ཁྲོད་ཁར་དགེ་བ་དགེ་རྩ་ཚུ་འབད་མི་གསུམ་དང་བཞི་དེ་རེ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་དུར་ཁྲོད་འདི་ཝང་ཕུག་རྒེད་འོག་གི་མི་སེར་ལ་ལུ་ཅིག་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཅན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་རྒྱལ་ཁབ་ཀྱིས་ནད་གཞི་རུ་བེ་ལ་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་ཚུགས་ཏེ་ཡོདཔ་ཨིན་མས། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ད་ཚོད་དྲོ་པ་ཁམས་ཕྱེད་ཀ་ཤིང་གཅིག་གིས་འོང་མི་རྐྱེན་ངན་ནང་ལུ་ཨའི་དང་བུ་གཅིག་ལུ་ཤི་རྐྱེན་བྱུང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་ཁྱིམ་ཐོག་བཀབ་ནི་དང་དུག་བཏབ་ནི་དེ་ལས་ནོར་རྫས་ཕྱི་ཁར་བཏང་ནི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་8ཏེ་གཟའ་ཕུརཔ་ལུ་དྲོ་པ་ཆུ་ཚོད་8དང་སྐར་མ་25ལས་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུག་བཏབ་ནི་དང་གཤིན་པོ་གི་མོ་རྩིས་བལྟ་ནི་དེ་ལས་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་8དང་སྐར་མ་25ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་17488885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ ngyamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་དགོཔ་དང་སྤྱི་ཟླ་9པའི་སྤྱི་ཚེས་3གི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་ཞལ་ཆས་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་ཐོས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་བསྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་དེ་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346 དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6པའི་ཚེས་10ལས་15 སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་1ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་བཅུད་བསྡུས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རིལ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389དང་7737 40050 དེ་ལས་17579407ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོན་མཚོ་ཨ་ནེ་བཤད་གྲྭ་གིས་རང་ཟླ་6པའི་ཚེས་8ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་ཏེ་འགྱོ་འགྱོ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་25དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་5ཚུན་སྤ་རོ་ཁྲོམ་སྒེབ་སྡེ་བྲང་བཟའ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་དོས་མེ་ཊིག་ཊོན་15ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་དོས་མེ་ཊིག་ཊོན་15ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་1761562དང་རྒེད་འོག་ཁྲི་འཛིན་དང་གཅིག་ཁར་1748885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་ཚོགས་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ njamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8:30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8:30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་ཞལ་ཆས་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་འཐུས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་བསྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་དེ་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6་པའི་ཚེས་10་ལས་15་སྤྱི་ཟླ་7་པའི་སྤྱི་ཚེས་28་ལས་སྤྱི་ཟླ་8་པའི་སྤྱི་ཚེས་1་ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150་ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་བཅུ་འདོན་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རེ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389་དང་77374005་དེ་ལས་17579407་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོར་ཚོ་ཨ་ནེ་བཤད་གྲྭ་གིས་རང་ཟླ་6་པའི་ཚེས་8་ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21་གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་KB11་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7་པའི་སྤྱི་ཚེས་25་དྲོ་པ་ཆུ་ཚོད་9་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་ཁྲོམ་སྒེར་སྡེ་སྦྲང་རྩ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོ་མེ་ཊིག་ཊོན་15་ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོ་མེ་ཊིག་ཊོན་15་ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ང་བཅས་ར་སྒེར་སྡེ་གི་གོང་འཕེལ་དེ་ཚུ་གནམ་མེད་ས་མེད་ཁག་ཆེཝ་སྦེ་བཞགཔ་ཨིན་པས་ཟེར་ཞུ་ནི། དེ་ཚུ་ཁག་ཆེ་དགོ་མི་འདི་གཙོ་བོ་ཅིག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་འཐེན་ནི་གི་དོན་ལུ་སྒེར་སྡེ་དེ་ཚུ་ཁག་ཆེཝ་སྦེ་བཞགཔ་ཨིན་པས་ཟེར། ང་བཅས་རའི་གི་རྒྱལ་ཁབ་ནང་ལུ་ང་བཅས་རའི་རྒྱལ་ཁབ་ནང་ཟེརཝ་འབད་ནི་མེད། ཕྱི་རྒྱལ་ཁབ་ནང་ཕྱི་རྒྱལ་ཁབ་ཀྱི་འཛམ་གླིང་རྒྱལ་ཁབ་གཞན་ཁར་ཟེརཝ་འབད་ནི་མེད། དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོང་འབབ་ལུ་ལྷན་ཐབས་འདི་བརྒྱ་ཆ་60་དང་70་གི་བར་ན་དགོ་པའི་གི་སྙན་ཞུ་འདི་ཚུ་དེ་སྦེ་འདུག་ཟེར་ཞུ་ནི། ཨིན་རུང་ད་རེས་ང་བཅས་རའི་གི་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོང་འབབ་ལུ་ལྷན་ཐབས་འདི་ཨིནམ་འདྲཝ་ཅིག་འབད་བ་ཅིན་བརྒྱ་ཆ་40་གི་འོག་ཅིག་འབདཝ་ད་གནས་སྟངས་འདི་ཚུ་ལུ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྒེར་སྡེ་གོང་འཕེལ་འདི་དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་མ་ཐལ་བའི་གི་རྟགས་མཚན་ཅིག་འདི་ནང་ཐོནམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་རའི་གི་ལས་རིམ་འདི་སྒེར་སྡེ་གོང་འཕེལ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ད་འདི་གི་དོན་ལུ་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ཐབས་ལམ་ག་ཅི་སྟོན་དོ་ག། སྟབས་མ་བདེཝ་འདི་ཚུ་སེལ་ནི་གི་ཐབས་ལམ་སྟོན་པའི་ཤུལ་སྒེར་སྡེ་གོང་འཕེལ་ཐལ་བ་ཅིན་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་ལུ་དེ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ག། དྲི་ལན་འབད་ནི་གི་དོན་ལུ་ད་རེས་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་མ་གཞི་ནཱ་གིས་ག་དེམ་ཅིག་མཁྱེན་ལགས། ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་གྱི་བློ་གཏད་ས་ཟེར་རུང་ཕུགས་གཏད་ས་ཟེར་རུང་ལོག་ཅི་སོ་ནམ་ལས་སྡེ་འདི་ཨིན་པས། ལོག་ཅི་གློག་མེ་འཕྲུལ་ཁང་འདི་ཚུ་འབདཝ་ད་མཁས་མཆོག་འདི་ཚུ་གིས་ཉེན་བརྡ་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་གློག་འདི་ཁ་བ་ཧྲིལ་བུ་འདི་ནི་གུ་བཏེགས་ཏེ་གི་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་ཐལ་ཚུགས་པར་ལཱ་ཁག་འོངམ་སྦེ་ཉེན་བརྡ་བཀོདཔ་ཨིན་པས་ཟེར། དེ་འབདཝ་ལས་བརྟེན་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་འཛིན་སྐྱོང་འཐབ་མི་དང་བདག་སྐྱོང་འཐབ་མི་གི་གཙུག་སྡེ་མཐོ་ཤོས་ཅིག་འབདཝ་ད་ད་རེས་ནཱ་སྐུ་མགྲོན་སྦེ་ཞུ་མི་འདི་འདི་ཨིན་ལགས། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་གློག་མེ་འཕྲུལ་ཁང་དང་སོ་ནམ་ལས་སྡེ་མེན་པའི་གི་གནད་དོན་གཞན་མི་འབད་རུང་ཐབས་ལམ་གཞན་མི་འབད་རུང་འཆར་གཞི་དང་སྲིད་བྱུས་ག་ཅི་གི་ཐད་ཁར་ལས་འབད་རུང་གསརཔ་བཏོན་པའི་ཤུལ་ང་བཅས་རའི་གི་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ཚུགས་པའི་གི་ཐབས་ལམ་གཞན་མི་ཅིག་ག་ཅི་གཟིགསཔ་མས་ག་ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ཊི་ཝི་གཟིགས་བཞུགས་མི་འདི་ཚུ་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཧབ་ཏ་གཅིག་དེ་ཅིག་ཉིནམ་བཞི་དེ་ཅིག་ཡར་སོ་ནུག། ཏེ་ང་བཅས་ར་ཕར་ལྷུན་རྩེ་ལུ་སྟབས་བདེཝ་མ་བདེཝ་ཐོན་ནུག། ཏེ་ཨ་ནི་འབྱུང་བ་བཞི་གི་ཏེ་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ཤི་རྐྱེན་འདི་ཚུ་ཨ་ཙི་ཙི་ཏེ་ད་སྟབས་མ་བདེཝ་ཐོན་ནུག། ཏེ་ཨ་ནི་འདི་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་དང་སྒེར་ཡོངས་ཀྱི་ཧོངས་ལས་ཏེ་སེམས་ཕམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རིས་ནངས་པ་ཅིག་ཁར་ར་ཏེ་ནཱ་བུ་གི་བཟའ་ཚང་འདི་ཚུ་གི་ཏེ་སྐུ་མདུན་ལུ་བཅར་འོང་ཟེར་སེམས་གསོ་ཅིག་ཕུལ་བར་ང་བཅས་འབྲུག་ཚོང་དང་བཟོ་གྲྭ་གིས་བཅར་འོང་ཟེར་ཞུ་ནི་ལགས། ད་ནཱ་གི་ལན་འདི་ཞུ་དགོ་པ་ཅིན་ཏེ་ད་ནཱ་གིས་ཨ་རྟག་ར་མགྱོནམ་སྦེ་འབོཝ་གནངམ་ཨིན་པས། ཏེ་ཨ་རྟག་ར་ཚོང་དང་ང་བཅས་ར་སྒེར་སྡེ་གི་ཏེ་དྲི་བ་ར་ཨིན་པས་ལགས། ཏེ་ཨ་ནི་འདི་ང་རའི་ཧོངས་ལས་ཏེ་ག་ཅི་ཧ་གོ་ཡི་ཟེར་བ་ཅིན་ང་བཅས་ར་གི་ཏེ་ད་འབྲུག་ལས་ང་བཅས་ར་བི་བི་ཨེསི་གི་ཏེ་བི་བི་ཨེསི་གི་ཏེ་འཐུས་ཚང་གིས་ཏེ་ནཱ་གིས་བཞེས་དོ་བཟུམ་སྦེ་ཏེ་ང་བཅས་ཀྱི་རེ་བ་འདི་ཏེ་ད་རྒྱལ་ཁབ་ནང་ལུ་དཔལ་འབྱོར་འདི་ལེགས་ཤོམ་མེདཔ་ལས་བརྟེན་ཏེ་སྦེ་ཏེ་འཐུས་ཚང་གིས་བཞེསཔ་ཨིན་པས་ཟེར། ཏེ་ཨ་ནི་འབདཝ་ད་ནཱ་བུ་རྐྱངམ་ཅིག་མེན་ལགས། ཏེ་ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་འདི་འགྲུབ་དགོ་པ་ཅིན་གཞུང་ཟེར་ཞུ་ནི་མེད། དངུལ་ཁང་ཟེར་ཞུ་ནི་མེད། དེ་ལས་ང་བཅས་ར་ལས་ཁུངས་ཟེར་ཞུ་ནི་མེད། ག་ར་གི་ཧོངས་ལས་ཏེ་ཨ་ནི་བཟུམ་སྦེ་ཏེ་ད་དམིགས་ཡུལ་འདི་གཅིག་གུ་སྦེ་འགྲུབ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ལེགས་ཤོམ་སྦེ་སྒྲིང་སྒྲིང་སྦེ་བཟོ་ཚུགས་ཟེར་ཞུ་ནི་ལགས། ནཱ་གི་དྲི་བ་གི་ལན་འདི་ད་ཞུ་བ་ཅིན་མ་པ་ང་བཅས་ར་ཨི་ཀོ་ནོ་མི་ཌའི་ཝར་སི་ཕི་ཀེ་ཤཱན་ཟེར་ནཱ་གིས་འདི་གསུངམ་ཨིན་པས། ཐུགས་བདེན་ལགས། ནཱ་གིས་ཏེ་ང་བཅས་ར་གི་རྒྱལ་ཁབ་ནང་ད་ལྟོ་ཚོང་འདི་དཔལ་འབྱོར་འདི་ཏེ་གློག་མེ་དང་ཏེ་སོ་ནམ་གུ་བརྟེན་ཏེ་སྡོདཔ་ཨིན་པས་ཟེར། ཏེ་གློག་མེ་འདི་ང་བཅས་ར་ག་ར་གི་རྒྱལ་ཁབ་ནང་ལུ་ག་ར་གི་ཏེ་ད་མི་དབང་འབྲུག་རྒྱལ་བཞི་པ་གི་ཏེ་དམིགས་ཡུལ་འཆར་གཞི་ཏེ་ད་སྒྲུབ་བཞག་མི་འདི་ད་རིས་ང་བཅས་ར་ག་ར་ཏེ་དགའ་བ་དང་སྐྱིད་པ་སྦེ་སྡོད་མི་འདི་ཏེ་ཁོ་དང་སྐུ་དང་གྲིབ་མ་གིས་ཨིན་པས་ཟེར་ལགས། དེ་ལུ་ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་གིས་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་ཏེ་ང་བཅས་ར་ནཱ་ཡར་རྒྱས་ཅིག་གཏང་དགོ་རུང་ཏེ་མ་དངུལ་དེ་གིས་སྦེ་སྦོམ་སྦེ་ར་ཕན་ཐོགས་ཡི་ཟེར་ལགས། ཨིན་རུང་ར་མ་པ་ང་བཅས་ར་སོ་ནམ་གྱི་འདི་ཏེ་ད་ང་བཅས་ར་གི་ཏེ་རྒྱལ་ཁབ་ནང་ལུ་རང་དབང་རང་ལང་ནི་གི་ཏེ་ད་དམིགས་ཡུལ་དང་དེ་ལས་བཟའ་འཐུང་གི་སྲུང་སྐྱོབ་ཕུཌ་སེ་ཀུ་རི་ཊི་ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་འདི་ཏེ་བཞག་དགོཔ་ཨིན་མས་ལགས། ཨིནམ་ད་ལུ་ད་ལོ་ངོ་འབད་བ་ཅིན་30 40་ཅིག་ཡར་སོ་ནུག་ལགས། ད་ལྟོ་ཡང་ ཏེ་ད་ང་བཅས་ར་ངེས་ཏིག་སྦེ་ག་ཅི་མཛདཔ་སྨོ་ཟེར་བ་ཅིན་ཆུམ་ཅིག་དང་ཏེ་ཧུན་སུར་དེ་ལས་ཤིང་འབྲས་ཏེ་ཨ་ནི་འདི་ཚུ་ཡང་ད་ལྟོ་ང་བཅས་ཀྱིས་ཏེ་རྒྱ་གར་གྱི་མར་ལས་བཏོན་ཏེ་སྦེ་ཏེ་བློ་གཏད་དེ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གིས་འདི་ག་ཅི་ཚོར་ཡི་ཟེར་བ་ཅིན་ད་གཞུང་གི་ཧོངས་ལས་འབད་རུང་འདྲ་ག་ཏེ་གི་ལྷན་ཁག་ཨིན་རུང་འདྲ་ཏེ་ཨ་ནི་འདི་ཚུ་ག་ར་ཁ་བསྡོམས་ཏེ་སྦེ་ཏེ་དེ་གི་ནཱ་ཕར་ལུ་ཏེ་ཝེ་ཕོར་ཝརཌ་སི་ཊེ་ཊི་ཇིཀ་ཐབས་ལམ་གསརཔ་ཅིག་བཏོན་ཏེ་སྦེ་ཏེ་དེ་བཅོ་ཁ་རྐྱབ་མི་དྲག་ག་ཟེར་ལགས། ང་བཅས་ར་རྒྱལ་ཁབ་ནང་ལུ་ཏེ་སོ་ནམ་གྱི་ག་ཅི་ར་འབད་རུང་ཤིང་འབྲས་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་ཚོགསཔ་ཨིན་པས། ཏེ་ང་བཅས་ད་ལོ་15་དེ་ཅིག་གི་ནང་ན་ཡོདཔ་ཅིག་ག་ར་ཨོར་གེ་ནིཀ་ཟེར་ང་བཅས་ར་ནཱ་ལས་ཐོན་སྦེ་ཏེ་གཞུང་གི་སྲིད་བྱུས་ནང་དེ་སྦེ་འདུག་ལགས། ཨིནམ་ད་ལུ་སྲིད་བྱུས་འདི་ཡོདཔ་ཨིན། ཏེ་ང་བཅས་ལཱ་འབད་བལྟཝ་ད་ལུ་ཏེ་དེ་ནང་སྟབས་བདེཝ་མ་བདེཝ་སྦོམ་སྦེ་ར་འདུག་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ལཱ་འབད་དེ་བལྟཝ་ད་ལུ་སྲིད་བྱུས་དང་ལམ་ལུགས་འདི་ཚུ་ནང་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཁ་ཐུག་ལས་ད་རེས་སོ་ནམ་དང་གློག་མེ་མེན་པའི་གི་ལས་སྡེ་གཞན་མི་འདི་ཚུ་ནང་ལགཔ་རྐྱབ་མ་ཚུགས་པའི་གི་གནས་སྟངས་སྦེ་ཧ་གོ་ནི་ཨིན་པས་ཟེར། ཨ་ནི་འབདཝ་ད་སྒེར་སྡེ་གི་ལཱ་འབདཝ་ད་ལུ་སྟབས་མ་བདེ་བའི་གི་སྲིད་བྱུས་ལམ་ལུགས་འདི་ཚུ་ག་ཅི་ཡོད་ག། དེ་ཚུ་བཅོ་ཁ་རྐྱབ་དགོ་པ་ཅིན་གཞུང་དང་གཅིག་ཁར་མཉམ་འབྲེལ་འབད་དེ་སྦེ་རྐྱབ་ནི་གི་གོ་སྐབས་འདུག་ལགས། དེ་ཚུ་རྐྱབ་ཚུགས་པའི་གི་ཐབས་ལམ་ཅིག་ག་ཅི་སྦེ་མ་གཟིགསཔ་ཨིན་ན་ཟེར་ལགས། ལགས། མ་པ་སྲིད་བྱུས་ནང་ལུ་ཏེ་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་ང་བཅས་ར་རྒྱལ་ཁབ་ནང་གི་ཚོང་པ་ཏེ་རུང་ལེགས་ཤོམ་སྦེ་འགྱོ་མི་འདི་ཚུ་རང་གི་སོ་འདི་ཚུ་རྣམས་ཀྱིས་སྦེ་སྒྲུབ་སྒྲུབ་མས་ཟེར་མནོ་ཡི་རེ་བ་སྦོམ་སྦེ་ར་ཡོད་ཡོད་ཟེར། ཁོང་འདི་ཚུ་མ་པ་ང་བཅས་ར་ཚོང་པ་ཆུང་བ་ཟེར་མི་བར་མ་མི་སྦོམ་ཟེར་མི་ག་ར་རྒྱལ་ཁབ་ཀྱི་སྲིད་བྱུས་ལུ་ཏེ་ཧིང་སུ་པང་སུ་ལང་སྟེ་ཡོད། ཏེ་ང་བཅས་ཀྱིས་ཞུ་བ་ག་དེ་སྦེ་ར་ཕུལ་རུང་ར་ཏེ་དེ་ཅིག་འདི་ཧིང་སངས་ས་ཅིག་མིན་འདུག་ལགས། ཏེ་ད་དུས་ཚོད་འདི་ནཱ་གིས་གསུངས་མི་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་འདི་རན་ར་རན་ཅི་ལགས། ང་བཅས་ར་གི་གོང་དུ་འབད་བ་ཅིན་ག་ར་སྒྲོམ་ཅིག་ནང་བཙུགས་སྦེ་ཏེ་བཅག་ད་པ་ཅིན་ག་ར་བཅག་ད་འོང་ཟེར། ཏེ་ཨ་ནི་འབདཝ་ད་ནཱ་གིས་གསུངས་མི་གི་ཏེ་ད་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་འདི་ཏེ་ད་དུས་ཚོད་མ་ཕྱིན་འདི་ཧ་ནི་འདི་ཧ་ར་མི་ཧ་ལགས། ཏེ་ཨ་ནི་འབདཝ་ད་ཏེ་ད་མགྱོགས་པ་ར་ཏེ་གཞུང་གི་ཧོངས་ལས་ཨ་ནི་ཅིག་མཛད་དཀའ་ཅང་གཉིས་པ་ལུ་ང་བཅས་ར་གི་སོ་ནམ་གྱི་ལཱ་འབད་མི་ལུ་ཏེ་གཞུང་གི་ཧོངས་ལས་དེ་ནང་ལུ་ཏེ་མ་དངུལ་དང་ཨ་ནི་མེད་ལགས། ད་དཔེ་ཅིག་ཞུ་བ་ཅིན་ན་ཧིང་གཞེས་ཧིང་ང་བཅས་ར་ནཱ་བླམ་འབདན་ད་ཅིག་ཏེ་ད་བལྟ་དགོ་པས་ཟེར་ཕྱི་ཁ་ལས་པིས་རྒྱ་གར་ཀོ་ཅིག་ཉོ་སྦེ་སྦེ་སྦེ་ཏེ་ཏེ་ད་ནི་ལོ་ལྔ་དེ་ཅིག་འགོར་མས་ལགས། ལགས། ཏེ་ཨ་ནི་འབདཝ་ད་ཏེ་དེ་བཟུམ་གྱི་སྲིད་བྱུས་དང་ལམ་ལུགས་དེ་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ང་བཅས་ཀྱི་ནང་ལུ་འབྲུག་ལུ་འདི་ཧུན་སུར་འབད་རུང་འདྲ་ཏེ་ད་ཤིང་འབྲས་འབད་རུང་འདྲ་ཏེ་ཁོ་ར་གི་སི་ཛན་ནང་ར་ཏེ་རུང་བཙུགས་ད་པ་ཅིན་ཟླཝ་བཞི་ལྔ་ཅིག་ནང་ར་སྐྱེ་འོང་ཨིན་མས་ལགས། ཏེ་ཨ་ནི་འབདཝ་ད་ས་ཡི་གི་སྤུས་ཚད་འབད་རུང་ང་བཅས་ནང་དྲག་པས་ལགས། ཏེ་མ་ལ་མ་འདི་ག་ར་ཁོང་གིས་ཏེ་ཀེ་མི་ཀཱལ་འདི་ཚུ་བླུགས། དེ་ལས་མ་ཚོགསཔ་ལས་ཚོགསཔ་བཟོ་བཅུག་སྦེ་སྦེ་ཨ་ནི་བཟུམ་འབདཝ་ཨིན་པས། ཏེ་ཨ་ནཱ་ལུ་ད་ངེ་གི་རེ་བ་དང་རེ་ཞིག་འདི་ཏེ་ཨ་ནཱ་ལས་ཁུངས་འགན་ཁུར་གྱི་ར་ཕོག་རུང་ར་ཏེ་དེ་དུས་ཚོད་ཅིག་མ་རན་ག་ཟེར། ད་སྲིད་བྱུས་ནང་ལུ་འགྱུར་བ་ཅིག་འབག་འོང་པ་ཅིན་ན་གཞོན་འདི་ཚུ་གིས་སོ་ནམ་ནང་སྤྲོ་བ་སྟོན་མི་འདུག་ལགས། ཤིང་འབྲས་ནང་སྤྲོ་བ་སྟོན་མི་འདུག། ད་ང་བཅས་ར་ཕྱི་ཁ་ལས་ཉོ་མ་དགོཔ་ཅིག་ཏེ་ང་བཅས་ར་ནང་ན་ར་ལོངམ་ཅིག་བཟོ་ད་རུང་ར་ཏེ་དེ་གིས་ཕན་སྦོམ་སྦེ་ར་རྒྱལ་ཁབ་ཀྱི་དཔལ་འབྱོར་ལུ་ཊེཌ་ཌེ་ཕི་སིཊ་ཟེར་ཞུཝ་ཨིན་པས། ཏེ་ཨ་ནི་ལུ་ལྷན་ཐབས་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ལགས། གཅིག་འདི་ང་བཅས་སྒེར་སྡེ་གི་ལཱ་འབདཝ་ད་ལུ་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེཝ་ཡོད་པའི་གི་མཐོང་སྣང་ཨིན་པས་ཟེར་ལགས། ལོགས་གཅིག་ཁ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་གཞུང་གི་བར་ན་ལུ་འཕྲལ་ཁམས་ཅིག་ཁ་ལས་འབད་བ་ཅིན་འདི་གཟའ་སྤེནམ་ཨ་རྟག་ར་གཅིག་ཁར་སྡོད་དེ་གི་སྦེ་གསུང་གྲོས་གནང་ནི་གི་གོ་སྐབས་དང་རིམ་པ་འདི་ཚུ་ཡང་སྒྲིག་སྟེ་གི་སྦེ་འདུག། ཨིན་དེ་གི་སྦེ་འབད་རུང་ལོགས་གཅིག་ཁ་ལས་ལོ་བཅུ་ཕྲག་གཅིག་དེ་ཅིག་གི་ཧེ་མ་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་གྱི་ལོ་རྒྱུས་འདི་ཚུ་ཁྲིམས་བཟོ་ས་གི་ས་གོ་ནང་འབད་རུང་སྲིད་བྱུས་བཟོ་ས་གི་ས་གོ་ནང་འབད་རུང་ལོ་རྒྱུས་ཅིག་ཅིག་ར་ཐོན་པས་ཟེར། ཨིན་དེ་གི་སྦེ་འབད་རུང་ད་ལྟོ་གི་བར་ན་ཡང་སྒེར་སྡེ་གོང་འཕེལ་བཏང་ནི་ནང་ལུ་སྲིད་བྱུས་དང་ལམ་ལུགས་ཀྱི་སྟབས་མ་བདེ་ཟེརཝ་ད་དེ་དུམ་གྲ་ཅིག་འདྲ་མི་ཆགས་པས་ཟེར་ལགས། ཨ་ནི་འབདཝ་ད་ཡང་ཅིན་སྒེར་སྡེ་གི་ཁ་ཐུག་ལས་གཞུང་ལུ་མཉམ་འབྲེལ་འབད་ནི་ར་ཞན་སོཔ་ཨིན་ན། ཡང་ཅིན་གཞུང་ལུ་མཉམ་འབྲེལ་འབད་དེ་གི་སྦེ་འབད་རུང་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་མ་ཚུགས་པར་ལུས་སོ་ག་ཟེར་མི་ཅིག་ལགས། ལགས། ད་ནཱ་ལུ་འདི་དཔེ་སྦེ་ཞུ་གེ་ལགས། ང་གིས་མ་པ་ང་བཅས་ཀྱི་ཚོང་པ་ཡོངས་ལུ་འདི་སྲིད་བྱུས་ནང་ལུ་ད་ཏེ་ད་ལས་ང་བཅས་ར་བིའུ་རོ་ཀེ་སི་ཟེར་ཞུཝ་ཨིན་པས། དེ་ལས་རེཌ་ཊེཔ་ཏེ་ཨ་ནི་འདི་ཚུ་གིས་ཏེ་ད་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ང་བཅས་འདི་ཧིང་སུ་པང་སུ་ལཱ་འདི་ཏེ་ལཱ་འབད་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར། ལམ་འབད་རུང་ར་ང་བཅས་ར་ག་ཝར་ནེནསི་ཟེར་ཞུཝ་ཨིན་པས་ལགས། Ease of doing business། ཏེ་ཨ་ནི་འདི་མ་པ་ལས་ར་མེད་ཟེར་ལགས། ཏེ་ཨ་ནི་འབདཝ་ད་ ཏེ་ང་བཅས་ཧོངས་ལས་འདི་ཏེ་ད་དཔེ་ཅིག་ད་ནཱ་གི་ང་བཅས་ཀྱིས་ཞུཝ་ད་ལུ་ནཱ་གིས་ཏེ་ཡོདཔ་ཅིག་ཆ་བཞག་མི་བཏུབ་པས། ཏེ་ད་དཔེ་སྦེ་ཅིག་ང་ཞུ་གེ་ལགས། ད་ང་བཅས་ཀྱིས་མགྱོནམ་ཅིག་ཚོང་གི་དོན་དག་ལས་སྦེ་ཉིནམ་གཉིས་ཏེ་ང་བཅས་ཀྱིས་ཚོང་གི་ལམ་ནང་ལས་སྦེ་ཏེ་SDF སྤྲོད་མི་དགོ་པའི་ནཱ་འབོཝ་ཨིན་པས་ལགས། དེ་ལས་ཁོ་ཉིནམ་གསུམ་འདི་བརྟག་བཤེར་འབད་ནི་ཟེར་བ་ཅིན་ད་ལྟོ་ཡང་ང་བཅས་ཀྱི་སྲིད་བྱུས་ནང་ལུ་ཏི་རུ་བཏབ་སྟེ་སྦེ་ཏེ་ཁོང་གི་ཕར་ལུ་སིསི་ཊེམ་ར་མིན་ནུག་ལགས། ཏེ་ཨ་ནི་འབདཝ་ད་ཉིནམ་གསུམ་ནཱ་སྡོད་པ་ཅིན་ང་བཅས་ར་SDF བཏབ་ནི་ཨིན་མས་པ་ལགས། དེ་སྦེ་ཨ་ནི་སིསི་ཊེམ་ནང་ང་བཅས་ཀྱིས་འབདཝ་ད་མ་པ་ལས་མི་བཏུབ་པས་ལགས། ཨ་ནི་སིསི་ཊེམ་ར་ད་ལྟོ་བཟོ་བཟོཝ་མིན་ནུག་ཟེར། ད་དཔེ་སྦེ་ཅིག་ང་གིས་ད་ལྟོ་དཔེ་སྦེ་ཞུ་དཔ་སྨོ། ཏེ་ཨ་ནི་བཟུམ་སྦེ་ཅིག་ནང་ལས་རང་རང་ས་ཨ་ནི་སྨོ་ལགས། ང་བཅས་ཀྱི་རྒྱལ་ཁབ་ནང་ལུ་རང་རང་ས་གི་ལྷན་ཁག་དང་ཏེ་ད་ལས་ཁུངས་འདི་ཚུ་ཕྱག་ལཱ་ག་དེ་སྦེ་གནངམ་སྨོ་ཟེར་བ་ཅིན་སྲིད་བྱུས་འདི་ལེགས་ཤོམ་བཟོ་དོ་བས། ནཱ་གི་ཕར་ལུ་ལྷོད་པའི་སྒང་ལས་ཁྱོད་ར་གི་དཔང་འདི་བདག་འཛིན་འབད་ནི་མ་གཏོགས་ཏེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཏེ་དེ་འདི་ང་གིས་ཧིང་སངས་ས་སྦེ་ཅིག་མ་མཇལ་ཟེར། ག་ར་སྤྱི་བསྡོམས་སྦེ་ཚོང་པ་ཨིན་ཟེར་དམའ་ཕབ་རྐྱབ་ནི་མེན་པར་རྒྱལ་ཁབ་ཀྱི་མི་སེར་ཨིན། ཏེ་ཁོང་ལུ་ཆ་རོགས་འབད་དགོཔ་ཁག་ཆེ་ཟེར། སྲིད་བྱུས་མ་བཏུབ་པ་ཅིན་མི་བཏུབ་པས། དེ་ལས་མ་པ་ལས་ར་ད་རུང་མ་པ་ལས་ར་ང་བཅས་ར་རྒྱལ་ཁབ་ཀྱི་བཅའ་ཁྲིམས་ཕྲན་བུ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་མ་འབད་བ་ཅིན་འགོ་ཐོག་འགོ་ལས་ར་དེ་འདི་འབད་མི་ཆོག་ཟེར། ཏེ་མ་པ་ང་བཅས་ཀྱིས་ཏེ་ང་བཅས་ར་གིས་འབད་ཆོག་མི་འདི་རྐྱངམ་ཅིག་འབདཝ་མ་གཏོགས་མ་འབད་མི་ཆོག་མི་འདི་ཏེ་ང་བཅས་ཀྱིས་ང་བཅས་རང་རང་ས་གི་ཚོང་པ་གི་སྦྱིན་བདག་གིས་ག་དེམ་ཅིག་ཁོང་ར་གིས་ཤེས། ཏེ་རུང་ཁོང་གིས་དེ་འདི་རྩ་དང་ཕུ་ལས་ར་གཞུང་ལུ་གནང་བ་མི་ཞུ་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་གཅིག་འདི་སྒེར་སྡེ་གི་ཚོང་ལཱ་འཐབ་མི་ཚུ་དང་གཅིག་ཁར་འབྲེལ་བ་རེ་འཐབ། དེ་ནང་ལུ་རང་གིས་ཞིབ་འཚོལ་རེ་འབད་འབདཝ་ད་ལུ་སྒེར་སྡེ་གི་ལཱ་འབད་དགོ་པ་ཅིན་ཏི་རུ་བཟོ་དགོ་པས་ཟེར། ཏི་རུ་བཟོ་དགོ་པ་ཅིན་དང་པ་ར་ཏི་རུ་འདི་རང་ལུ་དགོ་པས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་ཅིག་ལེགས་ཤོམ་སྦེ་མཇལ་ཏེ་བལྟ་བ་ཅིན་སྒེར་སྡེ་ལུ་སྟབས་མ་བདེཝ་ཅིག་ཨེག་སེསི་ཊུ་ཕའི་ནེནསི་འདི་ལགས། དངུལ་འབྲེལ་མ་ལང་པའི་གི་སྟབས་མ་བདེཝ་འདི་ད་ལྟོ་གི་ལོ་རྒྱུས་མེན་ལགས། ད་རིས་ཀྱི་བར་ན་ལ་ལུ་ཅིག་བཀག་ཆ་འབད། ལ་ལུ་ཅིག་མར་ཕབ་རྐྱབ། ལ་ལུ་ཅིག་ཡོད་དེ་གི་སྦེ་འབད་རུང་མི་གི་རེ་བ་འདི་འགྲུབ་མ་ཚུགས་པའི་སྒང་ལས་དཀའ་ངལ་འདི་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨ་ནི་འབདཝ་ད་དངུལ་འབྲེལ་མ་ལང་པའི་གི་ཐབས་ལམ་ཅིག་ནཱ་ལས་ཕར་ད་གཞུང་དང་དངུལ་ཁང་ལུ་ར་བློ་གཏད་སྡོད་རུང་མི་བཏུབ་པས་སྨོ་ལགས། ཨ་ནི་འབདཝ་ད་སྒེར་སྡེ་གི་ཁ་ཐུག་ལས་མ་རྩ་གཞི་བཙུགས་འདི་ཚུ་ལུ་གཙོ་བོ་བཟུང་སྦེ་ཞིནམ་ཕྱག་ལཱ་གནང་བའི་གི་ཐབས་ཤེས་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས། ད་ཅི་གི་དྲི་བ་གི་ལན་སྦེ་བཏུབ་ལགས། ཨ་ནི་ང་བཅས་ཀྱི་ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་སོ་ནམ་གྱི་ལཱ་འབད་ནི་གི་དོན་དག་ལས་ཏེ་ཕྱི་ཁ་ལས་ཏེ་ད་རུང་མ་དངུལ་བཙུགས་མི་འདི་ཚུ་དང་གཅིག་ཁར་ལུ་ཏེ་ཁ་སླབ་སྦེ་འབད་འབདཝ་ད་ལུ་ཏེ་ང་བཅས་ཀྱི་སྲིད་བྱུས་ཀྱིས་ཏེ་ང་བཅས་ཀྱི་མ་དངུལ་འདི་ལེན་མི་ཆོག་པས་ལགས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཡོད་འབདཝ་ད་ལུ་ཏེ་ད་ང་བཅས་ཀྱི་ཧོངས་ལས་འདི་ཏེ་ད་ང་བཅས་ར་ཚོང་པ་གིས་ཏེ་ད་ཞུ་མི་འདི་ཏེ་ཡར་གཞུང་ལུ་ཞུ་ནི་དང་ཟམ་བཟུམ་ཅིག་སྦེ་བར་ན་ལུ་ཏེ་སྲིད་བྱུས་ནང་ལུ་སྒྲིག་ཁ་བཟོ་ནི་མ་གཏོགས་ཨེག་སེསི་ཊུ་ཕའི་ནེནསི་ནང་ལུ་ཏེ་ང་བཅས་ཀྱིས་ག་དེ་སྦེ་བལྟ་ཡི་ལགས། ཏེ་ད་ང་བཅས་ཀྱིས་མའི་ཀོརོ་ཕའི་ནེནསི་ཞུཝ་ཨིན་པས། ཏེ་ཨ་ནི་ཅིག་འགོ་བཙུགས་ནི་སྦེ་ཏེ་རུང་ཧེ་མ་ADB གིས་མ་དངུལ་ཅིག་གནང་སྦེ་འབད་འབད་ཏེ་དེ་གིས་ང་བཅས་ཀྱི་ཚོང་པ་ཉམ་ཆུང་ཆུང་བ་འདི་ཚུ་ལུ་ལེ་ཤ་ར་ཕན་ཐོགས་ཡོད་ཟེར་ལགས། ཏེ་ད་བར་ན་ཁོ་ལས་NPL ཨ་ཙི་མངམ་ཐོན་སྦེ་འབད་ཏེ་རུང་BDB གི་ཧོངས་ལས་ད་དེ་སྦེ་འབད་བ་ཅིན་ང་བཅས་ཀྱི་མ་རྩ་ཡང་བཞག་ནི་མས་ཟེར་ཏེ་སྒོ་བསྡམས་སྦེ་འབདཝ་ད་ཏེ་ང་བཅས་ར་ཡིག་ཚང་གི་ཧོངས་ལས་སྦེ་ད་ཨ་ནི་ང་བཅས་ར་གིས་འབདཝ་མི་དྲག་ག་ཟེར་ཉེན་ཁ་ཡོད་རུང་ད་ཉེན་ཁ་འབག་དགོ། ཏེ་NPL གི་ཏེ་བཀག་ཐབས་སྦེ་ཏེ་ཐབས་ལམ་སྟོན་ཏེ་སྦེ་ཏེ་དེ་འབད་ནི་ཟེར་ཏེ་ང་བཅས་ཀྱིས་ཏེ་ཡར་རྒྱ་གར་གྱི་སྐུ་ཚབ་ཀྱི་ས་ནང་ཞུཝ་ད་ཏེ་ཅིག་འབུམ་ཀ་རོར་20དེ་ཅིག་ས་ཡ་20དེ་ཅིག་འོང་ནི་མས་ལགས། ཏེ་ཨ་ནེམ་ཅིག་རུང་གནང་གེ་ཟེར་གསུངམ་ད་ཏེ་ང་བཅས་དངུལ་རྩིས་ལྷན་ཁང་གི་སྲིད་བྱུས་དང་འཁྲིལཝ་ད་ཏེ་ང་བཅས་ཀྱིས་ལེན་མི་ཆོག་པས་ལགས། ཏེ་ཨ་ནི་བཟུམ་གྱི་ཏེ་སྟབས་མ་བདེཝ་སྦོམ་སྦེ་ར་ཡོད་ཡོད་ཟེར། ཏེ་སོ་སོ་མ་དངུལ་ང་བཅས་ར་གི་ECB ཟེར་ External Commercial Borrowing ཟེར་ཅིག་ཡོད་ལགས། ཏེ་ཨ་ནཱ་ལས་ལེནམ་ད་ཏེ་དེ་ར་དེ་རུང་ད་རིས་གཞུང་གིས་ཨ་ཙི་ཆ་རོགས་མཛད་ཡི། སྟབས་མ་བདེ་མི་འདི་ཚུ་ང་བཅས་ར་ཚོང་པ་གིས་ཏེ་མ་དངུལ་ལེན་པ་ཅིན་ཏེ་འཇམ་ཏོང་ཏོ་སྦེ་བཟོ་ཡི་ལགས། ཏེ་ཨ་ནི་འདི་རུང་ད་རིས་གཞུང་ལུ་བཀའ་དྲིན་ཆེ་གོ། ཏེ་ད་གཞན་མི་གི་ཏེ་ད་སྒོ་ཕྱུགས་ང་བཅས་ཀྱི་མ་དངུལ་ལེན་ནི་གི་སྒོ་ཕྱུགས་འདི་རྒྱལ་ཁབ་ཀྱི་ཏེ་སྲིད་བྱུས་ནང་ར་མིན་ནུག། ཏེ་ཨ་ནི་འབདཝ་ད་ང་བཅས་ལགཔ་བསྡམས་བཞག་བཞགཔ་བཟུམ་ཅིག་ར་ཨིན་ལགས། ཏེ་ཨ་ནི་འབདཝ་ད་མ་དངུལ་ནང་འདི་ཏེ་ང་བཅས་ཀྱིས་ཆ་རོགས་འབད་མི་ཚུགས་པས། ཏེ་ང་བཅས་ཀྱིས་འབད་ཚུགསཔ་ཟེར་རུང་ར་ཏེ་ད་སྲིད་བྱུས་ནང་ལུ་གཞུང་གི་སྲིད་བྱུས་བཟོ་བཞག་མི་འདི་ཏེ་རང་གི་ཚོང་པ་གི་སྐུ་ཚབ་སྦེ་ཏེ་གཞུང་དང་གཅིག་ཁར་ལུ་ཞུ་བ་འདི་ཚུ་ཕུལ་སྦེ་སྦེ་ཏེ་སྟབས་མ་བདེ་མི་འདི་སེལ་ནི་གི་ཏེ་ད་ལྟོ་ཨ་ནི་བཟུམ་ཅིག་སྦེ་ང་བཅས་ཀྱིས་ལཱ་འདི་དེ་སྦེ་འབད་དོ་ཟེར་ཞུ་ནི། ལགས། ལོགས་ཅིག་ཁ་ལས་ང་བཅས་དངུལ་འབྲེལ་མ་ལང་པའི་གི་སྟབས་མ་བདེཝ་འདི་སྐྱིན་འགྲུལ་ལོག་དུས་ཚོད་ཁར་བཏབ་མ་ཚུགས་པའི་གི་གནད་དོན་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་ལོགས་ཅིག་ཁ་ལས་འཛོལ་བ་ཅིན་ང་བཅས་སྒེར་སྡེ་གི་ཚོང་ལཱ་འཐབ་མི་ཚུ་ལུ་ཡང་མེད་ག་ཟེར་མི་ཅིག་ཐུགས་བཞེད་གནང་དགོཔ་འདུག་ཟེར་ལགས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་སྒེར་སྡེ་ནང་ལས་ཕར་ཕྱག་ལཱ་གནང་མི་ཚུ་གི་ཐབས་ཤེས་དང་གནས་སྐབས་ རིག་པ་དང་རིག་རྩལ་དེ་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་སྒྲིག་ནི་གི་དུས་ཚོད་རེ་མ་རན་པས་ག་ཟེར་ལགས། ལོག་ཅིག་ཁ་ལས་ང་བཅས་ར་སྐྱིན་འགྲུལ་ལུ་ཞུཝ་སྦེ་སྦེ་མ་རྩ་འདི་རང་གིས་བཅོས། མ་རྩ་འདི་གཞི་བཙུགས་འབད་ཚར་ཞིནམ་ལས་དེ་ནང་ལས་ཁེབ་ས་བཏོན་ཏེ་གི་སྦེ་རང་གི་མགུ་རང་གིས་འདྲོང་ནི་ཕར་བཞག། ཐ་ན་རང་གིས་ལེན་མི་མ་རྩ་གི་སྐྱེད་མ་ཡང་རང་གིས་བཙུགས་མ་ཚུགས་པའི་གི་གདོང་ཁ་གུ་འབདཝ་ད་ཐབས་ཤེས་དང་གནས་སྐབས་ཅིག་ཞན་སུ་ཅིག་ཡོདཔ་འདྲས་ཟེར་ལགས། ཚོང་ལཱ་འཐབ་མི་ཚུ་ལུ། ཞན་པ་ཅིན་འདི་གི་ཐབས་ཤེས་དང་གནས་སྐབས་སྒྲིག་ནི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འགན་ཁུར་ཨིན་པས་པ་ལགས། ཨ་ནི་འབདཝ་ད་རིག་རྩལ་གོང་འཕེལ་བཏང་ནི་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ལགས་སོ། མ་པ་ནི་ང་བཅས་ཀྱི་སྐྱིན་འགྲུལ་འདི་ཏེ་ང་བཅས་ར་དངུལ་ཁང་ནང་ལས་ལེནམ་ད་ད་རེས་ཚུན་ཚོད་འདི་ག་ར་གཏའ་མ་བཞག་སྟེ་སྦེ་ཏེ་སྐྱིན་འགྲུལ་འདི་དེ་སྦེ་ལེནམ་ཨིན་ལགས། ལགས་སོ། ཏེ་ཨ་ནི་འབདཝ་ད་དེ་ནང་འདི་ཉེན་ཁ་འདི་ཏེ་ང་བཅས་ར་གི་དངུལ་ཁང་འདི་ཚུ་ལུ་ཉེན་ཁ་ག་ནི་ཡང་མེད་ཟེར། ག་ར་ཏེ་རང་གི་མདོ་སྟོད་བཞག་སྟེ་སྦེ་ཏེ་མ་དངུལ་འདི་དེ་སྦེ་ལེནམ་ཨིན་ཟེར་ང་བཅས་ཀྱི་ཧོངས་ལས་འདི་ཏེ་དེ་སྦེ་ཞུ་ནི་ཨིན་ལགས། ལགས་སོ། ཏེ་Skill Workforce and Education ཟེར་སླབ་མས་པ་ལགས། Quality Education ཟེར། མ་པ་ཨ་ནི་འདི་ད་ཏེ་ང་གིས་བལྟཝ་ད་འདི་ང་ར་གི་བསམ་འཆར་ཨིན། ཏེ་ད་ང་བཅས་ར་གི་གཞུང་གི་ཐབས་ལམ་ཅིག་བཏོན་དོ་འོང་ག་ཡང་མ་ཤེས། ཏེ་ང་བཅས་འདི་དེ་སྦེ་མ་གོ་ལགས། བཏོན་དགོཔ་བཟུམ་སྦེ་ཏེ་ང་བཅས་ཧོངས་ལས་དྲན་གསོ་བཟུམ་ཅིག་སྦེ་ཏེ་གཞུང་ལུ་ཞུཝ་ཨིན། ཝོརཀ་ཕོརསི་དང་ཀོ་ལི་ཊི་ཨེ་ཇུ་ཀེ་ཤཱན་འདི་ང་བཅས་ར་གི་ཁྲོམ་གྱི་ནང་ལུ་ཏེ་དམརཔོ་དགོ་ནི་ན་དཀརཔོ་དགོ་ནི་ན་སེརཔོ་དགོ་ནི་ན་ཨ་ནི་དང་འཁྲིལ་ཏེ་སྦེ་དེ་ལས་ང་བཅས་ར་གི་ཨ་ལུ་ལུ་དཔེ་ཆ་སྟོནམ་ད་ཨ་ནི་དང་འཁྲིལ་ཏེ་སྦེ་འབད་ད་པ་ཅིན་ཏེ་དེ་ནང་ལུ་ད་ལོག་སྦེ་འགྱོ་དགོཔ་མིན་འདུག་ཟེར་ལགས། ཀྲིག་ཀྲི་སྦེ་ཁོ་ར་གི་ཧོ་ཁོ་ནང་ཁོ་ར་ཚུད་ནི་མས་ལགས། ཏེ་ཨ་ནི་བཟུམ་ཅིག་ཏེ་ད་མིན་འདུག་དང་པ་ཟེརཝ་ད་ལགས། གཉིས་པ་ལུ་ང་བཅས་ལུ་ཁྱད་ཆོས་སི་ཀིལ། ཏེ་སི་ཀིལ་འདི་ཏེ་ཁྱད་ཆོས་འདི་ཚུ་ཏེ་ད་རེས་ཚུན་ཚོད་འདི་ཏེ་ང་བཅས་ར་ག་ར་གིས་གཟིགས་ས་ཨིན། ག་ཅི་ར་འབད་རུང་ཕྱི་ཁ་ལུ་བློ་གཏད་དགོཔ་ལགས། ཏེ་ཨ་ནི་འབདཝ་ད་ང་བཅས་ར་ནང་ན་ལུ་ད་ཨ་ནི་སི་ཀིལ་ཌི་ཝེ་ལོབ་མེནཊ་ཅིག་ཏེ་ད་ཁྲོམ་གྱི་ང་བཅས་ར་ཁྲོམ་ནང་ལུ་དགོཔ་གི་ངེས་ཏིག་འདི་ཏེ་ད་ང་བཅས་ར་གིས་ར་ཏེ་ད་ཊེ་ནིང་ཅིག་ཏེ་གཞུང་གི་ཧོངས་ལས་ཆ་རོགས་འབད་འབད་བ་ཅིན་ཏེ་ང་བཅས་ར་ནཱ་ར་མ་ལང་ལངམ་སྦེ་ཐོན་ནི་ཨིན་པས་ཟེར་དེ་སྦེ་ཞུ་ནི། ལགས་ལགས། ད་ལྟོ་ཡོད་པའི་གི་སྲིད་བྱུས་དང་ལམ་ལུགས་ཀྱི་ནང་འཁོད་ནང་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་སྦེ་རིག་རྩལ་གོང་འཕེལ་བཏང་ནི་གི་ཐབས་ལམ་ཅིག་ག་ཅི་སྦེ་སྒྲིག་མ་ཚུགས་ག་ཟེར་ལགས། ཨིན་ཅི་མིན་ཅི་གཞུང་དང་མཉམ་འབྲེལ་འབད་དེ་གིས་སྦེ་ར་རིག་རྩལ་གོང་འཕེལ་བཏང་དགོ་ག། ཡང་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་སྦེ་དམིགས་བསལ་གྱི་ལས་རིམ་རེ་འགོ་འདྲེན་འཐབ་སྦེ་དམིགས་བསལ་གྱི་ལས་རིམ་རེ་འཆར་གཞི་བཀྲམ་སྟེ་གིས་སྦེ་ཏེ་མཛད་ཐབས་ཅིག་མི་འབྱུང་ག་ཟེར་ལགས། ལགས། མ་པ་ང་བཅས་ཀྱི་ཚོང་དང་བཟོ་གྲྭ་གི་འགན་ཁུར་ཏེ་ད་རེས་ཚུན་ཚོད་འབག་སྟེ་ཡོད་ལགས། ང་བཅས་ར་གི་གཞུང་གིས་ཏེ་རོགས་རྩ་འགེངས་ཏེ་སྦེ་ང་བཅས་ར་གི་སྒེར་སྡེ་གི་ནང་ན་ལུ་ཡང་སྟབས་བདེཝ་མ་བདེཝ་སེལ་ནི་གི་འདི་ལོ་གསུམ་དེ་ཅིག་སྤར་ཆ་ཨིན། ཏེ་འདི་ལེགས་ཤོམ་ཅིག་འགྱོ་མ་ཚུགས། ཏེ་ཁ་ཙ་ནེམ་འབདཝ་ད་ང་བཅས་ཚོང་དང་བཟོ་གྲྭ་གིས་ཏེ་ང་བཅས་ར་གི་སྒྲོམ་བཟོ་མི་དང་དེ་ལས་ང་བཅས་ར་གི་སོ་མིལ་གྱི་འཕྲུལ་ཁང་ལཱ་འཐབ་མི་འདི་ཚུ་གི་བར་ན་ཡང་ཏེ་ང་བཅས་ར་གཞུང་གི་ལས་ཁུངས་འདི་ཚུ་ག་ར་བྱོན་སྦེ་སྦེ་ཏེ་ང་བཅས་ཀྱིས་ཨ་ནི་འདི་ཕྱི་ཁ་ལས་སྒྲོམ་འདི་ཕྱི་ཁ་ལས་ཉོ་མི་ཆོག་པས། ཏེ་ང་བཅས་ཀྱིས་ཨ་ནི་བཟུམ་སྦེ་འགོ་འདྲེན་འཐབ་ཅི་ཟེར། གཉིས་པ་ཏེ་ད་རེས་རོགས་ང་བཅས་ར་ཡར་མོའིསི་གི་ཏེ་ད་བློན་པོ་དང་དྲུང་ཆེ་གི་ཧོངས་ལས་སྦེ་ང་བཅས་ར་ཕྱི་རུ་བ་ཛར་གུ་གུ་ཚུན་ཚོད་བ་ཛར་10ལས་ཏེ་ད་བ་ཛར་ལས་མར་ཐུག་པ་དང་མོག་མོག་བཙོང་སྡོད་མི་འདི་ཚུ་དམག་མི་དང་ཏེ་རུང་ཨ་ནི་ཅིག་ཅར་འོང་མི་མི་འདི་ཚུ་འོངམ་ད་འགྱོ་འགྱོ་དགོ་པས། ཨ་ནི་བཟུམ་སྦེ་ང་བཅས་ཀྱིས་མང་ཤོས་ཅིག་མཐོང་སྦེ་གཞུང་གིས་ཏེ་རུང་ཐུགས་བསམ་ལེགས་ཤོམ་གནང་སྦེ་སྦེ་ཏེ་དེ་ང་བཅས་ཀྱིས་སེལ་ཡི་ལགས། ལགས། ཏེ་ད་ངེས་ཏིག་རུང་ཁོང་ར་གི་ལག་ཁྱེར་ཡོདཔ་བཟུམ་སྦེ་ཏེ་ཨི་ཁུ་གུ་ལས་མར་དཔྱང་། དེ་ལས་ཕྱགས་སྙིགས་འདི་ཚུ་རུང་ཁྲོམ་གྱི་ཧོངས་ལས་ཏེ་སྒྲོམ་རེ་རེ་ཁོང་ར་གི་སྦོ་ལོགས་ཁར་བཀལ། ག་ཐོབ་ས་ལས་ཕར་བཙོང་མི་ཆོག་པས་ལགས། ས་གོ་གཅིག་ནང་ཏི་རུ་རུ་སྦེ་སྡོད། ཏེ་རུང་ཐུག་པ་འཐུང་མི་ཡོད་པ་ཅིན་ཏེ་རུང་ཨ་ནཱ་འོང་འཐུང་། བཀོ་ནི་རུང་ཨ་ནཱ་བཀོ། ཏེ་ཕྱགས་སྙིགས་རུང་ང་བཅས་ར་གི་ཁྲོམ་གྱི་ཧོངས་ལས་ཏེ་ཁོང་གིས་ཕྱགས་མི་དགོ། དྲོ་པ་ཁོང་གིས་ག་རི་གིས་འབག་ག་ནོ། བཙོང་ར་ནང་བདག་འཛིན་འབད་བཞག་ད་ཟེར་སྒྲོམ་འདི་ཚུ་ཡང་གནང་སྦེ་ཏེ་མ་པ་ཨ་ནི་བཟུམ་གྱི་ཏེ་ང་བཅས་ཀྱི་ཧོངས་ལས་འདི་ཆ་རོགས་འབད་དོ། ད་དེ་གིས་མ་ཚད་པར་ད་རེས་ང་བཅས་ར་མོའིསི་གི་བློན་པོ་ཀརྨ་གིས་ཏེ་རུང་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་འཚེམ་བཟོ་ཊེ་ལར་རིང་སྨོ་ལགས། ཨ་ནི་བཟུམ་འདི་ད་ང་བཅས་ཀྱིས་ཡོདཔ་ཅིག་སྟོང་ཕྲག་ཁ་ཅིག་ཏེ་མཉམ་འབྲེལ་གྱི་ང་བཅས་ལཱ་གཡོག་ལྷན་ཁག་གི་མཉམ་འབྲེལ་དང་འཁྲིལ་ཏེ་སྦེ་ཧེ་མ་ལས་ར་ཏེ་སྦྱོང་བརྡར་འདི་ཚུ་མ་བཏུབ་པའི་ཅིག་ཨིན་ལགས། ཏེ་ད་ད་རེས་འབདཝ་ད་ལུ་ཏེ་ད་ང་བཅས་ར་གི་ཨ་ནི་འཚེམ་བཟོ་རྐྱབ་མི་འདི་ཚུ་ཏེ་ག་ཏེ་ལས་མིན་འདུག་ཟེར། གོ་ཅིག་ར་དགོ་རུང་ར་སི་ཀུལ་གྱི་ཨ་ལུ་གི་ཏེ་ཡུ་ནི་ཕོརམ་ཅིག་ར་དགོ་རུང་ར་ཏེ་ད་ལྟོ་ཚུན་ཚོད་ཏེ་མར་རྒྱ་གར་གཡུས་ཁ་ལས་བཙེམ་སྦེ་ལཱ་གཡོག་གི་གོ་སྐབས་འདི་མར་ཕྱི་ཁ་ལུ་བྱིནམ་ཨིན་པས་ལགས། ཏེ་ད་རུང་ཡར་ལས་བློན་པོ་གིས་བཀའ་གནང་སྦེ་ཏེ་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་དང་པ་ར་ང་བཅས་ཀྱིས་ཏེ་ད་འཚེམ་བཟོ་ག་དེམ་ཅིག་ཡོད་ག་ལགས། ཏེ་ཨ་ནི་མོ་བཏབ་སྦེ་ད་རེས་དུས་ཅི་ཏེ་ད་དུས་ཚོད་གནམ་མེད་ས་མེད་མིན་འདུག། ཏེ་ད་ཁོང་ག་ར་གཅིག་ཁར་འཛོམས། ཁོང་དང་གཅིག་ཁར་ཡི་གུ་གན་རྒྱ་ཅིག་བཟོ། རང་རང་སོ་གི་རྫོང་ཁག་ནང་ལུ་དེ་ལས་ཁོང་ར་ག་ར་གུ་རུབ་སྦེ་འབད་ཞིནམ་ལས་ཐོ་བཀོད་རྐྱབ། ཏེ་ཁོང་ར་ནང་མ་རྩ་ཡོད་པ་ཅིན་དེ་ལས་རུང་ཁོང་ར་གིས་སྦེ་ཏེ་མར་ཕྱི་ཁ་ལས་གོ་གི་ཅ་ལ་འདི་མར་ལས་ཉོ། ཁྲལ་འདི་སྤྲོད་མི་དགོ་པས་རུང་གཞུང་གི་ཧུ་ཐུག་ལས་བཀའ་དྲིན་བསྐྱངས་ཡི་ལགས། ཏེ་ཨ་ནི་སྦེ་དེ་ལས་གོ་འདི་རུང་ཕར་སའིཛ་ང་བཅས་ཀྱིས་གསུམ་གསུམ་རེ་སི་མོལ་མི་ཌི་ཡམ་ལཱརཇ་ཟེར་ཏེ་ང་བཅས་ཀྱིས་གསུམ་སྦེ་བཟོ་བཞག་ཞིནམ་ལས་དེ་ལས་ཡར་རུང་སི་ཀུལ་གྱི་པིརིན་སི་པཱལ་ལུ་རྩིས་སྤྲོད། དེ་ལས་རུང་ཏི་རུ་འདི་ཡར་ལས་ལེན་འབད་སྦེ་པིརིན་སི་པཱལ་གྱིས་ཏེ་ང་བཅས་ར་ཨིན་ཅི་མིན་ཅི་ཏེ་རུང་སི་ཀུལ་ནང་ལས་ཉོ་དགོ་པས། ཏེ་ཉོ་དགོ་མི་འདི་དང་པ་ཟེརཝ་ད་ང་བཅས་ར་གི་ཊེ་ལ་རིང་གི་ལཱ་གཡོག་ཅིག་ཏེ་3000་དེ་ཅིག་ལུ་ཏེ་ང་བཅས་ཀྱིས་ཏེ་སེལ་ཚུགས་ནི་མས་ཟེར། གཉིས་པ་ལུ་ཏེ་ང་བཅས་རའི་ཧུ་ཐུག་ལས་ར་ཏེ་ད་མར་ལས་ཅ་ལ་འདི་ར་གོ་གི་ཏེ་ད་ཨ་ནི་ར་མར་ལས་ལེན་ད་པ་ཅིན་ཏེ་ད་གོང་ཚད་འབད་རུང་ཏེ་ད་རིས་ནངས་པ་བ་ཛར་ལས་སྨོ་སྦེ་100་200་དེ་ཅིག་སྨོ་སྦེ་ཏེ་ད་ང་བཅས་ར་གིས་བྱིན་ཚུགསཔ་ད་ཏེ་རུང་ཕར་ང་བཅས་ར་གཡུས་ཁ་ལས་ཕར་བཞུགས་མི་འདི་ཚུ་ལུ་ཏེ་100་200་གིས་ཏེ་གནམ་མེད་ས་མེད་ཕན་ཐོགས་པས་ཟེར། ད་རིས་ཅིག་ང་བཅས་ཀྱིས་ལཱ་ཨ་ནི་འབད་དེ་ཡོད། ཏེ་ཨ་ནི་འབདཝ་ད་ནཱ་གིས་དྲི་བ་གསུངས་མི་འདི་ཏེ་ཡོདཔ་ཅིག་ང་བཅས་ཀྱིས་འདི་འབད་ཚུགསཔ་ཅིག་འདི་ཏེ་གཞུང་དང་གཅིག་ཁར་མཉམ་འབྲེལ་སྦེ་ད་ཨ་ནི་བཟུམ་ཆེ་ཆེབ་དང་ལྷབ་ལྷབ་འདི་ཚུ་ཡོད་མི་འདི་ཚུ་ནང་ལུ་ཏེ་ང་བཅས་ཀྱིས་རུང་གཞུང་ལུ་ཞུ་སྦེ་སྦེ་ཏེ་གཞུང་གི་ཧུ་ཐུག་ལས་ཏེ་དེ་ནང་རྒྱབ་སྐྱོར་གནང་སྦེ་ཏེ་ང་བཅས་ཀྱིས་སེལ་ནི་གི་བར་འདི་བྱམས་དོ་ཟེར་དེ་སྦེ་ཞུ་ནི་ལགས། ལགས་ལགས། གཞུང་དང་མཉམ་འབྲེལ་འབད་དེ་གིས་སྦེ་རིག་རྩལ་གོང་འཕེལ་བཏང་ནི་གི་ཐབས་ལམ་ཚུ་བཏོན་དང་བཏོན་བཞིན་པ་སྦེ་ར་ཡོད་པའི་ལོ་རྒྱུས་སྦེ་གསུངས་ཏེ་ཟེར། ད་རིས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་དང་དཀའ་ངལ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ན་གཞོན་འདི་ཚུ་ལཱ་གཡོག་མེད་པའི་གི་ཚད་གཞི་འདི་ལོ་གཅིག་བ་ལོ་གཅིག་ཡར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 ། ད་རིས་བཟུམ་ཅིག་གི་གནས་སྟངས་ནང་ཨིན་པ་ཅིན་ལཱ་གཡོག་མེད་པའི་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་ཨིན་པ་ཅིན་བརྒྱ་ཆ་ལས་ཡོདཔ་ཅིག་28་ལྷགཔ་ཅིག་ཨིན་པས་ཟེར་ལགས། ཨ་ནི་འབདཝ་ད་ན་གཞོན་འདི་ཚུ་གིས་སྒེར་སྡེ་གི་ས་གོ་འདི་ཚུ་ནང་ལས་ཕར་འོང་སྟེ་གིས་སྦེ་ཚོང་ལམ་འདྲཝ་མ་འདྲཝ་རེ་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐབས་ཤེས་དང་གནས་སྐབས་སྟོན་ནི་གི་འགན་ཁུར་ཅིག་འབྲུག་ཚོང་དང་བཟོ་གྲྭ་ལུ་ཕོག་དོ་བཟུམ་མའི་གི་ཚོར་སྣང་བྱུང་ཡི་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་གིས་ད་རེས་ན་གཞོན་འདི་ཚུ་གི་སྤྲོ་བ་ཅིག་ག་ཅི་ལུ་བསྐྱེདཔ་མས་ག་ཟེར། ཁོང་གི་སྤྲོ་བ་དང་འཁྲིལ་འཁྲིལ་གྱི་ཐབས་ཤེས་གནས་སྐབས་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ན་གཞོན་འདི་ཚུ་གི་དོན་ལུ་ག་ཅི་ཅིག་བརྩམ་དོ་ག་ཟེར་མི་ཅིག། ལགས། མ་པ་ད་རིས་ཚུན་ཚོད་འདི་ང་བཅས་ཀྱི་སྒེར་སྡེ་ནང་ལུ་ཏེ་ལཱ་གཡོག་འདི་ཚུ་ཡང་ཏེ་ད་མ་བཏུབ་བཏུབ་སྦེ་བྱིན་ཏེ་ཡོད་ཟེར་ཞུ་ནི་ལགས། ཏེ་ཧོ་ཊེལ་ལས་འགོ་བཙུགས་ཏེ་ཏེ་ད་ཚེམ་བཟོ་ཧེན་ཌི་ཀྲཱཕཊ་འདི་ཚུ་ནང་ལུ་ཡང་ཏེ་རོགས་མི་ཡོདཔ་ཅིག་200་300་སྦེ་ཏེ་ད་ཨ་ནི་བཟུམ་གྱི་ལཱ་འདི་ཚུ་ཡང་ང་བཅས་ཀྱིས་ཏེ་ད་བྱིན་ཏེ་ཡོད་ཟེར་ར་ལགས། ཏེ་ནཱ་ཕར་ལུ་འདི་ད་ཨ་ནི་བཟུམ་གྱི་གནམ་མེད་ས་མེད་ཨ་ཙི་ཙི་ཏེ་ལཱ་གཡོག་གི་དཀའ་ངལ་ཡོད་འབད་བ་ཅིན་སི་ཀིལ་རིག་རྩལ་འདི་ཏེ་ད་དཔེ་ཆ་ལྟཝ་ད་ར་ཨ་ནི་ཅིག་ཏེ་རོགས་ཁོང་ར་གིས་དེ་ནང་བཙུགས་སྦེ་སྦེ་འབད་ད་པ་ཅིན་ཏེ་ལཱ་གཡོག་གི་དཀའ་ངལ་འདི་ཏེ་ད་སྦྱོང་བརྡར་ཐེབས་སྦེ་འབད་དགོཔ་མིན་འདུག་ཟེར། དཔེ་ཆ་ནང་ར་ཏེ་ཨ་ནི་འདི་ཚུ་ཀ་རི་ཀུ་ལམ་ནང་ཨ་ནི་བཙུགས་ད་པ་ཅིན་ཏེ་དེ་གིས་ཧ་ལམ་ཅིག་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་འདི་སེལ་ར་སེལ་ཚུགས། ཏེ་འགན་ཁུར་ཡང་ང་བཅས་ར་ཚོང་དང་བཟོ་གྲྭ་གི་ཕྱི་རྒྱལ་ཁབ་ནང་ཡང་དེ་སྦེ་ཨིན་ལགས། འཛམ་བུ་གླིང་ནང་ལུ་ཏེ་ལཱ་གཡོག་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་དང་སྒེར་སྡེ་གི་ཧོངས་ལས་ཏེ་ད་ལཱ་གཡོག་འདི་ང་བཅས་ཀྱིས་ག་དེ་དྲག་དྲག་མངམ་འདི་ཏེ་བྱིན་དགོ་ཟེར། ཨིནམ་ད་ལུ་ཏེ་ང་བཅས་ར་ནང་ལུ་ད་རིས་ཏེ་ད་ལཱ་ཅིག་འབདཝ་ད་ལུ་ཏེ་ད་སྲིད་བྱུས་ཀྱི་ད་ཅི་ལས་ཞུ་དོ་བཟུམ་སྦེ་སྟབས་མ་བདེཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱི་ཚོང་འདི་ཏེ་ཡར་འགྱོ་མ་ཚུགསཔ་ད་ར་ཏེ་ང་བཅས་ཀྱི་ལཱ་གཡོག་བྱིན་མི་ལུ་ལྟོ་ལོ་སྦེ་ཨ་ཙི་ཙི་འབོར་ཆེ་ཏོག་ཏོ་སྦེ་བྱིན་མ་ཚུགས་མི་ཅིག་ཨ་ནི་ཨིན། ཚོང་འདི་ར་སྒྲིང་སྒྲི་འགྱོ་བ་ཅིན་ད་རུང་ང་བཅས་ར་སྒེར་སྡེ་ནང་ལུ་ཏེ་ལཱ་འབད་སྡོད་མི་མི་ཡོདཔ་ཅིག་ལོ་30་40་ཡོད་པའི་མི་འདུག་ལགས། ཏེ་ཨ་ནི་འབདཝ་ད་བཙོང་ར་རང་གི་ལཱ་འབད་ཐངས་རུང་སྦྱིན་བདག་གི་ཏེ་ད་ཕྱག་ཞུ་འབད་སྦེ་ཏེ་ཚོང་འདི་ཏེ་ཡར་འཕར་འགྱོ་བ་ཅིན་ཏེ་དེ་གི་འཐུས་འདི་ཏེ་ག་ར་ང་བཅས་ར་རྒྱལ་ཁབ་ཀྱི་མི་སེར་འབདཝ་ད་དེ་གི་དངོས་གཞི་དང་བསམ་པ་སེམས་བསྐྱེད་འདི་ཏེ་རུང་ང་བཅས་ཀྱི་སྦྱིན་བདག་འདི་ཚུ་གི་ཧོངས་ལས་ད་རིས་ཚུན་ཚོད་འདི་ཏེ་དེ་སྦེ་ར་ཁོང་ལུ་སྐྱིད་སྡུག་གཟིགས་ཏེ་ར་འདུག་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཆ་རོགས་འབད་དོ་རྒྱབ་སྐྱོར་ཕུལ་དོ་སྐྱིད་སྡུག་གཟིགས་དོ་ཟེརཝ་ད་ལུ་ན་གཞོན་འདི་ཚུ་ལུ་གོ་སྐབས་ཡོད་པའི་གི་ལཱ་ན་གཞོན་འདི་ཚུ་ལུ་འོས་འབབ་ཡོད་པའི་གི་ལཱ་ཅིག་སྒེར་སྡེ་གི་ཁ་ཐུག་ལས་ག་ཅི་བཟུམ་ར་རྒྱབ་སྐྱོར་གནང་དོ་ག་ཅིག། ཨ་ནི་ཅིག་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཡང་ཅིན་འཆར་གཞི་བཀྲམ་མི་འདི་ཚུ་ལུ་ན་གཞོན་ཚུ་གིས་སྤྲོ་བ་རེ་བསྐྱེདཔ་མས་ག་ཟེར་ལགས། མ་བསྐྱེདཔ་འདྲཝ་ཅིག་འབད་བ་ཅིན་ད་རེས་དུས་ཚོད་དང་བསྟུན་ཐབས་ལམ་འདྲཝ་མ་འདྲཝ་རེ་སྟོན་ནི་གི་དུས་ཚོད་རེ་རན་ཆི་འདུག་པ་ལགས། ཨ་ནི་ཚུ་ཡང་ག་ཅི་མཛད་དོ་ག་ཟེར་ལགས། ལགས་སོ། མ་པ་ང་བཅས་ཀྱི་ལཱ་གཡོག་གི་ནང་དུ་ཏེ་ད་ང་བཅས་ཀྱི་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་ནི་མེད་ཟེར་ཞུ་ནི་ལགས། ལགས་སོ། ཨིན་རུང་ར་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཏེ་ད་ཚོང་གི་གོ་སྐབས་ཏེ་ཨ་ནི་འདི་ཚུ་ནང་ལུ་ཏེ་ལམ་སྟོན་སྦེ་ཏེ་ང་བཅས་ཧོངས་ལས་ཏེ་ཆ་རོགས་འབདཝ་འབད་ཞུ་འབད་དེ་ར་ཡོད། ཏེ་ནཱ་ཕར་འབད་རུང་ཏེ་ང་བཅས་ཧོངས་ལས་ཏེ་ན་གཞོན་འདི་ཚུ་ཚོང་ལཱ་རྐྱབ་ནི་ཨིན་པ་ཅིན་ ཏེ་འདི་ང་བཅས་ཀྱིས་འབད་དོ་ཟེར། གཉིས་པ་འདི་ང་བཅས་ར་ན་གཞོན་འདི་ཚུ་ཏེ་མ་དངུལ་ཨེག་སེསི་ཊུ་ཕའི་ནེནསི་གི་ཏེ་ཚོང་འདི་འགོ་བཙུགས་ད་སྦེ་ཏེ་ཨ་ཙི་ཙི་ཡར་སྦོམ་བཟོ་དགོ་པས་འབད་བ་ཅིན་ཏེ་མ་དངུལ་མེདཔ་ད་ཏེ་སྦོམ་སྦེ་འབད་མི་ཚུགས་པས་ཟེར། ཏེ་ཨ་ནི་ང་བཅས་ཀྱི་ཧུར་ཐུག་ལས་ཨེན་ཇེལ་ཨིན་བེསི་ཊར་ཟེར་རྒྱབ་སྐྱོར་ཟེར་ཏེ་དེ་སྦེ་ཞུཝ་ཨིན་པས། ཏེ་ཨ་ནི་འདི་ཚུ་ང་བཅས་ཚོང་དང་བཟོ་གྲྭ་གིས་འགོ་འདྲེན་འཐབ་སྟེ་སྦེ་ཏེ་རུང་ཨ་ལུ་འདི་ཚུ་ལུ་ཏེ་ད་ཁོང་ར་ལཱ་འབད་སྡོད་མི་ནང་ལུ་ཏེ་ད་ཟླཝ་གཅིག་ང་བཅས་ཀྱིས་ཊེ་ནིང་བྱིན། དེ་ལས་ཁོང་30་འབད་བ་ཅིན་དེ་ནང་ལས་བཙག་འཐུ་རྐྱབ་10གུ་ཕབ། ཏེ་ཨ་ནི་འདི་ཚུ་ཏེ་ང་བཅས་ཀྱིས་རུང་སྦྱིན་བདག་སྦོམ་འདི་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་མི་ཊིང་ཅིག་ཚོགས། ཏེ་ཨ་ལུ་འདི་ཚུ་ལུ་གོ་སྐབས་བྱིན། རང་རང་སོ་གི་ཚོང་འདི་ཏེ་ད་རུང་སྦྱིན་བདག་ལུ་སེམས་ཤུགས་འབད་ནི་གི་དོན་དག་ལས་ཏེ་ཁོང་གིས་བཏོན་འབདཝ་ད་ད་རིས་ཚུན་ཚོད་ཐེངས་ལྔ་པ་ཡར་སོ་ཡི། ཏེ་དེ་རུང་ཡང་ང་བཅས་ར་RMAགི་ཧུར་ཐུག་ལས་རྒྱབ་སྐྱོར་གནང་སྟེ་ཡོད། ཏེ་ཨ་ནི་འདི་ཚུ་ནང་ལུ་ཏེ་ད་མང་ཤོས་ཀྱིས་ར་ཏེ་མ་དངུལ་འབུམ་50་རེ་དགོ་པས་ཟེར། 60་རེ་དགོ་པས་ཟེར། ཏེ་ཨ་ནི་འདི་ཚུ་གཏམ་ག་ནི་མེད་ལགས། ཏེ་ད་བློ་གཏད་ཧིང་གཏད་སྦེ་ཏེ་ང་བཅས་ཀྱི་ཚོང་པ་འདི་ཚུ་གིས་ཏེ་ཨ་ནཱ་ལུ་རྒྱབ་སྐྱོར་འབད་དེ་སྦེ་ཏེ་དེ་སག་སེསི་ཕུལ་ཏེ་ད་མནོ་དོན་འགྲུབ་བཟུམ་ཅིག་སྦེ་ཏེ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། དེ་འབད་བ་ཅིན་ད་ལྟོ་གི་ནང་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་ཚུན་ཚོད་ང་བཅས་སྒེར་སྡེ་གོང་འཕེལ་གཏང་དགོ་པ་ཅིན་དེ་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་དེ་ཚུ་སེལ་དགོ་པ་ཅིན་གཞུང་དང་སྒེར་སྡེ་གི་ཁ་ཐུག་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མཉམ་འབྲེལ་གྱི་ཐོག་ལས་ག་ཅི་འབད་དགོཔ་ཡོདཔ་ཨིན་ན་ཚུ་ནཱ་ལས་གསལ་གནང་ཡི་ཟེར། ད་དཀའ་ངལ་འདི་དཀའ་ངལ་སྦེ་ར་བཞག་པ་ཡང་མི་བཏུབ་འོང་། ལྟ་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འོག་ལུ་ཆོག་ཐམ་འཆང་མི་གི་མི་ངོམ་ཚོང་ལཱ་འཐབ་མི་འདི་ཨིན་པ་ཅིན་ཡོདཔ་ཅིག་60000་དེ་ཅིག་གི་རྩིས་འདུག་ཟེར། ཏེ་འདི་ཚུ་གི་དོན་ལུ་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ནཱ་ལས་ཕར་གྱི་འཆར་གཞི་ཐབས་ལམ་སྲིད་བྱུས་ལེགས་བཅོས་འདི་ཚུ་ད་རེས་རྒྱལ་ཁབ་གཞི་བསྒྱུར་འབད་བའི་ནམ་དུས་དང་བསྟུན་ཏེ་གི་ཐབས་ལམ་འདྲ་མི་འདྲ་ཚུ་ག་ཅི་ར་བཏོན་དོ་ག་ལྟ་མ་གསུང་གྲོས་གནང་ནི་གི་གོ་སྐབས་ཕུལ་གེ་ཟེར་ལགས། ད་ལྟོ་མ་གསལ་པོ་གསུང་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ། ལྟ་མ་འཕྲོ་མཐུད་དེ་གཟིགས་གནང་ཤིག་ལགས། སྒེར་གཉེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་1748885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་njamso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་ཞལ་ཆས་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་འཐུས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་དེ་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723་དང་17235346་དེ་ལས་17766771་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6་པའི་ཚེས་10་ལས་15་སྤྱི་ཟླ་7་པའི་སྤྱི་ཚེས་28་ལས་སྤྱི་ཟླ་8་པའི་སྤྱི་ཚེས་1་ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150་ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་མཆོད་རྟེན་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རིལ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389་དང་7737 7405་དེ་ལས་17579407་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོན་མཚོ་ཨ་ནེ་བཤད་གྲྭ་གིས་རང་ཟླ་6་པའི་ཚེས་8་ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21་གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7་པའི་སྤྱི་ཚེས་25་དྲོ་པ་ཆུ་ཚོད་9་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་གནས་མཆོག་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་རྡོ་མེ་ཊིག་ཊོན་15་ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་རྡོ་མེ་ཊིག་ཊོན་15་ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། འཛམ་གླིང་གསོ་བའི་ཚོགས་པ་གིས་འབྲུག་རྒྱལ་ཁབ་འདི་ནད་གཞི་རུ་བེ་ལ་མེད་པའི་རྒྱལ་ཁབ་ཅིག་སྦེ་གསལ་བསྒྲགས་འབད་དེ་འདུག། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ལུ་ད་ཚོད་དྲོ་པ་ཁམས་ཅིག་ཁར་ལུ་ཤིང་ཅིག་གིས་འོང་མི་རྐྱེན་ངན་ནང་ལུ་ཨའི་དང་བུ་གཅིག་ལུ་ཤི་རྐྱེན་བྱུང་ནུག། ཨེ་ཤེ་ཡ་གི་རྩེད་རིགས་འགྲན་བསྡུར་ཐེངས་19་པའི་དོན་ལས་འབྲུག་པའི་ལུས་རྩལ་པ་ཚུ་སྦྱོང་བརྡར་ཚུ་འབད་བའི་བསྒང་ར་འདུག། གནས་ཚུལ་ཁ་གསལ་སྦེ་ཞུ་གེ། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་གསོ་བའི་ཚོགས་པ་གིས་འབྲུག་ལུ་རུ་པེ་ལ་གི་ནད་གཞི་དེ་རྩ་མེད་བཏང་ཡོད་པའི་སྐོར་ལས་ངོས་འཛིན་འབད་དེ་ཡོདཔ་ཨིན། དེ་ཡང་འབྲུག་ལུ་ནད་གཞི་དེ་ཐོན་ཡོད་པའི་སྙན་ཞུ་མེད་པར་ལོ་གསུམ་འགྱོ་བའི་གི་ཤུལ་ལུ་གསལ་བསྒྲགས་འབད་ནུག། ཏེ་རུ་པེ་ལ་ཟེར་མི་ནད་གཞི་དེ་མགྱོགས་སུ་ཅིག་སྦེ་འབུ་བའི་ནད་གཞི་ཅིག་ཨིནམ་ད་ནད་གཞི་དེ་ཨམ་སྲུ་ཨ་ལུ་སྐྱེ་ནི་སྦེ་ཡོད་མི་ལུ་ཐོབ་པ་ཅིན་ཨ་ལུ་ལུ་སྐྱོན་ཕོག་དོ་ཡོད་རུང་ནད་གཞི་དེ་སྨན་ཁབ་རྐྱབ་སྟེ་བཀག་ཚུགསཔ་ཨིན་མས། འབྲུག་ལུ་རུ་པེ་ལ་གི་ནད་གཞི་རྩ་མེད་བཏང་ཡོད་པའི་གསལ་བསྒྲགས་དེ་ཡང་ཧེ་མའི་ཟླཝ་ནང་བེང་ཀོག་ལུ་ལུང་ཕྱོགས་རུ་པེ་ལ་དང་དམར་ཆེམ་རྩ་མེད་དབྱེ་ཞིབ་ལྷན་ཚོགས་ཀྱིས་རྒྱབ་སྣོན་འབད་བའི་ཤུལ་ལུ་ཨིན་མས། ཏེ་ནད་གཞི་དེ་མེད་པའི་དུས་སྟོན་བརྩི་སྲུང་གི་དོན་ལུ་གསོ་བའི་བློན་པོ་དང་ཨའི་དང་ཨ་ལུ་ཚུ་གིས་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་ནང་ལུ་འཛོམས་ནུག། So what does this elimination mean to a mother? ནད་གཞི་དེ་རྩ་མེད་བཏང་མི་དེ་གིས་ཨ་ལུ་ཚུ་གི་དབང་པོ་ལུ་རྐྱེན་ཡོདཔ་སྦེ་སྐྱེ་ནི་གི་ཉེན་ཁ་མེདཔ་ལས་ཨ་ལུ་ཚུ་འཕྲོད་བསྟེན་ལེགས་ཤོམ་སྦེ་སྐྱེ་ཚུགས། Congenital disability. To a child, it signifies a healthy and a happy ཏེ་གསོ་བའི་ལྷན་ཁག་ལུ་ཡང་ང་བཅས་ཀྱིས་ལཱ་ཚུ་མཉམ་རུབ་ཀྱི་ཐོག་ལས་འབད་བ་ཅིན་ང་བཅས་ཀྱིས་དམིགས་གཏད་བསྐྱེད་མི་དེ་འགྲུབ་ཚུགས་པའི་ཁར་འཛམ་གླིང་གསོ་བའི་སྒྲིག་གཞི་ནང་ལུ་ཡང་འབྲུག་རྒྱལ་ཁབ་ཀྱི་མིང་བཏོན་ཚུགས། And we can put Bhutan on the map of global health, achieving global health agenda ལགས། ཏེ་ནད་གཞི་དེ་མེདཔ་སྦེ་ར་བཞག་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་རྩ་མེད་ཀྱི་སྲིད་བྱུས་དེ་ལུ་བརྩོན་ཤུགས་བསྐྱེད་དགོ་པའི་རྒྱབ་སྣོན་འབད་ནུག། Measles, rubella, measles, mumps and rubella ཟེར་སྨན་ཁབ་གསུམ་ཡོད། སྨན་གསུམ་ཁབ་གཅིག་ནང་ཡོད། ཨ་ནི་མ་ཨ་ནི་དེ་མ་བཏུབ་བཏུབ་སྦེ་ང་བཅས་ལོ་གཅིག་མ་ལངམ་ལས་ཟླཝ་དགུ་ལངམ་ཅིག་ལོ་གཅིག་མ་ལངམ་ལས་ཨིན་ཅི་མིན་ཅི་ཏེ་རྐྱབ་གནང་དགོཔ་དེ་གལ་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ད་རུང་MMR་དང་ཁ་སྐོང་གི་ད་ང་བཅས་ཀྱི་བུ་སི་ཊར་ཌོསི་སླབ་མས་པ་ལགས། སེ་ཀེནཌ་ཌོསི་དེ་ཨ་ལོ་ལོ་གཉིས་ལངམ་ད་ཁབ་བཙུགསཔ་ཨིན། རུ་བེ་ལ་གི་ནད་གཞི་དེ་ཐོབ་པ་ཅིན་དྲོད་འབར་རྐྱབ་ནི་དང་སྐེམ་ན་ནི་དེ་ལས་གདོང་ཁར་སྤོ་རོ་ཐོན་པའི་ཁར་གཟུགས་ཁ་ལས་ཕར་ཕྱེ་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་དེ་ཨམ་སྲུ་ཨ་ལུ་སྐྱེ་ནི་སྦེ་ཡོད་མི་ཚུ་ལུ་ཐོབ་པ་ཅིན་ཨ་ལུ་ཤོར་ནི་དང་ཡང་ན་ཨ་ལུའི་དབང་པོ་ལུ་རྐྱེན་ཡོདཔ་སྦེ་སྐྱེ་དོ་ཡོདཔ་ཨིན་མས། ཏེ་འབྲུག་ལུ་རུ་བེ་ལ་དེ་སྤྱི་ལོ་2003་ལུ་དར་ཁྱབ་འགྱོ་བའི་ཤུལ་སྤྱི་ལོ་2006་ལས་ལུང་ཕྱོགས་དང་ནང་འཁོད་ཀྱི་ཁྱད་ཆོས་ཚུ་དང་གཅིག་ཁར་བསྟུན་གྲོས་འབད་དེ་སྨན་ཁབ་རྐྱབ་ནི་འགོ་བཙུགས་ནུག། ད་རུང་རྒྱལ་ཁབ་ནང་ནད་གཞི་དེ་གིས་རྒྱལ་ཡོངས་སྨན་ཁབ་གཉིས་པའི་ཁྱབ་ཚད་བརྒྱ་ཆ་95་ལྷགཔ་ཅིག་རྐྱབ་དགོཔ་སྦེ་ཡོད་མི་དང་འཁྲིལ་ཏེ་རྐྱབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནད་དོན་དེ་གི་སྐོར་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་གསོ་བའི་བློན་པོ་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ནད་གཞི་དེ་ནཱ་ང་བཅས་ར་རྒྱལ་ཁབ་ནང་ལུ་རྩ་མེད་བཏང་ནི་གི་དོན་ལུ་གཞུང་དང་གསོ་བའི་ལྷན་ཁག་གིས་ཕྱག་ལཱ་ག་དེ་སྦེ་ར་གནང་ཡི་ཟེར་ལགས། ལགས་ལགས། ད་ང་བཅས་ར་ནི་རྩ་མེད་འཛམ་གླིང་གསོ་བའི་ལྷན་ཚོགས་ཀྱིས་རྩ་མེད་བཏངམ་ད་ལུ་ཁོང་གིས་ད་ཨིང་སྐད་ནང་འབདན་ཀོན་ཌི་ཤཱན་པི་རི་ཀོན་ཌི་ཤཱན་བཟོ་བས་ལགས། ཨ་ནི་ང་བཅས་ཀྱིས་མིཊ་འབད་དགོཔ་ལགས། ད་ཨ་ནི་དེ་གཅིག་དེ་ང་བཅས་ཀྱིས་བདུན་ཕྲག་ཟླཝ་36་གི་ནང་འཁོད་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ནད་གཞི་ཡོད་མི་གི་མི་ངོ་མ་པ་ལས་མེདཔ་སྦེ་ཨ་ནི་སྦེ་སྡོད་དགོ་ལགས། ད་ཟླཝ་35་ནང་ལུ་གཅིག་ཐོན་སོང་རུང་ཏེ་ཨ་ནི་ག་ཅི་ལོ་ཀོ་ལི་ཕའི་མེད་པས་ཟེར་ཞུ་ནི་སྦེ། ཏེ་ཟླཝ་36་ཚུན་ཚོད་ར་སྒུག་དགོ་ལགས། སྨོ་ཟླཝ་36་ལོ་གཉིས་ལྷགཔ་ཅིག་མས། ལོ་གཉིས་ལྷགཔ་ཅིག་གི་ནང་འཁོད་ནང་ཀེསི་ཐོན་ར་མ་ཐོནམ་སྦེ་སྡོད་དགོ་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ལུ་རྩ་བ་ར་ཨིང་སྐད་ནང་འབད་བ་ཅིན་ཨེཀ་ཊིབ་སར་ཝེ་ལེནསི་ཟེར་སླབ་མས། དབྱེ་ཞིབ་འབད་ནི་འདི་མས། ད་ནད་གཞི་ཨ་ནི་བཟུམ་སྦེ་ཐོནམ་ད་ལུ་དབྱེ་ཞིབ་འབད་ནི་བརྟག་དཔྱད་འབད་དགོ་པས་ལགས། བརྟག་དཔྱད་འབད་ཞིནམ་ལས་ཨ་ནི་ནད་གཞི་འདི་ང་བཅས་ར་ནཱ་རྒྱལ་ཁབ་ནང་ལས་ཀྱི་ནད་གཞི་ཨིན་ན་ཕྱི་ཁ་ལས་འབག་འོང་མི་གི་ནད་གཞི་ཨིན་ན་བརྟག་དཔྱད་འབད་ནི་འདི་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཨ་ནི་སར་ཝེ་ལེནསི་འདི་གནམ་མེད་ས་མེད་ཨེག་རེ་སིབ་སྦེ་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་དགོཔ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་གི་སྨན་ཁབ་འདི་མས་ལགས། ཨ་ལུ་ད་དཔེ་འབད་བ་ཅིན་ཨ་ལུ་ཟླཝ་དགུ་དང་ཨ་ལུ་ཟླཝ་24་ཨ་ལུ་ལོ་གཉིས་ལངམ་ད་ཨ་ནི་རུ་བེ་ལ་གི་སྨན་ཁབ་འདི་རྐྱབ་འོང་པ་ལགས། ད་ཨ་ནི་སྨན་ཁབ་འདི་ཐོགས་ཆགས་ག་ནི་མེད་པར་བྱིན་དགོ་པས་ལགས། ད་ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་འདི་ནད་གཞི་ཀོ་བིཌ་ཐོན་ཏེ་སྡོད་དེ་གིས་སྦེ་འབད་རུང་ར་ཏེ་སྨན་ཁབ་འདི་ཐོགས་ཆགས་མེད་པར་ར་མང་ཤོས་ཅིག་ནང་ལུ་ཏེ་རྫོང་ཁག་མང་ཤོས་ཅིག་ནང་ལུ་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགས་ཡི་ལགས། ད་ཨ་ནི་འབདཝ་ད་ལུ་ཨིང་སྐད་ནང་འབད་བ་ཅིན་ཀ་ཝ་རེཇ་ཟེར་མི་འདི་ཨ་ནི་ཀ་ཝ་རེཇ་འདི་90་པར་སེནཊ་བ་འདི་མངམ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཏེ་བརྒྱ་ཆ་ལས་བརྩི་བ་ཅིན་ཏེ་བརྒྱ་ཆ་97་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས་ཀ་ཝ་རེཇ་འདི། ད་ཨ་ནི་འདི་ང་བཅས་ནད་ཡམས་ཐོན་ཏེ་གིས་སྦེ་འབད་རུང་ར་ཏེ་ང་བཅས་ཀྱིས་ཏེ་སྨན་ཁབ་འདི་ཨ་ལུ་ག་ར་ལུ་ཏེ་ཞབས་ཏོག་འདི་ཕུལ་ཚུགས་ནི་འདི་གིས་ཏེ་ང་བཅས་ཨ་ནི་ལགས། དེ་ལས་གསུམ་པ་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་ནད་གཞི་འདི་གི་སྐོར་ལས་ནད་འབུབ་འདི་གི་སྐོར་ལས་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་འདི་ལགས། ད་ཨ་ནི་མང་ཤོས་ཅིག་ཏེ་ང་བཅས་གོ་ཝར་མེནཊ་གིས་འཆར་གཞི་ཅིག་ར་བརྩམས་ཏེ་གིས་སྦེ་ཏེ་མི་སྡེ་བརྡ་བརྒྱུད་ལོ་ཏེ་ང་བཅས་ར་ཨ་ལུ་དང་ཨམ་སྲུ་གི་སྨན་ཁང་ནང་ལས་ཕར་ཏེ་ཨ་ནི་འདི་ཚུ་ག་ར་ང་བཅས་ཨིང་སྐད་ནང་འབད་ན་ཊར་གེ་ཊེཌ་ཟེར་ཨ་ཝེར་ནེསི་ཟེར། ཏེ་ཨ་ནི་འདི་ཚུ་ག་ར་སྨན་ཁང་ག་ར་ནང་ལུ་ཏེ་ང་བཅས་ཀྱིས་ལག་ལེན་འཐབ་ཅི་ཟེར་ཞུ་ནི་སྦེ། ལགས། ད་ཕྱག་ལཱ་འདི་ཚུ་གནང་བའི་སྐབས་ལུ་གདོང་ལེན་ག་བཟུམ་ཅིག་ར་བྱུང་ཡི་ལགས། ད་ང་བཅས་ལུ་ཉེན་ཁ་སྦོམ་འདི་ནམ་ཆེཝ་སྨོ་ཟེར་བ་ཅིན་ཨམ་སྲུ་ཕོ་བའི་ནང་ལུ་ཨ་ལུ་འབག་སྟེ་གིས་སྦེ་དམར་ཆེམ་གྱི་ནད་གཞི་ཐོབ་ཆི་པ་ཅིན་ཏེ་ཨ་ནི་དམར་ཆེམ་གྱི་ནད་གཞི་ནད་འབུབ་འདི་གིས་ཏེ་ཨ་ལུ་ལུ་འབདན་ཏེ་གནམ་མེད་ས་མེད་སྐྱོན་སྦོམ་སྦེ་ཏེ་ང་བཅས་དབང་པོ་སྐྱོན་ཅན་སྦེ་སྐྱེཝ་མས་པ་ཨ་ལུ། ཨིང་སྐད་ནང་འབད་བ་ཅིན་བརཐ་ཌི་ཕེཀཊ་ཟེར་སླབ་མས། ལ་ལུ་རྣམ་ཅོ་མེད་རྣམ་ཅོ་མ་གོ་མིག་ཏོ་མ་མཐོང་ཨ་ནི་བཟུམ་སྦེ་ཨ་ནི་ཉེན་ཁ་སྦོམ་སྦེ་ཡོད་ནི་འདི་གིས་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ཨམ་སྲུ་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་འདི་ཨ་ནི་ནང་ལུ་ད་ཨམ་སྲུ་འདི་ཚུ་མང་ཤོས་ང་བཅས་སྨན་ཁང་ནང་འོང་མི་སྒང་ལས་ཕོ་བའི་ནང་ལུ་ཨ་ལུ་ཆགས་ཚརཝ་མས་པ་ལགས། ད་ཨ་ནི་ཆགས་མ་ཚར་བའི་གི་ཧེ་མ་ལས་ཨ་ལུ་སྐྱེ་ནི་ད་འབདན་ད་ང་ཨ་ལུ་ཅིག་སྐྱེ་ནི་ཟེར་ཨ་ནི་སྦེ་ད་ཨིང་སྐད་ནང་འབད་བ་ཅིན་ཕེ་མི་ལི་པི་ལེ་ནིང་ཟེར་པེརེག་ནེན་སི་པི་ལེ་ནིང་འབདཝ་ད་ར་སྨན་ཁང་ནང་འོང་སྦེ་སྨན་ཁབ་འདི་ལེན་ད་པ་ཅིན་ལེགས་ཤོམ་མས་པ་ལགས། ཨ་ནི་འདི་གུ་གནམ་མེད་ས་མེད་ཐོ་ཕོགཔ་མས། ཨ་ནི་གདོང་ལེན་སྦོམ་ཅིག་ཨ་ནི་བྱུང་ཡི་ཟེར་ཞུ་ནི་སྦེ། ཏེ་གཉིས་པ་འདི་གུ་ལྷོདཔ་ད་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཧེལཐ་སི་ཀིང་བི་ཧེ་བི་ཡར་ཟེར་སླབ་མས། ད་དཔེར་ན་ང་བཅས་ཀྱི་གཟུགས་ཁ་ལུ་སྤོ་རོ་རེ་ཡོད་འབད་བ་ཅིན་སྤོ་རོ་ཨིན་མས། ད་རིས་ཡང་གོ་ལ་གིས་ཡང་ག་ཅི་ཅིག་གིས་རེག་རེགཔ་འོང་། ཡང་ཨ་ནི་སེམས་ཅན་ཅིག་གིས་ཨ་ནི་ག་ཅི་ལོ་ཨིན་སེཀཊ་ཅིག་གིས་སོ་བཏབ་བཏབཔ་འོང་ཟེར་མནོ་སྦེ་སྨན་ཁང་ནང་མི་འགྱོ་བས་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ང་བཅས་ཧེལཐ་ཀྱི་ཧོངས་ལས་འབད་བ་ཅིན་ཨ་ནི་བཟུམ་ཐོན་འབད་བ་ཅིན་སྨན་ཁང་ནང་འོང་སྦེ་བརྟག་དཔྱད་ཅིག་མཛད་གནང་ཟེར་ཞུ་ནི་སྦེ། ཏེ་མང་ཤོས་ཅིག་གིས་དེ་སྦེ་མི་འབད་ལགས། ནཱ་ཏེ་ང་བཅས་ག་ར་འབད་ཚརཝ་ད་དེ་ལས་སྨན་ཁང་ནང་འོངམ་མས། ཏེ་དེ་སྒང་ལས་ཏེ་གནམ་མེད་ས་མེད་ག་ནི་འབད་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་འབུ་ནི་ཡོད་པའི་གི་ནད་གཞི་འབད་ནི་འདི་གིས་དེ་སྒང་ལས་གཞན་ཁ་ལས་ཕར་བྱིན་ཚརཝ་མས་པ་ལགས། གཞན་ལུ་བྱིན་ཚརཝ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨིང་སྐད་ནང་ཧེལཐ་སི་ཀིང་བི་ཧེ་བི་ཡར་ཟེར་གསོ་བའི་གི་ཞབས་ཏོག་འདི་ག་དེ་དྲག་དྲག་ཅིག་ཏེ་བརྟག་དཔྱད་ཀྱི་འབད་ནི་གི་དོན་ལས་ཏེ་སྨན་ཁང་ནང་བྱོན་གནང་ཟེར་ཨ་ནི་ཅིག་ལགས། ལགས། ད་ནད་གཞི་འདི་ང་བཅས་ར་རྒྱལ་ཁབ་ནང་ལུ་མེད་ཨིནམ་བཟུམ་གྱི་གནས་ཚུལ་གོཝ་ད་ལུ་མི་སེར་ག་ར་གིས་དགའ་ཚོར་སྐྱེ་ནི་གི་དུས་ཅིག་ཨིན་པས་ལགས། ཏེ་ཨིན་དེ་འབད་རུང་ནཱ་ལས་ཕར་ད་མ་པ་ལས་ར་མེདཔ་སྦེ་བཞག་ཚུགས་ག། ལགས་ལགས། ད་ནཱ་ལས་ཕར་འགྱོཝ་ད་འདི་ད་ཧེང་སྐལ་ང་བཅས་ལུ་འགན་ཁུར་སྦོམ་ཡོད་ཟེར་ཞུ་ནི་སྦེ་ཨིན། ད་ཚར་གཅིག་རྩ་མེད་བཏང་ཞིནམ་ལས་ད་ག་དེ་དྲག་དྲག་ཅིག་ཏེ་རྩ་མེད་བཏང་ཡི། ད་འབདན་ད་ནངས་པ་ལས་ཉན་ནི་ཨིན་ཟེར་མེན་པར་ད་རྩ་མེད་བཏང་ཡི། ད་ལས་འབདན་ཏེ་མ་པ་ལས་འོང་བཅུག་ནི་མེད་ཟེར། ཏེ་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སར་ཝེ་ལེནསི་སིསི་ཊེམ་ཟེར་སླབ་མས། ཏེ་བརྟག་དཔྱད་འབད་ནི་གི་སྒྲིག་གཞི་འདི་ཚུ་ག་ར་སྒྲིག་དགོཔ་འདུག་པ་ལགས། ཨ་ནི་འདི་ཚུ་ག་ར་སྒྲིག་ཞིནམ་ལས་དེ་ལས་ད་ལས་ཕར་ཅིག་ཐོན་ཏེ་གིས་སྦེ་འབད་རུང་ར་ཏེ་གནམ་མེད་ས་མེད་བརྒྱ་སྦེ་ཐོན་ཐོནམ་བཟུམ་སྦེ་ར་ཏེ་བརྟག་དཔྱད་འབད་དགོཔ་འདི་ཨ་ནེམ་ཅིག་ཡོད་ཟེར་ཞུ་ནི་སྦེ་ཨིན། ཏེ་འདི་དང་འདྲཝ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་ནཱ་ལས་ཕར་ང་བཅས་ཀྱིས་རྩ་མེད་བཏང་སྟེ་གིས་བཞག་པའི་གི་སི་ཊེ་ཊས་འདི་ཏེ་ང་བཅས་ཀྱིས་མེན་ཊེན་འབད་དགོ་པ་ཅིན་ཏེ་ནཱ་ལས་ཕར་ཡང་ཏེ་ང་བཅས་ར་ལཱ་གཅིག་ཁར་འབད་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཝེག་སིན་སྨན་ཁབ་ཀྱི་ཀ་ཝ་རེཇ་འདི་ལགས། སྨན་ཁབ་འདི་ག་དེ་དྲག་དྲག་ཅིག་ད་ཨ་ལུ་ཟླཝ་དགུ་དང་ལོ་གཉིས་ཀྱི་བར་ན་ཚར་གཉིས་རྐྱབ་དགོ་པ་ལགས། ཨ་ནི་འདི་ག་དེ་དྲག་དྲག་མི་སེར་གྱིས་ཨ་ནི་ཞབས་ཏོག་འདི་ལེན་འབད་བ་ཅིན་ཨ་ནི་ཀ་ཝ་རེཇ་འདི་ཡང་ཧའི་སྦེ་སྡོད་པ་ཅིན་ཏེ་ང་བཅས་ར་ནད་ཡམས་འདི་ང་བཅས་ར་ནང་ལུ་མི་འོང་ལགས། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ལུ་ད་ཚོ་དྲོ་པ་ཁམས་ཅིག་ཁར་ལུ་ཤིང་ཅིག་འགྱེལ་འོང་མི་རྐྱེན་ངན་ནང་སྐྱེས་ལོ་42ལང་མི་ཨམ་སྲུ་ཅིག་དང་སྐྱེས་ལོ་5ལང་མི་མོ་ར་གི་བུ་དེ་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་ཡང་ཨམ་སྲུ་དེ་གིས་མོ་ར་གི་བུ་དེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་སྐྱེལ་བར་འགྱོ་བའི་གི་ལམ་ཁར་ལུ་བྱུང་ཡོདཔ་ཨིན་མས། གཡུས་ཁའི་ཚོགས་པ་ཅིག་དང་འཁྲིལཝ་ད་ཤིང་དེ་ཡང་ས་གོ་དེ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་འགྱེལ་འོངམ་བཟུམ་ཅིག་འདུག་ཟེར་བཤད་ཅི། ཏེ་རྒྱལ་ཡོངས་ལས་མི་ཅིག་ཨིན་མི་ཚེ་འདས་ཨམ་སྲུ་དེ་གཉེན་ཡར་འདྲེན་འགྱོ་མི་ཅིག་ཨིནམ་ད་མོ་ལུ་དོ་རུང་ཨ་ལུ་ཅིག་ཡོདཔ་ཨིན་མས། ཏེ་ཚེ་འདས་ཨམ་སྲུ་དེ་དར་དཀར་ན་རྫོང་ཁག་སྒོ་བཞི་རྒེད་འོག་ནང་ལས་ཨིནམ་ད་རྐྱེན་ངན་དེ་གི་སྐོར་ལས་མོ་ར་གི་ནང་མི་བཟའ་ཚང་ཚུ་ལུ་བརྡ་ལན་འབད་ནུག། དེ་དང་གཅིག་ཁར་རྐྱེན་ངན་དེ་བྱུང་མི་གི་སྐབས་ལུ་གཞན་མི་ཨམ་སྲུ་ཅིག་དང་མོ་ར་གི་བུ་ཅིག་ཡོད་མི་དེ་བྱོག་ཐལ་ནུག། ལྷུན་རྩེ་སྨད་མཚོ་རྒེད་འོག་དབུང་སྒར་སྤྱི་འོག་ནང་ལུ་ཆུ་རུད་ཐོན་མི་ས་གོ་ནང་ལས་ད་རེས་འཚོལ་ཞིབ་དང་སྲོག་སྐྱབས་འབད་མི་སྡེ་ཚན་ཚུ་གིས་དོ་རུང་ཕུངམ་ཅིག་ཐོབ་མི་དང་བསྟུན་ཏེ་ད་ལྟོ་ཚུན་ཚོད་མི་བརྒྱད་ཀྱི་ཕུངམ་ཐོབ་ཡོདཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་21གི་ཚེ་ཕྱི་རུ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁར་ལུ་ཐོན་མི་ཆུ་རུད་དེ་གིས་ཡུངས་ཀྱི་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་གི་སྒར་ཚུ་དང་མི་23ཆག་འབག་ཡོདཔ་ཨིན་མས། དེ་དང་གཅིག་ཁར་ཚེ་འདས་ཀྱི་ཕུངམ་ཅིག་གཟའ་ཉིམ་གི་ཚེ་དར་དཀར་ནང་ལུ་སྦེ་མེ་བྱ་འབད་ཡོདཔ་ད་གཞན་མི་ཚུ་ནང་མི་བཟའ་ཚང་ཚུ་གི་རེ་འདོད་དང་འཁྲིལ་ཏེ་ད་རེས་ཁོང་ར་གི་རྫོང་ཁག་ཚུ་ནང་ལུ་སྦས་ཡོདཔ་ཨིན་མས། ཏེ་འཚོལ་ཞིབ་དང་སྲོག་སྐྱབས་འབད་མི་སྡེ་ཚན་ཚུ་གིས་གཞན་མི་15འཚོལ་མ་ཐོབ་པར་ཡོད་མི་ཚུ་འཚོལ་བའི་བསྒང་ར་འདུག། དེ་བཟུམ་སྦེ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་ད་རེས་ལྷུན་རྩེ་ལུ་བཞུགས་ཏེ་ཡོད་མི་དང་བསྟུན་ཉམས་རྒུད་བྱུང་མི་དང་ཁོང་ར་གི་བཟའ་ཚང་ཚུ་དང་ཕྱད་གནང་དོ་ཡོདཔ་མ་ཚད་ཆུ་རུད་ཐོན་ས་གི་ས་གོ་ནང་འཚོལ་ཞིབ་དང་སྲོག་སྐྱབས་འབད་མི་ཚུ་ཡང་གཟིགས་ཞིབ་གནང་དོ་ཡོདཔ་ཨིན་མས། དེ་བཟུམ་སྦེ་མི་དབང་རྒྱལ་ཚབ་མཆོག་གིས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སེམས་གསོ་ཡང་གནང་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་སེམས་ལྡན་རིག་པའི་སྤེལ་ཁང་ནང་ལས་མཐར་འཁྱོལ་མི་ཤོག་ཐེངས་ལྔ་པའི་སློབ་ཕྲུག་55ལུ་ལག་ཁྱེར་གནང་ཡི། ཏེ་ཐིམ་ཕུག་སེམས་རྟོགས་ཁ་ལུ་ཡོད་པའི་སྤེལ་ཁང་འདི་ནང་ལས་ད་ལྟོ་ཚུན་ཚོད་སློབ་ཕྲུག་300མ་ལངམ་ཅིག་གིས་མཐར་འཁྱོལ་ཡོདཔ་ཨིན་མས། སྤེལ་ཁང་འདི་གིས་སློབ་ཕྲུག་ཚུ་ལུ་གཞུང་རིག་གནས་དང་སྐད་སྒྱུར་དེ་ལས་བརྡ་དོན་འཕྲུལ་རིག་དང་ཨིང་ལིཤ་ཆོས་ཚན་ཚུ་སློབ་སྟོན་འབད་དོ་ཡོདཔ་ཨིན་མས། ཏེ་སེམས་ལྡན་རིག་པའི་སྤེལ་ཁང་འདི་ཡང་སྐྱབས་རྗེ་རིན་པོ་ཆེ་གིས་སྤྱི་ལོ་2014ལུ་གཞི་བཙུགས་མཛད་གནང་ནུག། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་གི་མི་སེར་ཚུ་གིས་རྒེད་འོག་གི་དུར་ཁྲོད་ཁ་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་ལུ་ད་རེས་དུར་ཁྲོད་འདི་ཁ་ལུ་གློག་མེ་དང་ཆབ་གསང་དེ་ལས་ཐབ་ཚང་ཚུ་ཡང་མེདཔ་ལས་སྟབས་མི་བདེ་བས་ཟེར་ཨིན་མས། ཏེ་མི་ཚུ་དང་འཁྲིལཝ་ད་གྲོང་མི་ཚུ་གི་དོན་ལས་མེས་བྱ་དང་རྒེད་འོག་དགེ་རྩ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལས་གཞི་རྟེན་མཐུན་རྐྱེན་འདི་ཚུ་མེད་ཐབས་མེདཔ་ཅིག་ཨིན་ཟེར་བཤད་ཅི། དུར་ཁྲོད་ཚུ་ནང་མེ་སྦྱང་འབད་བའི་སྐབས་ཚེ་འདས་ཀྱི་བཟའ་ཚང་ཚུ་ལུ་མྱ་ངན་གྱི་སེམས་གསོ་དང་ཆ་རོགས་ཚུ་འབད་ནི་གི་དོན་ལས་མི་ལེ་ཤ་འཛོམས་དོ་ཡོདཔ་ཨིན་མས། ཨིན་རུང་སྒོམ་དར་རྒེད་འོག་ནང་འབད་བ་ཅིན་དུར་ཁྲོད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་མྱ་ངན་ཕོག་མི་བཟའ་ཚང་དང་ས་གནས་ཀྱི་མི་སེར་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་ཏེ་འདུག། དེ་ཡང་མི་ཚུ་གིས་སླབ་མི་ནང་མེ་སྦྱང་དང་དགེ་བ་དགེ་རྩ་ཚུ་འབད་བའི་སྐབས་བཞེས་སྒོ་ཚུ་འབད་ནི་དང་དེ་ཁར་འཛོམས་མི་ཚུ་ལུ་བཞེས་སྒོ་དང་བཟའ་འཐུང་ཚུ་དྲང་ནི་ནང་སྟབས་ར་མི་བདེ་བས་ཟེར་ཨིན་མས། དེ་གིས་སྦེ་ཁོང་ལ་ལུ་ཅིག་གིས་བཞེས་སྒོ་ཚུ་ཁོང་རའི་ཁྱིམ་ནང་སྦས་ཏེ་སྦེ་བསྐྱལ་དགོཔ་ཐོན་ཏེ་འདུག། དེ་བཟུམ་སྦེ་ས་གོ་འདི་ནང་ཆབ་གསང་ཅིག་ཡང་མེདཔ་ལས་དམིགས་བསལ་གྱིས་ར་ཞག་དུར་ཁྲོད་ཁར་སྡོད་དགོཔ་ཐོན་མི་ཚུ་ལུ་དཀའ་ངལ་ཐོན་དོ་ཡོདཔ་ཨིན་མས། གཞི་རྟེན་མཐུན་རྐྱེན་ཚུ་མེདཔ་ལས་སྟབས་ར་མི་བདེ་བས། ས་གོ་འདི་ནང་གཞི་རྟེན་མཐུན་རྐྱེན་ཚུ་དགོཔ་འདི་ཁག་ཆེཝ་སྦེ་ར་ཡོད། ནཱ་ལུ་མི་ཚུ་སྡོད་ནི་གི་ས་གོ་མེད་པའི་ཁར་ཆབ་གསང་ཡང་མིན་འདུག། གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ས་རུད་ཀྱིས་སྦེ་མེདཔ་བཏང་ཚར་ཡི། ཏེ་རྒེད་འོག་དགེ་རྩ་ཚུ་འབད་བའི་སྐབས་ཆོསཔ་ཚུ་སྡོད་སའི་ས་གོ་ལེགས་ཤོམ་ཅིག་ཡང་མིན་འདུག། ཆརཔ་རྐྱབ་པའི་སྐབས་ཧེང་སྐལ་ར་སྟབས་མ་བདེཝ་ཐོནམ་མས། ནཱ་ལུ་མི་ཚུ་སྡོད་སའི་ས་གོ་དང་ཐབ་ཚང་དེ་ལས་ཆབ་གསང་ཅིག་ངེས་པར་དུ་དགོཔ་འདུག། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་དུར་ཁྲོད་འདི་ཡང་སྤྱི་ལོ་2017ལུ་རྐྱབ་མི་དང་བསྟུན་དེ་སྒང་ཆབ་གསང་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཨིན་རུང་ཆབ་གསང་འདི་སྤྱི་ལོ་2021ལུ་ས་རུད་ཅིག་ཐོན་མི་འདི་གིས་ཆརཔ་འབག་ཡོདཔ་ཨིན་མས། ཏེ་རྒེད་འོག་ལུ་མ་དངུལ་མེད་མི་ལུ་བརྟེན་ཆབ་གསང་དང་གཞན་མི་མཐུན་རྐྱེན་ཚུ་ལོག་རྐྱབ་མ་ཚུགས་པར་འདུག། མི་སེར་གྱིས་ངེས་པར་མཁོ་བའི་གི་ལཱ་འབད་ཞིནམ་ལས་ཏེ་ང་བཅས་ཀྱི་སྒྲིག་ཁྲིམས་ནང་མེད་མི་གི་ད་ལྟོ་ཏེ་ཐབ་ཚང་ཅིག་དང་དེ་ལས་ཆུ་འདི་ཧེ་མ་ལས་བཏོན་ནི་ཨིན་ལགས། ཏེ་མེ་ཅིག་བཙུགས་ནི་གི་ཏེ་ཨ་ནི་གི་མནོ་བསམ་བཏང་ནི་ཨིན་ཟེར་ཞུ་ནི་ལགས། ད་མགྱོགས་པ་ར་ཨ་ནི་ནཱ་མེ་དང་དེ་ལས་ཐབ་ཚང་ཅིག་དེ་ལས་ཨ་ནི་ཚུ་འདི་ཨིན་ཅི་མིན་ཅི་འབད་དགོ་པས། ཏེ་ཨ་ནི་འཆར་གཞི་ནང་ཏེ་མེ་འདི་འབད་རུང་ར་ཏེ་གཞན་ཁ་ལས་ཨ་ཙི་རེ་ཕར་དང་ཚུར་འཚོལ་སྦེ་ཏེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་སྒོམ་དར་རྒེད་འོག་ནང་ཁྱིམ་གུང་པ་600ལྷགཔ་ཅིག་ཡོདཔ་ཨིནམ་ད་ད་རིམ་བཞིན་དུ་དུར་ཁྲོད་ཁར་དགེ་བ་དགེ་རྩ་ཚུ་འབད་མི་གསུམ་དང་བཞི་དེ་རེ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་དུར་ཁྲོད་འདི་ཝང་ཕུག་རྒེད་འོག་གི་མི་སེར་ལ་ལུ་ཅིག་གིས་ཡང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཨེ་ཤི་ཡན་གེམ་ཟེར་མི་རྩེད་རིགས་འགྲན་བསྡུར་ཐེངས་19པ་འདི་འགོ་འདྲེན་འཐབ་རན་མ་ལུ་ཟླཝ་གཉིས་ལྷགཔ་ཅིག་ལས་བརྒལ་མེད་མི་དང་བསྟུན་ཏེ་འབྲུག་པའི་ལུས་རྩལཔ་28ཀྱིས་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་རྩེད་རིགས་འགྲན་བསྡུར་འདི་ཡང་རྒྱ་ནག་གི་ཁྲོམ་ཚོགས་ཧང་ཇོ་ལུ་འགོ་འདྲེན་འཐབ་ནི་ཨིན་མས། འབྲུག་པའི་ལུས་རྩལཔ་ཚུ་གིས་རྩེད་རིགས་ཀྱི་དབྱེ་ཁག་10ནང་གྲལ་ཁར་གཏོགས་ནི་ཨིནམ་ད་ཏེ་འགྲན་བསྡུར་འདི་ནང་ལུ་འབྲུག་གི་ཧོངས་ལས་ལུས་རྩལཔ་28ཀྱིས་གྲལ་ཁར་གཏོགས་མི་འདི་ད་རེས་མཐོ་ཤོས་ཅིག་ཨིན་མས། མ་གཞི་རྩེད་རིགས་འགྲན་བསྡུར་འདི་ན་ཧིང་འགོ་འདྲེན་འཐབ་ནི་སྦེ་སྡོད་རུང་ཏེ་རྒྱ་ནག་ལུ་ནད་གཞི་ཀོ་ཝིཌ་19ཐོབ་མི་ཡར་སེང་འགྱོ་མི་ལུ་བརྟེན་ཏེ་ཕར་འཕུལ་རྐྱབ་ནུག། རྩེད་རིགས་འགྲན་བསྡུར་འདི་ཡང་སྤྱི་ཟླ་9པའི་སྤྱི་ཚེས་23ལས་སྤྱི་ཟླ་10པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་མས། འབྲུག་པའི་ལུས་རྩལཔ་ཚུ་གིས་ཀ་ར་ཏེ་དང་བཟོ་ཁྱད་འཇལ་ནི། ཊའེ་ཀོན་ཌོ་དང་གོལཕ། མདའ་རྩེད་དང་ཀྲོབ་མདའ་རྐྱབ་ནི། རྩལ་རྐྱབ་ནི་དང་རྒྱུག་ནི་དེ་ལས་ཇུ་ཌོ་དང་བེཌ་མིན་ཊོན་གྱི་རྩེད་རིགས་ཚུ་ནང་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་འབྲུག་གི་ཧོངས་ལས་ཇུ་ཌོ་དང་རྩལ་རྐྱབ་ནི་དེ་ལས་ཀ་ར་ཏེ་དང་བེཌ་མིན་ཊོན་གྱི་དབྱེ་ཁག་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ཁོང་ལུས་རྩལཔ་ཚུ་དང་གཅིག་ཁར་སློབ་སྟོན་པ་10འགྱོ་ནི་ཨིན་མས། ད་ ད་རེས་ཁོང་ཆ་ཁྱབ་ཀྱིས་གྲ་སྒྲིག་འབད་བའི་སྒང་ཡོད་མི་དང་བསྟུན་ཁོང་ལ་ལུ་ཅིག་གིས་སྦྱོང་བརྡར་ཚུ་ཕྱི་རྒྱལ་གྱི་རྩེད་རིགས་ས་གོ་ཚུ་ནང་ལས་ཕར་འབད་དོ་ཡོདཔ་ཨིན་མས། དེ་ཡང་ད་རེས་འབྲུག་པའི་ཊའེ་ཀོན་ཌོ་གི་ལུས་རྩལཔ་བཞི་གིས་སའུཐ་ཀོ་རི་ཡ་ལུ་ཡོད་པའི་ཀྱོང་ཀྲུའུ་གཙུག་ལག་སློབ་སྡེ་ནང་སྦྱོང་བརྡར་འབད་བའི་སྒང་ཡོདཔ་མ་ཚད་བེཌ་མིན་ཊོན་དང་རྩལ་རྐྱབ་མི་ལུས་རྩལཔ་ཚུ་གིས་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦྱོང་བརྡར་འབད་དོ་ཡོདཔ་ཨིན་མས། དེ་ལས་གཞན་མི་ཚུ་འབད་བ་ཅིན་སྦྱོང་བརྡར་ཚུ་རྒྱལ་ཁབ་ནང་ར་འབད་དོ་ཡོདཔ་ཨིན་མས། ཏེ་སྐྱེས་ལོ་30ལང་མི་ལེན་ཅུ་ཀུན་བཟང་གིས་འགྲན་བསྡུར་འདི་ནང་ལས་རྟགས་མ་ཐོབ་པའི་རེ་བ་ཡོདཔ་ད་མོ་གིས་མི་ཊར་10གྱི་ཀྲོབ་མདའ་རྐྱབ་ནི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། མོ་གིས་ཉིནམ་ཨ་རྟག་ར་དུས་ཡུན་ཆུ་ཚོད་6གི་རིང་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ད་ཡོདཔ་ཅིག་ལོ་10དེ་ཅིག་འགྱོ་སྦེ་ཊེ་ནིང་ཡང་ཨ་ཙི་མངམ་རྐྱབ་ནི་ཐོབ་ཅི་སྨོ་ལགས། དེ་ལས་ཀོམ་པི་ཊི་ཤཱན་འདི་ཚུ་ཧ་ལམ་འགྱོ་ཡི་ལགས། ཏེ་ད་ལྟོ་རི་སེནཊ་ལི་གི་ང་བཅས་ཀྱི་ཨོ་ལིམ་པིག་གེམ་ལགས། ཊོ་ཀིའོ་གི་གེམ་ནང་ཏེ་པར་ཊི་སི་པེཊ་འབད་ཡི་ལགས། དེ་ནང་ལས་རང་གི་པར་སོ་ནཱལ་གྱི་རེ་ཀོཌ་བྲེཀ་འབད་ཡི་ལགས། ཏེ་ཕའི་ནཱལ་ནང་འཛུལ་ནི་གི་ཡོདཔ་ཅིག་10པོའིནཊསི་དེ་ཅིག་གིས་མེད་ལགས། ཏེ་ད་ལྟོ་གི་འདི་འབད་བ་ཅིན་ད་ཀོན་ཕི་ཌེནཊ་ཡང་ཧ་ལམ་ཅིག་ཧེ་མ་དང་ཕྱདཔ་ད་གནམ་མེད་ས་མེད་ཨིམ་པུརུབ་འབད་དེ་ཨ་ནི་ང་ར་གི་པར་སོ་ནཱལ་རེ་ཀོཌ་ར་བྲེཀ་འབད་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ང་ཨི་ཝེནཊ་5000མི་ཊར་ཨིན། སོ་ཧེ་མ་འབད་བ་ཅིན་འདི་ང་གི་5000མི་ཊར་འདི་ང་གི་སའུཐ་ཨེ་ཤི་ཡན་གེམསི་ནང་འགྱོཝ་ད་ལུ་17:24ནང་ཨིན་ལགས་ངེའི་ཊའི་མིང་འདི། ཨ་ནི་འདི་ད་ལྟོ་ངེའི་པར་སོ་ནཱལ་བེསཊ་འདི་ཨ་ནི་སྨོ་ལགས། སོ་ད་ལྟོ་འདི་ངེའི་སེ་ལེག་ཤཱན་དོ་རུང་འབད་དགོཔ་སྦེ་ཡོད་པ་ལགས། སོ་ཁ་སང་ང་ཨ་ནི་ནར་སིང་གི་སྨོ་ངེའི་ཀོ་ལེཇ་གི་འབདཝ་ད་ལུ་ང་ཨ་ཙི་བི་ཟི་སྦེ་སྡོད་ཡི་པ་ལགས། སོ་ཨ་ནི་འབད་ནི་འདི་ང་ཨ་ནི་སོ་སོ་རྫོང་ཁག་འདི་ཚུ་ནང་འགྱོ་སྨོ་ལགས། ཨ་ནི་སྦེ་ངེའི་ཕར་ཨིན་ཊརན་ཤིཔ་འབད་ཨ་ནི་བཟུམ་སྦེ་ང་ཊེ་ནིང་ལེགས་ཤོམ་འབད་ནི་མ་ཐོབ་པ་ལགས། ཨེ་ཤི་ཡན་གེམ་འདི་ང་བཅས་ཇུ་ཌོ་འདི་འགོ་དང་པ་འབདཝ་ལས་བརྟེན་ཨ་ཙི་ཅིག་ག་དེ་འབད་ཚུགས་ག་རོགས་དང་འདྲན་འདྲ་འབད་ཚུགས་ག་ཨ་ནི་གིས་ཨ་ཙི་ཅིག་དོགས་པ་ཟ་འོང་མས་ལགས། དེ་འབདཝ་ད་ཉམས་མྱོང་གི་ཐོག་ལས་འབད་བ་ཅིན་འདི་ཧ་ལམ་ཡོད་ལགས། དཔེ་འབད་བ་ཅིན་མར་ཧེ་མ་2019ནང་ཝོལཌ་ཅེམ་པི་ཡན་ཤིཔ་ནང་བཅའ་མར་གཏོགས་ཡི་ལགས། ཏེ་དེ་གིས་མ་ཚད་སའུཐ་ཨེ་ཤི་ཡན་ཚར་གསུམ་བཞི་དེ་ཅིག་ནང་བཅའ་མར་གཏོགས་ཡི་ལགས། དེ་ལས་ག་དེ་འབད་རུང་རྩ་འགེངས་སྦེ་ར་འབད་ནི་གི་རྨི་ལམ་འདི་ཡོད་ལགས། རེ་བ་དང་རེ་ཆེ་ག་ར། དེ་བཟུམ་སྦེ་རི་ཀརབ་དང་ཀམ་པའུནཌ་གི་མདའ་རྩེདཔ་ཚུ་གིས་ཡང་དུས་ཅི་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་འདུག། ཏེ་འབྲུག་རྒྱལ་ཁབ་ཀྱི་ཨེ་ཤི་ཡན་གེམསི་གི་རྩེད་རིགས་འགྲན་བསྡུར་ནང་སྤྱི་ལོ་1986ལུ་སའུཐ་ཀོ་རི་ཡ་གི་རྩེད་རིགས་ལས་ཚུར་གྲལ་ཁར་གཏོགས་ཏེ་ར་ཡོད་རུང་རྟགས་མ་གཅིག་ཡང་ཐོབ་སྟེ་མེདཔ་ཨིན་མས། ད་འགོ་དང་པ་འབད་བ་ཅིན་འདི་རུང་ནཱ་སྦྱང་བ་འབད་ཕྱི་ཁ་ལུ་ཕར་འགྱོཝ་ད་ཨ་ཙི་ལཱ་ཁག་རྐྱབ་ཅི་ལགས། དེ་འབདཝ་ད་གོ་སྐབས་མངམ་ཐོབ། ཕྱི་ཁ་ལས་མངམ་འགྱོ་རུང་གཞན་མི་མདའ་རྩེདཔ་འདི་ཚུ་ཕྱི་ཁ་སླ་བསྲེ་སྦེ་རྐྱབ་ནི་གོ་སྐབས་མངམ་ཐོབ་སྦེ་འབདཝ་ད་ལུ་ང་བཅས་ལུ་ཨ་ཙི་ཅིག་ཨ་ནི་ཀོན་ཕི་ཌེནཊ་ཡང་སོ་སོ་འགྱོ་ནི་འདུག་ལགས། ཨེ་ཤི་ཡན་གེམསི་ཟེར་བ་ལུ་ང་བཅས་ཨེ་ཤི་ཡ་རྒྱལ་ཁབ་ཀྱི་ནང་ལུ་དྲག་ཤོས་ལས་དྲག་ཤོས་ཐོནམ་འབདཝ་ད་ལུ་ད་ཁོང་དང་གཅིག་ཁར་ད་འདྲན་འདྲ་སྦེ་དོ་འགྲན་འབད་ཚུགསཔ་གི་ཏེ་ང་ར་གི་བློ་སྤོབས་དང་བསམ་འཆར་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། སྦྱོང་བརྡར་འབད་དང་མ་འབད་ཀྱི་བར་ན་ཁྱད་པར་འདི་གནམ་མེད་ས་མེད་དེ་ནང་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་མར་ཏེ་ད་མི་ཊར་ཡོདཔ་ཅིག་145ནང་རྐྱབ་མི་གི་མདའ་འདི་འབད་བ་ཅིན་ཏེ་ད་ང་བཅས་ཟླཝ་གཉིས་གསུམ་དེ་ཅིག་མ་རྐྱབ་པར་ཏེ་དོ་རུང་ལོག་རྐྱབ་ད་ལུ་ཏེ་གནམ་མེད་ས་མེད་ཅིག་དེ་ནང་ལུ་ཁྱད་པར་མེད་པ་ལགས། ཨ་རྟག་ག་ཨིནམ་སྦེ་རྐྱབ་མ་ཚུགས་ཏེ་འབད་རུང་ཡོདཔ་ཅིག་ཧ་ལམ་ཅིག་ཏེ་ད་ཨ་ནི་འགྲན་ས་ཤོར་རྐྱབ་ཚུགས་པས་ལགས། ད་ནཱ་གི་བཟུམ་ཅིག་ནང་འབདཝ་ད་ལུ་ཏེ་ད་ཡོདཔ་ཅིག་ཟླཝ་གཅིག་གཉིས་ཅིག་ཏེ་ཡོདཔ་ཅིག་མ་པ་ལས་མ་སྤྲོ་བར་བཞག་ད་པ་ཅིན་ཏེ་དོ་རུང་ཧེ་མ་ཨ་རྟག་སྦྱང་ནོར་འབད་འབད་མི་ཚུ་ཏེ་ག་ལས་མེད་པར་ཡར་འགྱོ་བས་ལགས། སྦྱོང་བརྡར་འདི་ང་བཅས་ད་དྲོ་པ་སྦ་ས་6ལས་འགོ་བཙུགས་སྦེ་10ཚུན་ཚོད་འབད་དོ་ལགས། དྲོ་པ་གི་འདི། དེ་ལས་ཨི་བི་ནིང་གི་འདི་4ལས་7ཚུན་ཚོད་འབད་དོ་ལགས། ཏེ་ཆ་ཆ་སྐབས་འདི་8་9ཚུན་ཚོད་སྡོད་པས་ལགས། ནཱ་ལའིཊ་བཙུགས་སྦེ་ཡོད་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་འདི་ད་ཧེ་མ་དང་ཕྱདཔ་ད་འདི་དུས་ཅི་ལོག་ཐབས་ཀྱིས་ང་བཅས་རྩ་འགེངས་ཏེ་འབད་དོ་ལགས། ད་ང་བཅས་ཁ་ཐུག་ལས་འབད་རུང་ད་ཡར་དུས་ཅི་གི་གེམ་འདི་ཏེ་ཧེ་མ་ལས་མཇུག་མཇུག་གི་ཨེགསི་པི་རི་ཡེནསི་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་མེ་ཌལ་གྱི་ཧོཔ་འདི་ཆུང་ཀུ་ཅིག་འདི་ཡོད་ལགས་ང་བཅས་ཀྱི། ཏེ་ཨེ་ཤི་ཡན་གེམསི་གི་འགྲན་བསྡུར་འདི་ཡང་ཨ་རྟག་ར་ལོ་བཞི་གི་རྒྱབ་ལས་འགོ་འདྲེན་འཐབ་མི་རྩེད་རིགས་འགྲན་བསྡུར་ཅིག་ཨིནམ་ད་དེ་ཡང་ཨེ་ཤི་ཡ་རྒྱལ་ཁབ་ཚུ་ནང་ལས་ལུས་རྩལཔ་ཚུ་གིས་དོ་འགྲན་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་འགྲན་བསྡུར་ནང་རྒྱལ་ཁབ་45ལྷགཔ་ཅིག་ནང་ལས་ལུས་རྩལཔ་སྟོང་ཕྲག་10ལྷགཔ་ཅིག་གིས་རྩེད་འགྲན་མ་འདྲཝ་40གི་དབྱེ་ཁག་482ནང་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འཛམ་གླིང་གསོ་བའི་ཚོགས་པ་གིས་འབྲུག་རྒྱལ་ཁབ་འདི་ནད་གཞི་རུ་བེ་ལ་མེད་པའི་རྒྱལ་ཁབ་ཅིག་སྦེ་གསལ་བསྒྲགས་འབད་དེ་འདུག། དར་དཀར་ན་ལྷ་མོའི་རྫིང་ཁ་རྒེད་འོག་ནང་ལུ་ད་ཚོ་དྲོ་པ་ཁམས་ཅིག་ཁར་ཤིང་གཅིག་གིས་འོང་མི་རྐྱེན་ངན་ནང་ཨའི་དང་བུ་གཅིག་ལུ་ཤི་རྐྱེན་བྱུང་ནུག། ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་དོན་ལས་འབྲུག་པའི་ལུས་རྩལཔ་ཚུ་སྦྱོང་བརྡར་ཚུ་འབད་བའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་176152དང་རྒེད་འོག་ཁྲི་འཛིན་དང་གཅིག་ཁར་17488885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་njamtsho@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་བཞེས་ཆ་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་ཐོས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་དེ་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6པའི་ཚེས་10ལས་15་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་1ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་བཅུད་བསྡུས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རིལ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389དང་77374000དེ་ལས་17579407ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོན་མཚོ་ཨ་ནེ་བཤད་གྲྭ་གིས་རང་ཟླ་6པའི་ཚེས་8ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལ་མ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་བདུན་པའི་སྤྱི་ཚེས་25 དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་5ཚུན་སྤ་རོ་ཁྲོམ་རྒྱབ་སྟེ་བྲང་ཟ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་8 དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤང་རི་ཟམ་པའི་ཟམ་འདི་ལུ་མདོས་མེ་ཊིག་ཊོན་15ལས་བརྒལ་འབག་ཐེག་པའི་ཤུགས་ཚད་མེདཔ་ལས་མདོས་མེ་ཊིག་ཊོན་15ལས་བརྒལ་འབག་མི་སྣུམ་འཁོར་ཚུ་ཟམ་བཟོ་སྐྲུན་འབད་མ་ཚར་ཚུན་ཚོད་སྦོ་སྒང་ནང་གི་ཟམ་འདི་ལག་ལེན་འཐབ་གནང་ཟེར་མས། དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ག་ར་གིས་གསལ་བསྒྲགས་འདི་ལུ་ངོས་ལེན་འབད་དེ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་8 དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཡི་ཞུ་ནི། ང་བཅས་ར་སྒེར་སྡེ་གོང་འཕེལ་གཏང་དགོ་པ་ཅིན་སྒེར་སྡེ་ལུ་དགོཔ་ག་ཅི་ཡོད་ག། སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་དང་འཆར་གཞི་འདི་ཚུ་ག་ཅི་ཡོད་ག་ཚུ་དྲི་བ་དྲིས་ལན་ཕུལ་ཏེ་གི་སྦེ་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཕུལ་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་རུང་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ག་ཅི་འབད་དགོཔ་ཡོད་ག། དེ་བཟུམ་སྦེ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་ལྷན་ཐབས་འདི་ཚུ་ག་ཅི་གནང་དགོཔ་ཡོད་ག། དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཅི་འདི་སྒེར་སྡེ་ནང་ལུ་སྟབས་མ་བདེཝ་ཡོད་པའི་གི་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ཚོང་ལམ་ལེགས་ཤོམ་མེད་པའི་གི་ལོ་རྒྱུས་འདི་ར་ཨིན་ཟེར་ལགས། ང་བཅས་ར་གི་རྒྱལ་ཁབ་འདི་ས་གོ་གི་ཆགས་ཐངས་ལས་བཅད་དེ་གི་སྦེ་ཚོང་ལམ་འདི་ཚུ་རྒྱལ་ཁབ་གཞན་མི་དང་གཅིག་ཁར་སྟབས་བདེ་ཏོག་ཏོ་མེད་པའི་གི་ཁར་ལུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་མི་རློབས་ཉུང་དྲགས་སྦེ་དེ་གི་ནང་དོན་ནི་ལས་ད་རེས་ཀྱི་དུས་ཚོད་ཁར་ཨིནམ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་ལས་ཕྱི་རྒྱལ་ཁབ་འགྱོ་མི་འདི་མང་སུ་མང་སུ་སྦེ་ཐོན་འབདཝ་ད་ཚོང་ལམ་འདི་ཚུ་ལེགས་ཤོམ་འགྱོ་མི་བཏུབ་པས་ཟེར་གྱི་ཉམས་མྱོང་ཅིག་དེ་ར་བཙོང་དེས་ཟེར་ལགས། ཨ་ནི་འབདཝ་ད་ཚོང་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཐབས་ཤེས་དང་གནས་སྐབས་ཅིག་ཐབས་ལམ་ཅིག་ག་ཅི་སྒྲིག་དོ་ག་ཟེར་ལགས། Trade and Market Access ཨིན་མས་ལགས། དེ་འདི་དེ་སྦེ་ར་ཨིན་ལགས། ད་ང་བཅས་ནཱ་རྒྱལ་ཁབ་འདི་ཏེ་ད་མ་པ་ལས་ར་ཏེ་རྒྱལ་ཁབ་ག་ར་བྱག་དང་དེ་ལས་ཆུ་གིས་འབད་འབདཝ་ད་ལུ་ཏེ་ང་བཅས་འདི་ད་རེས་ཚུན་ཚོད་འདི་ཏེ་ད་ཞབས་ཏོག་ཏེ་ད་རེལ་ག་རི་ལོ་ཏེ་གནམ་གྲུ་ལོ་ཆུ་ནང་གི་གྲུ་ལོ་ཟེར་ཨ་ནི་བཟུམ་ནང་ལུ་ཏེ་ད་རེས་ཚུན་ཚོད་ཏེ་ང་བཅས་ཀྱི་ཚོང་པ་གིས་ཏེ་རྒྱལ་ཁབ་ཀྱི་གནས་སྟངས་ར་དེ་སྦེ་འབད་ནི་དེ་གིས་ཏེ་ད་རེས་ཚུན་ཚོད་འདི་ང་བཅས་ཀྱིས་དེ་སྦེ་ར་ཕྱག་ཞུ་སྟེ་ཡོད་ལགས། ཏེ་ནཱ་ཕར་ལུ་ཨ་ནི་འདི་ཚུ་ཞབས་ཏོག་འདི་ཏེ་ལེགས་ཤོམ་སྦེ་ཏེ་ད་སྤྱོད་དོ་བ་ཅིན་ཏེ་ཞབས་ཏོག་འདི་ཚུ་ཡོད་པ་ཅིན་ཏེ་ང་བཅས་ཚོང་པ་གིས་ཏེ་ནཱ་ནང་རྐྱེན་ནང་ཐོན་མི་གི་ཅ་ཆས་འདི་ཚུ་ག་དེམ་ཅིག་ར་ཡོད་རུང་ར་ཏེ་ང་བཅས་ཀྱིས་ཕར་ཕྱི་རྒྱལ་ཁབ་ནང་ལུ་ཏེ་ཁོང་དང་གཅིག་ཁར་འགྲོ་འདྲེན་འབད་དེ་སྦེ་ ཏེ་ཚོང་འདི་ཚུ་ཚོང་ལམ་འཐབ་ཚུགས་ཟེར་ལགས། གཉིས་པ་ལུ་ང་བཅས་ར་གི་ཚོང་གི་མཐུན་ལམ་རྒྱལ་ཁབ་གཞན་མི་དང་བཟོ་དགོཔ་འདི་ཡོད་ལགས། ཏེ་དེ་འདི་ཏེ་ང་བཅས་ཚོང་དང་བཟོ་གྲྭ་གིས་སྦེ་ཏེ་མཐུན་ལམ་མང་རབས་ཅིག་ཏེ་ཚོང་པ་འདི་ཚུ་གི་དོན་དག་ལས་སྦེ་ཏེ་ང་བཅས་ཀྱིས་བཟོ་སྟེ་ཡོད་ཟེར། ཏེ་ང་བཅས་ར་གི་ཕྱི་རྒྱལ་ཁབ་ཀྱི་ཚོང་དང་བཟོ་གྲྭ་དང་གཅིག་ཁར་ཏེ་གན་ཡིག་ཡོདཔ་ཅིག་15་16་དེ་ཅིག་ཡོད་ཟེར། རྒྱལ་ཁབ་མ་འདྲཝ་མ་འདྲཝ་དང་གཅིག་ཁར་ཡོད། ཏེ་ཨ་ནི་བཟོ་དགོ་མི་འདི་ར་གཙོ་བོ་ར་ཏེ་ད་གཅིག་གཅིག་ལུ་ཆ་རོགས་འབད་ནི་ཏི་རུ་གི་སྟབས་བདེཝ་མ་བདེཝ་ནང་ལུ་ལ་ལུ་གིས་ཏི་རུ་ཕར་བཏང་དེ་ལས་ཏེ་ཅ་ལ་ནཱ་བཏང་མ་བཏུབ། ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ནང་ལས་ཏེ་ཨ་ནི་གན་འདི་གིས་ཏེ་ད་ལཱ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ག་ར་ཏེ་ཞབས་ཏོག་འདི་ཚུ་ཞུ་མི་འདི་ཚུ་ག་ར་ཏེ་རྒྱལ་ཁབ་ནང་ལུ་ཡོད་པ་ཅིན་ཏེ་ད་ང་བཅས་ཀྱི་ཚོང་པ་ལུ་འདི་ཏེ་དེ་གི་སྟབས་མ་བདེཝ་འདི་མི་ཐོན་ཟེར་ལགས། ང་བཅས་འབྲུགཔ་འདི་ཏེ་ད་ག་ཅི་ར་ཨིན་རུང་ར་མགུ་ཡོདཔ་ཅིག་དེ་འདྲ་ཡོད་ནི་འདི་གིས་ཏེ་ཚོང་འདི་ལམ་འདི་འདི་ཁོང་གིས་སྤེལ་ར་སྤེལ་ཚུགས་ཟེར་ཨ་ནི་ཞུ་ནི་ལགས། ཨིན་རུང་ཡང་ད་རེས་ཐད་ཀར་དུ་སྟོན་དགོ་པའི་གི་དུས་ཚོད་ཅིག་མིན་འདུག་ག་ཟེར་ག། ཚོང་ལམ་འདི་ཚུ་ལེགས་བཅོས་འབད་ནི་གི་དོན་ལུ་ཐབས་ཤེས་སྟོན་བཏུབ་པའི་གི་ས་གོ་རེ་མ་གཟིགས་ག་ཟེར་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག། ལགས། མ་པ་ད་ཅི་ནཱ་གི་ད་ཅི་གི་དྲི་བ་ནང་ལུ་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་ཟེར་ཞུ་དེ་ནཱ་གིས་གསུངས་ཏེ། ཏེ་ཨ་ནི་འདི་དུས་ཚོད་རན་ར་རན་ཅི་ཟེར་ལགས། ཕྱེ་ནི་འདི་མ་པ་ལས་མ་ཕྱེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཨ་ནཱ་ལུ་ཏེ་ད་ང་བཅས་ར་གྱལ་དེ་ཅིག་ཏེ་ང་བཅས་ར་ནང་ན་ལུ་རྒྱལ་ཁབ་ནང་ན་ལུ་ཏེ་ལེགས་ཤོམ་སྦེ་སྟབས་བདེཝ་མ་བདེཝ་འདི་སེལ་ད་པ་ཅིན་ཏེ་ཕྱི་ཁ་ལས་མ་དངུལ་བཙུགས་མི་ཏེ་འབོར་ཆེ་ཏོག་ཏོ་སྦེ་ཐོན་འོང་ཟེར། ལགས། དང་པ་ར་ང་བཅས་ར་གི་ཨིན་ཕ་སི་ཊ্རག་ཅར་ཊཱནསི་པོར་ཊེ་ཤཱན་ཟེར་སྨོ་ལགས། ལགས། ག་ཅི་སྦེ་མཐུན་རྐྱེན་འདི་ཏེ་ད་ང་བཅས་ར་གི་རླུང་འཁོར་འབད་རུང་འདྲ། དེ་ལས་ད་ནེཊ་ཝརཀ་ཟེར་ཊེ་ལི་ཀོ་མུ་ནི་ཀེ་ཤཱན་གྱི་ལའིན་འདི་ཚུ་ག་ར་ནང་ལུ་བརྟན་ཏོག་ཏོ་སྦེ་ཡོད། དེ་ལས་ང་བཅས་ར་གློག་མེ་ཏེ་དེ་རུ་ག་ར་རྫོང་ཁག་ནང་ལུ་ཁྱབ་སྦེ་ཡོད། དེ་ལས་ཌི་ཇི་ཊལ་ཀ་ནེག་ཊི་བི་ཊི་ཟེར་ད་ནངས་པ་ང་བཅས་ར་ག་ར་ད་ཨི་ཀོ་མརསི་ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་ག་ར་གཅིག་ཁར་ཡོད་འབད་བ་ཅིན་ཏེ་དེ་གིས་འདི་ང་བཅས་ཀྱི་དཔལ་འབྱོར་ལུ་ལྷན་ཐབས་སྦེ་ཏེ་ད་ཆ་རོགས་འབད་ཚུགས་པའི་ཁར་ཁར་ཕྱི་ཁ་གི་མ་དངུལ་བཙུགས་མི་ལུ་ཡང་ཏེ་ད་ཆ་རོགས་འབད་ཚུགས་ཟེར། ཏེ་གཅིག་འདི་ཨ་ནི་ཨིན་ལགས། གཉིས་པ་འདི་ད་ཅི་ཞུ་ཡི། Access to finance, skilled workforce and education. ལགས་ལགས། གསུམ་པ་འདི་རེ་གུ་ལེ་ཊོ་རི་ཨིན་ཝའི་རོན་མེནཊ་ལགས། ང་བཅས་ར་གི་ཚོང་འདི་ལག་ལེན་འཐབ་དགོ་པ་ཅིན་ease of doing business། སྲིད་བྱུས་འདི་ག་དེ་དྲག་དྲག་simplifying སྨོ་ལགས། བིའུ་རོ་ཀེ་ཊིག་པོ་རོ་སི་ཇར་ཅིག་འདི་ཨ་ནི་འདི་ཨ་ཙི་ཅིག་འཇམ་ཅུག་ཅུག་བཟོ་དགོ་པས། གཉིས་པ་ལུ་reduce red tape ལགས། ཨ་ནི་ཨ་ཙི་ཅིག་མར་ཕབ། དེ་ལས་improving ease of doing business འདི་ལགས། འདི་འབད་ད་པ་ཅིན་དེ་ལས་ང་བཅས་ར་ནང་ན་ལུ་ཏེ་ད་ཚོང་གི་ལམ་ལེགས་ཤོམ་འགྱོ་ནི་ཨིན་མི་ཁར་ཁར་ལུ་ཏེ་ད་ལས་ཕྱི་ཁ་གི་མ་དངུལ་གཞི་བཙུགས་བཙུགས་མི་ཝའི་རྒྱལ་ཁབ་ཨ་ནི་ནང་ལུ་ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདུག་ཟེར། གི་ད་ཡང་ང་བཅས་ནཱ་མ་པ་ལས་རྒྱལ་ཁབ་འདི་ཏེ་ད་རུང་མངའ་བདག་རིན་པོ་ཆེ་འདི་ཚུ་གིས་འཛམ་བུ་གླིང་ནང་ལུ་མིང་གཏམ་བཟོ་བཞག་འབདཝ་ད་ལུ་ཏེ་ཨ་ནི་བཟུམ་གྱི་སྲིད་བྱུས་ཨ་ཙི་ལེགས་ཤོམ་ཡོད་འབད་བ་ཅིན་ཕྱི་ཁ་ལས་རང་བཞིན་གྱིས་ར་མི་འདི་ཐོན་འོང་ཟེར་ཞུ་ནི་ལགས། ལགས་ལགས། ཚོང་ལམ་ལེགས་ཤོམ་བཟོ་དགོ་པ་ཅིན་མཐུན་རྐྱེན་དང་ཞབས་ཏོག་ཨ་ནི་ཚུ་དགོཔ་སྦེ་ནཱ་ལས་གསུངམ་ཨིན་པས་ཟེར། དེ་ཚུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་རེ་བ་དང་རེ་ཆེ་ཅིག་བཟུམ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་དེ་ཚུ་མཐུན་རྐྱེན་དང་ཞབས་ཏོག་ཚུ་སྒྲུབ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ཟེར་ལགས། ཨ་ནི་ར་འདི་ད་དེ་ནང་ལུ་འགྲོ་སོང་སྦོམ་བཏང་སྟེ་འབད་དགོཔ་འདི་རྩ་དང་པོ་ལས་མིན་ནུག་ལགས། སྲིད་བྱུས་ནང་ལུ་སྦེ་ཏེ་ང་བཅས་ར་སྲིད་བྱུས་ལེགས་ཤོམ་སྦེ་དཔལ་འབྱོར་འདི་ད་རེས་ཏེ་ལེགས་ཤོམ་མེད་པའི་གི་གནས་སྟངས་འདི་ཨིན། ཏེ་ཨ་ནཱ་ལུ་ཏེ་ད་སྲིད་བྱུས་འདི་ཏེ་ཨ་ཙི་ཅིག་རི་ཝའིསི་ཅིག་འབད་ཚུགས་པ་ཅིན་ཏེ་ཨ་ནི་ང་བཅས་ར་ད་ཚོང་པ་དང་གཅིག་ཁར་ལུ་ཏེ་ད་གཞུང་གི་ཡར་ལས་རུང་ཕྱག་ལཱ་གནང་མི་འདི་ཚུ་བྱོན་སྦེ་སྦེ་བསྟུན་གྲོས་སྦུག་ལུ་བཙུགས་ཏེ་སྦེ་བཟོ་ད་པ་ཅིན་ཏེ་ད་དེ་ནང་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མ་མཇལ་ཟེར། གཙོ་བོ་ར་ད་རེས་རྒྱལ་ཁབ་ནང་ལུ་གི་གནས་སྟངས་ནང་ལུ་མ་དངུལ་ནང་ལུ་བཙུགས་མི་མི་ར་ཁག་ཆེ་ཟེར་ལགས། ནང་ན་ལུ་ག་ཅི་ར་འབད་རུང་ཏེ་ད་རེས་སྟབས་མ་བདེཝ་འདི་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ད་རེས་ཀྱི་སྲིད་བྱུས་ར་ease of doing business འདི་ཨ་ནི་འདི་ར་ཏེ་ད་ལེགས་ཤོམ་བཟོ་ད་པ་ཅིན་ཏེ་རྒྱལ་ཁབ་ནང་མ་དངུལ་གཞི་བཙུགས་འབད་མི་མི་འདི་ཏེ་སྤྲོ་བ་སྐྱེ་མི་སྦོམ་ར་འདུག་ཟེར་ཞུ་ནི་ལགས། ལགས་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ང་བཅས་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་གཙོ་རིམ་བཟུང་སྦེ་ཞིནམ་ཕྱིར་ཚོང་ལུ་ཤུགས་བཏོན་པ་ཅིན་ང་བཅས་རའི་རྒྱལ་ཁབ་ཀྱི་རྩིས་ཆད་མར་ཕབ་རྐྱབ་ཚུགས་པའི་གི་འོས་འབབ་སྦོམ་སྦེ་ར་མཇལཝ་ཨིན་པས་ཟེར། ཨ་ནི་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ ང་བཅས་ར་ནང་འཁོད་ཀྱི་ཐོན་སྐྱེད་ད་ཅི་ནཱ་ལས་ཨོར་གེ་ནིག་ཟེར་གསུངམ་ཨིན་པས། དེ་ཚུ་རང་བཞིན་གྱི་ཐོན་སྐྱེད་དེ་ཚུ་ལུ་ཤུགས་རྐྱབ་པའི་ཞོར་དེ་ཚུ་ཕྱིར་ཚོང་འཐབ་ནི་ནང་ལུ་ཤུགས་བཏོན་ཚུགས་པའི་གི་ཐབས་ལམ་ཅིག་ད་ལྟོ་ཚུན་ཚོད་མེད་དོ་བཟུམ་སྦེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར། ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ལས་ང་བཅས་སོ་ནམ་ལས་སྡེ་གི་སོ་ནམ་ལས་སྡེ་ནང་ལུ་འབྲུག་པའི་མི་48%དེ་ཅིག་སོ་ནམ་གྱི་ལཱ་འབད་དེ་ར་སྡོདཔ་ཨིན་པས་ཟེར། དེ་བཟུམ་སྦེ་སོ་ནམ་ལས་བརྟེན་ཏེ་སྡོད་མི་ཨིནམ་འདྲཝ་ཅིག་འབད་བ་ཅིན་60%ལྷགཔ་ཅིག་འདུག་ཟེར། ཨིན་དེ་གིས་སྦེ་འབད་རུང་སོ་ནམ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ར་བཟའ་འཐུང་རང་མགོ་རང་འདྲོངས་ནང་ལུ་ལྷན་ཐབས་སྦོམ་ཅིག་ག་ནི་ཡང་འབྱུང་མ་ཚུགས་པའི་གི་གནས་སྟངས་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ནང་འཁོད་ཀྱི་ཐོན་སྐྱེད་དེ་ཚུ་ལུ་གཙོ་རིམ་བཟུང་སྦེ་ཞོན་ཕྱིར་ཚོང་ལུ་ཕྱིར་ཚོང་གི་ལས་རིམ་དེ་ཚུ་ནང་ཤུགས་རྐྱབ་དགོཔ་སྦེ་མི་གཟིགས་པས་ག་ཟེར་ལགས། མ་པ་ནཱ་གིས་གསུངས་མི་བཟུམ་ར་ཨིན་ལགས། ཏེ་དེ་ནང་འདི་དང་པ་ར་ང་བཅས་ར་ནང་ན་ལུ་སྒྲིང་སྒྲིང་བཟོ་དགོཔ་འདི་སྲིད་བྱུས་དང་དེ་ལས་ང་བཅས་ར་སོ་ནམ་གྱི་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ཡོད་པ་ཅིན་ཏེ་ད་ད་རིས་དཔེ་ཅིག་ཞུ་དགོ་པས་ལགས། ང་བཅས་ར་གི་ཨེས་པ་ར་གཱས་ཟེར་སླབ་ཨིན་པས། ཏེ་ང་བཅས་ར་ནང་ན་འབད་བ་ཅིན་སྣ་ཁ་ཆུ་སླབ་མས་ལགས། ཨ་ནི་སྣ་ཁ་ཆུ་འདི་ཡོདཔ་ཅིག་ང་བཅས་ཀྱིས་ཏེ་ད་ཊཱན་ཊཱན་སྦེ་ཕར་སིང་ག་པུར་བཏང་དོ་ཟེར་ལགས། གཙོ་བོ་ར་ང་བཅས་ར་གི་ཀ་ནེག་ཊི་བི་ཊི་འདི་ཏེ་ད་གནམ་གྲུ་གི་གླ་ཆ་འབད་རུང་ར་ཏེ་ཧ་ལམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཅ་ཆ་འདི་ང་བཅས་ར་གི་སོ་ནམ་གྱི་ཏེ་ད་མཐུན་རྐྱེན་འདི་ག་ཅི་ར་ཨིན་རུང་ར་ཏེ་རུང་ཕར་ལས་ཕར་འདི་ང་བཅས་འབྲུག་པའི་གི་ཨིན་སླབ་འོང་ལས་ཏེ་གོང་ཚད་འདི་ལོག་ལྟབ་འབད་རུང་ར་ཏེ་རུང་འདི་ས་མེད་ས་མེད་ར་འདུག་ལགས། ལགས། ཨ་ནི་འབདཝ་ད་འདི་ར་འདི་ཏེ་གནམ་མེད་ས་མེད་ཅིག་ལམ་ཚོང་གི་ལམ་འདི་འདི་སྟབས་མ་བདེཝ་མི་ཐོན་ཟེར། གཙོ་བོ་ར་ང་བཅས་ལུ་མཐུན་རྐྱེན་ད་ཅི་ཞུ་མི་འདི་ཏེ་ད་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་ཟེར་མི་ད་ཅི་ཞུ་མི་ཅིག་ར་ཨ་ནི་ལགས། ཏེ་ཨ་ནི་ར་ཡོད་འབད་བ་ཅིན་འདི་ཏེ་ང་བཅས་འབྲུག་པའི་ནང་ལུ་ཏེ་ད་ག་ཅི་ར་ཏེ་ད་ཚོང་རུང་ར་ཏེ་འདི་ཕྱི་ཁ་ལུ་མ་པ་ལས་ར་འགྱོ་བཏུབ་ཟེར་ཨ་ནི་ཞུ་ནི་ལགས། ལགས་ལགས། གཞི་རྟེན་མཐུན་རྐྱེན་ར་ད་ལྟོ་སྟབས་འགྲིག་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་སྒེར་སྡེ་གོང་འཕེལ་ཐོན་ནི་ནང་འདི་དུས་ཚོད་ཨ་ཙི་འགོར་ནི་འདྲས་མནོ་བའི་གི་དོགས་པ་ཅིག་ཆགས་ཅི་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་ད་དཀའ་ངལ་གྱི་ལོ་རྒྱུས་ར་སླབ་སྡོད་པ་ཅིན་སྟབས་མ་བདེཝ་འདི་གྱངས་ཁ་མངམ་ལས་བརྟེན་ཏེ་གིས་སྦེ་སླབ་མི་ཚར་ཟེར། ནཱ་ལས་ཕར་གྱི་ཐབས་ལམ་ཅིག་ད་འཕྲལ་ཁམས་ཅིག་ཁར་ང་ར་གིས་གོ་དོ་བཟུམ་མའི་གི་གནས་ཚུལ་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཡུ་རོ་པིཡན་རྒྱལ་ཁབ་ཅིག་ནང་ལས་འཐུས་མི་སྡེ་ཚན་ཅིག་ང་བཅས་ར་གི་རྒྱལ་ཁབ་ནང་ད་རེས་ལྟ་བཤལ་གྱི་སྲིད་བྱུས་བསྐྱར་ཞིབ་འབད་བའི་གི་མཇུག་ལུ་ད་རེས་ཤུལ་ལུ་ད་རེས་འོང་ནི་ཨིན་པས་ཟེར། ད་རེས་ཀྱི་ཟླ་མཇུག་ལུ། ཏེ་ནཱ་ལྷོདཔ་ད་ལུ་འཐུས་མི་སྡེ་ཚན་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་ལུ་ཆིངས་ཡིག་གི་གན་རྒྱ་ཅིག་གུ་མཚན་རྟགས་བཀོད་ནི་གི་ལས་རིམ་ཅིག་ཡོདཔ་སྦེ་དེ་སྦེ་གསལ་བསྒྲགས་གནང་སྟེ་འདུག། ཨ་ནི་འབདཝ་ད་འདི་ནང་ལས་རེ་བ་རེ་ཅིག་སྦོམ་ཅིག་ག་ཅི་བསྐྱེད་དོ་ག་ཟེར་མི་ཅིག་ལགས། ལགས། ང་བཅས་ཀྱི་ཇི་ནི་ཝ་ལས་སུའི་ཛར་ལེནཌ་ལས་ཏེ་རུང་མར་རྒྱ་གར་གྱི་རྒྱལ་ཁབ་ནང་ལུ་ཚོང་རྐྱབ་སྡོད་མི་དང་དེ་ལས་ཕར་སུའི་ཛར་ལེནཌ་ལས་ཏེ་རུང་ཕར་གྱི་མི་གི་ཚོང་རྐྱབ་མི་མི་འདི་ཚུ་ཏེ་ནཱ་འོང་ནི་གི་འདི་ཏེ་ན་ཧིང་ང་བཅས་ཕར་འགྱོཝ་ད་ལུ་ཏེ་ད་ཁོང་དང་གཅིག་ཁར་ལུ་ཁོང་གི་ཚོང་དང་བཟོ་གྲྭ་དང་ཕྱད་འབདཝ་ད་ལུ་ཏེ་ཨ་ནི་གན་ཡིག་འདི་ཏེ་ཁོང་སྤྲོ་བ་བཏོན་ཏེ་སྦེ་ང་བཅས་ཀྱི་རྒྱལ་ཁབ་དང་ཁོང་གི་རྒྱལ་ཁབ་ཀྱི་གནས་སྟངས་འདི་ཏེ་ད་རྒྱལ་ཁབ་སྦོམ་གྱི་བར་ན་ཨིན། ཏེ་ང་བཅས་དེ་སྦེ་ར་ཨིན་པས། དེ་ལས་ག་ར་རི་འདི་ཚུ་སྦེ་ཆུ་འདི་ཚུ་སྦེ་སྦེ་ཏེ་ད་ཨ་ནི་འབདཝ་ད་ལུ་ཏེ་ཁོང་ང་བཅས་ལུ་སྤྲོ་བ་བསྐྱེད་དེ་སྦེ་ཏེ་གན་ཡིག་ཅིག་སའིན་རྐྱབ་གེ་ཟེར་བའི་ལོ་རྒྱུས་ཅིག་ཁོང་གི་ཧོངས་ལས་ཡོད་ཅི་ལགས། ལགས། ཏེ་ང་ར་དང་གཅིག་ཁར་ལུ་ཏེ་ཁ་རྗེ་གིས་སྦེ་ཏེ་ང་བཅས་ར་ཡར་གྱི་དྲུང་ཆེན་མོ་ཨིསི་གི་དྲུང་ཆེན་བཀྲ་ཤིས་དབངམོ་ཡོད་སྦེ་སྦེ་ཏེ་རུང་མོ་ར་ཧོངས་ལས་ཏེ་རྒྱལ་ཁབ་ནང་ད་རེས་འགན་ཁུར་ཅིག་མོ་ར་ཕོག་སྦེ་གནས་སྟངས་ཅིག་ཏེ་ད་ལེགས་ཤོམ་མེད་འབདཝ་ད་ལུ་ཏེ་མོ་ར་ཡང་ཚ་གྱང་ཅིག་ལང་སྦེ་སྦེ་ཏེ་ཨ་ནི་འདི་ང་བཅས་ར་གཞུང་གི་ཧོངས་ལས་ཏེ་ང་བཅས་གན་ཡིག་འདི་ནམ་ར་འབད་རུང་ཏེ་ཕྱག་རྟགས་བཀོདཔ་ད་ལུ་ཏེ་གནང་བ་འདི་གཞུང་ལས་ཞུ་དགོ་ལགས། གནང་བ་ལས་ཞུ་ཚརཝ་ད་ལུ་ཏེ་ད་ལས་ཏེ་རྐྱངམ་ཅིག་དེ་ལས་ང་བཅས་ཀྱིས་ཏེ་ཁོང་དང་གཅིག་ཁར་གན་ཡིག་ཏེ་ཕྱག་དམ་འདི་བཀོད་ཆོག་ཟེར་ལགས། ཏེ་ད་ཁོང་འདི་འོང་ནི་འདི་ངེས་ཏིག་ཡར་སོ་ཡི་ལགས། ད་རེས་ང་བཅས་ཀྱིས་ཏེ་ད་ང་བཅས་ར་ནང་ན་ལུ་ཏེ་ད་ཞལ་འཛོམས་ཅིག་རྐྱབ་སྦེ་སྦེ་ཏེ་ད་རེས་ཀྱི་གཟའ་སྤེནམ་གྱི་ནང་ན་ལུ་གཏན་འཁེལ་ཏེ་ད་ང་བཅས་ར་གི་པྲོ་གརམ་འདི་ཚུ་ཏེ་ག་ར་ཕར་ལུ་བཀལ་ནི་སྦེ་དེ་སྦེ་འབད་ཡི་ཟེར། ཏེ་ང་བཅས་ར་ནང་ན་འབད་རུང་ཡང་ཏེ་ད་རུང་ཕར་ལས་ཚུར་གྱི་སྤྲོ་བ་ཡོད་མི་གི་མི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སྒེར་སྡེ་གི་ཏེ་འཐུས་མི་འདི་ཚུ་ལུ་ཏེ་ད་ང་བཅས་ཀྱིས་དེ་ཚེ་ལས་ང་བཅས་ར་གི་BCCI གི་ཝེབ་པེཇ་ནང་ལུ་རེ་ཇིས་ཊར་འབད་ཟེར་མི་ཅིག་ཏེ་ང་བཅས་ཀྱིས་དེ་སྦེ་བཏང་བཞག་ཡི། ཏེ་རུང་ཁོང་གིས་དེ་ནང་ལུ་ཏེ་ད་ཐོ་བཀོད་བཀོད་ནུག་ལགས། ཏེ་ཡོདཔ་ཅིག་ཕར་ལས་འོང་མི་འདི་མི་གྱངས་ཁ་འབད་བ་ཅིན་37དེ་ཅིག་དང་ཏེ་ད་ལས་ང་བཅས་ར་ནང་འབད་བ་ཅིན་60དེ་ཅིག། ཏེ་ཨ་ནི་འབདཝ་ད་ང་བཅས་ར་གི་MOU འདི་ར་ཏེ་ད་སའིན་འདི་རྐྱབ་ད་པ་ཅིན་ཏེ་ད་ལས་དེ་ནང་ལུ་ང་བཅས་ཀྱི་ད་རེས་ཀྱི་རེ་བ་འདི་ད་ཧེ་མ་ང་བཅས་ར་ཚོང་པ་གི་ད་སྒེར་སྡེ་གི་ཏེ་ད་ལས་ག་ཅི་འབད་ནུག་ཟེར་བ་ཅིན་རུང་ཧེ་མ་གི་SDF འདི་ཏེ་ཡང་བསྐྱར་འབད་ནི་གི་དོན་དག་ལས་མི་ཏེ་ད་ ཚོང་རྐྱབ་པ་ཨིན་ཟེར་དེ་ལས་ནཱ་བརྟག་བཤེར་འབད་སྦེ་ཨ་ཙི་ཙི་ཨ་ནི་གིས་འབད་རུང་གཞུང་གྲོས་མོལ་བཙུགས་ཏེ་སྦེ་ཏེ་ཨ་ཙི་ཁྲིམས་དམ་དྲག་ཡར་སོ་ཡི། ཨིན་རུང་ཏེ་ད་ད་རིས་ང་བཅས་ར་གིས་ཏེ་རུང་ཡང་གཞུང་ལུ་ཞུ་སྦེ་ཏེ་ཨ་ནི་ཡངས་ཆག་འབད་སྦེ་ད་རིས་འོང་མི་འདི་ཚུ་ཏེ་མ་པ་ང་བཅས་ར་ཚོང་གི་དོན་དག་ལས་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་འོངམ་ཨིན། ཏེ་ཨ་ནཱ་ལུ་ཏེ་རུང་SDF འདི་ཚུ་ཏེ་གཞུང་གི་ཧུ་ཐུག་ལས་ག་ར་བཅར་ཡི་ཟེར། ཏེ་ཁོང་མི་འབད་བ་ཅིན་37ཡོད། དེ་ལས་ཕར་གྱི་སུའི་ཛར་ལེནཌ་གི་སྐུ་ཚབ་ཕར་ལྡི་ལི་གི་སྐུ་ཚབ་འདི་ད་ཨ་ནི་འབདཝ་ད་ཡོདཔ་ཅིག་ཁོང་10དེ་ཅིག་ཡོདཔ་ཅིག་ཁོང་50དེ་ཅིག་གིས་རྩིས། དེ་ལས་ང་བཅས་ར་ནཱ་ལས་ཏེ་ད་ང་བཅས་ཀྱི་དེ་ཚེ་གི་ད་ཁོང་ནི་ཏ་རིག་31ལུ་འོང་མི་ལགས། ཏ་རིག་གཅིག་འདི་གཞུང་དང་གཅིག་ཁར་གསུང་གྲོས་གནང་ནི་ཨིན་པས། ཏ་རིག་གཉིས་འདི་ང་བཅས་དང་གཅིག་ཁར་ཨིན་ལགས། ཨ་ནི་འབདཝ་ད་ང་བཅས་ཀྱི་འཆར་གཞི་ནང་ལུ་ཏེ་རུང་ང་བཅས་ཀྱི་ཏེ་ང་བཅས་ར་ནཱ་འབྲུག་ལུ་གོ་སྐབས་ཡོད་པའི་གི་ཚོང་གི་ལམ་འདི་ཚུ་ཏེ་ང་བཅས་ཚོང་དང་བཟོ་གྲྭ་གི་ཞིབ་འཚོལ་འདི་ཚུ་འབད་དེ་སྦེ་ཏེ་ཁོང་ལུ་པི་རེ་ཛེན་ཊེ་ཤཱན་འདི་ཚུ་འབད་ནི་སྦེ་ཏེ་ང་བཅས་འདི་གྲ་སྒྲིག་ཡར་སོ་ཡི་ཟེར་ལགས། ཨ་ནི་འབདཝ་ད་ད་རིས་ཀྱི་འདི་ཏེ་ད་ཁོང་ར་གི་སྐུ་ཚབ་དང་ཏེ་སྐུ་ཚབ་ནང་ཡིག་ཚང་ལཱ་འབད་མི་འདི་ཚུ་ལས་ཏེ་ད་ད་རིས་ཀྱི་ནང་ལུ་ག་ཅི་ར་མེད་རུང་ར་གཞི་ང་ཅིག་ཏེ་ང་བཅས་ནང་གི་མ་དངུལ་ལུ་གཞི་བཙུགས་འབད་དགོ། མ་འབད་བ་ཅིན་ཏེ་མ་འོངས་པ་ནང་ད་རུང་ནཱ་ཕར་ལུ་ཏེ་ང་བཅས་རྒྱལ་ཁབ་བཞི་དང་ལྔ་དེ་ཅིག་ལས་ཏེ་འབྲུག་ལུ་ཨ་ནི་བཟུམ་མི་འོང་ནི་ཏི་རུ་བཙུགས་ནི་ཟེར་མི་གི་ཏེ་ཞུ་བ་འདི་ཚུ་ཡང་ག་ར་ལྷོད་དེ་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་ད་རིས་འདི་ལེགས་ཤོམ་ཡར་གནང་བ་ཅིན་ཏེ་རུང་གཞུང་ཡང་ཏེ་ད་མོ་བཏབ་སྦེ་ང་བཅས་ལུ་ད་རིས་གནང་ཡི། ཏེ་ཨ་ནི་འདི་ཏེ་མ་འོངས་པ་ནང་ལུ་ཡང་ཏེ་ང་བཅས་ཀྱི་SDF འདི་ཏེ་ད་མོ་ཕབ་སྦེ་ཏེ་དེ་འགྱོ་བཏུབ་ཨིན་ནི་མས། གཉིས་པ་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་ལས་ཏེ་མ་དངུལ་འདི་ར་གཞི་བཙུགས་འབད་ད་པ་ཅིན་ཏེ་ད་ལྷན་ཐབས་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ལགས། ལགས་ལགས། ད་འཐུས་མི་སྡེ་ཚན་ཅིག་ང་བཅས་ར་གི་རྒྱལ་ཁབ་ནང་ལུ་བྱོན་འབདཝ་ད་ཁོང་གི་ཁ་ཐུག་ལས་ད་རེས་དམིགས་པ་ཅིག་འདི་ང་བཅས་ར་གི་རྒྱལ་ཁབ་ནང་ཚོང་ལཱ་འཐབ་མི་ཚུ་གི་དོན་ལུ་མ་རྩ་གཞི་བཙུགས་ཀྱི་དོན་ལུ་འོངམ་ཨིན་ཟེར་ནཱ་ལས་ཏེ་གསུངས་གནངམ་ཨིན་པས་ཟེར། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་འབད་རུང་གནད་དོན་དག་པ་ཅིག་ཏེ་འོས་འབབ་དང་གོ་སྐབས་བལྟ་སྟེ་གི་སྦེ་གྲ་སྒྲིག་ཡོད་ཟེརཝ་ད་ག་ཅི་དང་ག་ཅི་ར་ཨིན་ན་ཟེར་མི་ཅིག་མནོ་བསམ་བཏང་ཡི་ཟེར་ལགས། དེ་ཅིག་ག་ཅི་ཟེར་ནི། ལགས། གཅིག་འདི་ཨ་ནི་ལགས། ད་ང་བཅས་ར་ནཱ་ལུ་ཚོང་འབྲེལ་ཆུང་བ་དང་བར་མ་འཐབ་སྡོད་མི་འདི་ཚུ་གིས་ཏེ་ད་ཁོང་ལུ་ཡར་སེང་ནི་གི་གོ་སྐབས་རེ་ཡོད་འབད་བ་ཅིན་ཏེ་ཨ་ནི་འདི་ཚུ་གི་དོན་དག་ལས་ཏེ་ཁོང་ར་ག་ར་ཏེ་ད་ཏ་རིག་གཉིས་ཀྱི་ཟེར་དྲོ་པ་ས་གུ་ལུ་ཤོག་ཟེར་མི་འདི་གནས་ཚུལ་བཏང་ཡི་ལགས། ཏེ་གཅིག་འདི་ཁོང་ལུ་གོ་སྐབས་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གསརཔ་ཁོང་དང་གཅིག་ཁར་དོ་འགྲན་འབད་མི་གི་ཚུ་མེན་པར་ཡོད་མི་འདི་ཚུ་སྒྲིང་སྒྲི་བཟོ་ནི་གི་དོན་དག་ལས་ཏེ་ཁོང་ལུ་གོ་སྐབས་ཅིག་ཨིན་ཟེར། གཉིས་པ་ལུ་ད་ཏེ་བར་མ་དང་སྦོམ་གྱི་འབད་བ་ཅིན་ཏེ་ད་ང་བཅས་ཀྱི་ཧུ་ཐུག་ལས་ཧའི་ཌྲོ་ཇེན་ཟེར་ཞུཝ་མས་ལགས། གཅིག་འདི་ལགས། ཧའི་ཌྲོ་ཇེན། ཏེ་ཨ་ནི་ད་རུང་རྒྱལ་ཁབ་གཞན་ཁ་ལུ་འདི་ད་གློག་མེ་གི་ག་རི་མིན་ནུག་ལགས། ད་ག་ར་ཧའི་ཌྲོ་ཇེན་གྱི་ག་རི་ནང་འགྱོཝ་ཨིན་པས་ཟེར། ཏེ་ཨ་མོ་ནི་ཡ་གེསི་ལགས། ཏེ་ཨ་ནི་འདི་ང་བཅས་ར་ནང་ལུ་ཏེ་ད་ཆུ་དང་རླུང་གིས་སྦེ་བཟོ་སྟེ་སྦེ་ཏེ་ད་ཕར་ཨིན་ཌི་ཡ་དང་ཏེ་བང་ལ་དེཤ་ལུ་བཏང་པ་ཅིན་སོ་ནམ་གྱི་ལཱ་འབདཝ་ད་སོན་ཨ་ནི་བཏོག་ནི་གི་ཨིན་པས། ཏེ་གཅིག་འདི་ཨ་ནི་ཨིན་ཟེར། གཅིག་འདི་གསུམ་པ་འདི་ང་བཅས་ར་ཨི་ཀོ་ཊུ་རི་ཛམ་ལགས། ཏེ་ད་ཨ་ནི་ཨི་ཀོ་ཊུ་རི་ཛམ་འདི་ཏེ་ད་ང་བཅས་ཀྱིས་ཏེ་ད་ཡར་ཁོང་འདི་པོརོ་མོཊ་འབད་ར་འབད་དགོ་ཟེར། གཅིག་འདི་ང་བཅས་ཀྱིས་ཨ་ནི་བཟུམ་ཨིན། དེ་ལས་རི་ནིའུ་ཨེ་བཱལ་ཨེ་ནར་ཇི་ལགས། སོ་ལར་དང་ཝིནཌ་འདི་ཏེ་རུང་གཞུང་གི་ཧུ་ཐུག་ལས་ང་བཅས་ར་སྒེར་སྡེ་གིས་ལཱ་འབད་ཆོག་པའི་གནང་བ་ཡང་གནང་ཡི། མ་པ་ད་ལྟོ་ཤོག་གུ་འདི་ཞལ་བཀོད་འདི་བཞི་ཤོག་གུ་སྦེ་འདི་ང་བཅས་ལག་པར་མ་ལྷོད། ཏེ་ཨ་ནི་ཨིན་རུང་ར་ཡར་ལས་འདི་ཏེ་རུང་ཡར་ལུ་ཞུཝ་ད་ལུ་ཏེ་ཁོང་གིས་གནང་གེ་ཟེར་མི་འདི་དེ་སྦེ་ར་གསུངས་ཏེ། གཅིག་འདི་ང་བཅས་ར་ཨོར་ག་ནིཀ་ཨེག་རི་ཀལ་ཅར་ད་ཅི་ནཱ་གིས་གསུངས་དེས་པ་སྨོ་ལགས། ཨོར་ག་ནིཀ་ཨེག་རི་ཀལ་ཅར་ཏེ་ད་ང་བཅས་ར་ཨེག་རི་ཀལ་ཅར་ནང་ལུ་ཏེ་ད་དེ་ནང་ལུ་འབད་ད་པ་ཅིན་ཏེ་ང་བཅས་ར་ད་ཅི་གི་རྒྱལ་ཁབ་ཀྱི་སྲིད་བྱུས་སེལཕ་སས་ཊེན་སེལཕ་ཨ་ནི་རི་ལ་ཡེནསི་འདི་དང་དེ་ལས་ཕུཌ་སེ་ཀུ་རི་ཊི་འདི་ཏེ་དེ་གིས་འགབ་ཚུགས་ནི་ཨིན་པས་ཟེར། Wellness and Health Tourism ལགས། ཏེ་ཨ་ནཱ་འདི་ད་ནངས་པ་གི་རྒྱལ་ཁབ་ནང་ལུ་མི་སེར་འདི་ཚུ་རུང་ག་ར་ཏེ་ཨ་ནི་བཟུམ་ནང་ཏི་རུ་ཡོད་མི་འདི་ཚུ་སྤྲོ་བ་སྟོན་འོང་མི་ཨིན་པས་ཟེར། དེ་ལས་ང་བཅས་ར་ཧེན་ཌི་ཀརཱཕཊསི་ལག་བཟོ་ལགས། ཏེ་ད་རེས་ཚུན་ཚོད་ཏེ་ང་བཅས་ར་མང་ཤོས་ར་མར་ལས་བཏོནམ་ཨིན་པས། ད་ང་བཅས་ར་ནང་ན་ར་ཏེ་ད་ཨ་ནི་ཕྱག་ལཱ་གནང་མི་འདི་ཚུ་གིས་ཏེ་ང་བཅས་ར་ནང་ན་ར་འབྲུག་པའི་གི་ཏེ་ད་ཀབ་གོ་དང་ཀི་ར་འདི་ཚུ་ཏེ་ཨ་ནི་བཟུམ་སྦེ་འབད་ཚུགས་པ་ཅིན་ཟེར། ཏེ་མེ་ནུ་ཕེཀ་ཅ་རིང་ལགས། ཏེ་མེ་ནུ་ཕེཀ་ཅ་རིང་འདི་ཏེ་ད་ང་བཅས་ར་གི་འཕྲུལ་ཁང་འདི་ཚུ་ནང་ལུ་ཡང་ཏེ་དེ་ནང་ཡང་ང་བཅས་ཀྱི་ཧུ་ཐུག་ལས་ཨ་ནི་ད་ལྟོ་ང་བཅས་ཀྱིས་ཞུ་མི་འདི་ཚུ་ག་ར་ཏེ་ད་རུང་ཚོང་རྐྱབ་ནི་གི་གོ་སྐབས་འདི་ཚུ་ཏེ་ད་ཞིབ་འཚོལ་ལེགས་ཤོམ་སྦེ་འབད་དེ་ར་ཏེ་ད་ཞུ་ཞུཝ་ཨིན་ལགས། Information Technology and Innovation ཟེར་ལགས། ད་རེས་ནངས་པ་ག་ར་འཕྲུལ་ཆས་ལས་སྦེ་ཏེ་ད་ཨིན་ཊར་ནེཊ་དང་ཨ་ནི་གི་ལཱ་འདི་སྦེ་འབད་དགོ་པས་ཟེར། ཏེ་གཅིག་འདི་ང་བཅས་Health Care and Services ལགས། ཏེ་ད་ལྟོ་ང་བཅས་ཀྱི་ནཱ་གི་ང་བཅས་ཀྱི་ཌའི་གོ་ནོས་ཊིཀསི་སེན་ཊར་འདི་ཚུ་ཡོདཔ་སྨོ་ལགས། ལགས། ཏེ་ཨ་ནི་ལས་ཨ་ཙི་ཙི་དྲག་པས། ཏེ་རུང་ད་ལྟོ་ཡོད་མི་འདི་གིས་ཞབས་ཏོག་ལེགས་ཤོམ་སྦེ་ཞུ་བའི་ཁ་ཁ་ལུ་ཏེ་ད་རུང་གཞན་མི་ཡོད་པ་ཅིན་རྫོང་ཁག་གཞན་མི་ནང་ཕར་ལུ་ཏེ་ཨ་ནི་བཟུམ་ང་བཅས་ར་སྒེར་གྱིས་འབད་ཚུགས་མི་ནང་ལུ་ཏེ་རུང་ཁོང་གི་ཧུ་ཐུག་ལས་ སྤྲོ་བ་བསྐྱེད་དེ་སྦེ་ཏེ་ང་བཅས་ཀྱིས་ཞིབ་འཚོལ་འབདཝ་ཨིན་ལགས། ཏེ་ང་བཅས་ཀྱིས་སྤོ་མོ་ལས་འཐུ་སྟེ་སྦེ་ནཱ་རྩ་བདག་པོ་ལས་ཞུཝ་མས། དེ་ལས་ད་Agriculture and Food Processing ལགས། ད་ཨོར་གེ་ནིག་འདི་སོ་ནམ་གྱི་ལཱ་འདི་ད་ལྟོ་མར་ཞིང་ཁ་ལས་བཏོནམ་ཅིག་བཙོང་ནི་གི་འབད་ད་པ་ལགས། ད་ང་བཅས་ཀྱིས་འདི་Agriculture and Food Processing ད་ལ་ལུ་འདི་ནཱ་ར་བཞག་ཞིན་ན་འཕྲུལ་ཁང་གིས་སྦེ་དེ་ལས་ཏེ་འཕྲུལ་ཆས་ཀྱིས་སྦེ་དེ་ལས་ཕི་ནིཤ་པོརོ་ཌག་བཟོ་སྦེ་པེ་ཀེཇ་རྐྱབ་སྟེ་ད་ཨ་ནི་ཚུ་བཏང་ནི་གི་ཨིན་ཟེར་ལགས། ཁག་ཆེ་དྲགས་ཅིག་འདི་ང་བཅས་ནེ་ཅུ་རལ་ཧརབསི་ལགས། རང་བཞིན་གྱི་ཨ་ནི་ད་ཚལ་མ་ནང་ལས་ཐོན་མི་གི་ཏེ་ད་ཨ་ནི་འདི་ཚུ་ཡང་ཐོནམ་ཨིན་པས། ད་ཨ་ནི་འདི་ཚུ་གིས་གནམ་མེད་ས་མེད་ཕན་མས་ལགས། མཁན་པ་མུག་ཝརཊ་ཟེར་ཞུཝ་ཨིན་པས། ཏེ་ཨ་ནི་ང་བཅས་ར་གའུཊ་ལགས་ཨར་ཐེ་རའི་ཊིསི་ལོ་མའི་གི་རེན་ལོ་སའི་ནསི་ལོ་ཟེར་མི་འདི་ཚུ་ལུ་ཏེ་ང་བཅས་ར་སྨན་ཁང་ནང་ལས་ཧ་ལམ་ཅིག་བཅོས་ཁ་རྐྱབ་མི་ཚུགས་མི་འདི་ཏེ་ཨ་ནི་གིས་རྐྱབ་ཚུགས་པས། ཏེ་དེ་ཚེ་ང་བཅས་ར་ཀལ་ཀ་ཊ་འགྱོཝ་ད་ང་བཅས་ར་ནཱ་ལས་ཏེ་ད་ཚོང་པ་རུ་ཚོང་ཨ་ནི་རྐྱབ་མི་གི་ད་ན་གཞོན་འདི་ཚུ་འགྱོཝ་ད་ཕར་ལས་གབ་ཐོབ་མས་ལགས། ད་རུང་ཨོར་ཌར་རྣོ་རྣོ་གི་ཨོར་ཌར་གནང་དེས་ཟེར། ཏེ་མཁན་པ་འདི་ང་བཅས་ནཱ་ལུ་ལཱ་ར་མིན་ནུག་ལགས། ཏེ་ཨ་ནི་རུང་ཁོ་གིས་ཏེ་ཁོ་ར་གི་ཐབས་ཤེས་གནས་སྐབས་བཏོན་སྦེ་ཏེ་དེ་གིས་ལེགས་ཤོམ་ཐོབ་ཅི་ཟེར། ཏེ་གཅིག་འདི་ཡག་རའི་ཌིང་ལགས། གཡག་གུ་ལུ་ཞོན་ཏེ་སྦེ་དེ་ལས་རྒྱུནམ་འདི་ཚུ་ལུ་ཏེ་ད་རིས་ཚུན་ཚོད་ང་བཅས་འབྲུག་ལུ་ཡག་རའི་ཌིང་ཟེར་མི་འདི་མེད་ལགས། ལགས། ཏེ་རུང་གཞན་ཁ་ལས་ཕར་འདུག། གཅིག་ཨ་ནི་ང་བཅས་ཀྱིས་ཏེ་ང་བཅས་ར་ལྟ་བཤལ་འདི་ར་ཏེ་ཡར་རྒྱས་བཏང་ད་པ་ཅིན་ཏེ་ཨ་ནི་ཡག་རའི་ཌིང་འདི་ཚུ་ཡང་ཏེ་རུང་ཡར་ལས་ཕར་ལ་ལས་ཕར་འགྱོ་ཕི་ལིབ་འདི་ཚུ་སྤྲོ་བོ་སྦོམ་སྦེ་བྱུང་ཟེར། ཏེ་མཇུག་ར་ཏེ་ང་བཅས་ར་གི་མི་ནེ་རལ་ཨེནཌ་མའིནསི་ལགས། ཏེ་ད་ང་བཅས་ར་གི་ཡོད་པའི་གི་ཅ་ཆ་ནང་ལས་ཏེ་རྡོ་དང་བྱེམ་ཏེ་ཨ་ནི་འདི་ཚུ་ཨིན་པས། ཏེ་ཨ་ནི་འདི་ཚུ་ཡང་ང་བཅས་ར་ཌོ་ལོ་མའིཊ་དང་པའུ་ཌར་བཟོ་མི་ནང་ལུ་ཏེ་རུང་ཕྱི་རྒྱལ་ཁབ་ཀྱི་ཏེ་ད་འཕྲུལ་ཆས་འདི་ཚུ་ཊེཀ་ནོ་ལོ་ཇི་འདི་ཚུ་འབག་འོང་སྦེ་ཏེ་ཨ་ནི་འདི་ཚུ་འབད་ནི་གི་ཏེ་ང་བཅས་ཧོ་ཏོ་ལས་ཨ་ནེམ་ཅིག་ནང་ཏེ་ང་བཅས་ཀྱིས་ཏེ་ད་བཅའ་སྒྲིག་རྐྱབ་ཅི། གཅིག་ཨ་ནི་མ་ཚུད་པས་ལགས། ང་བཅས་ར་གི་ཨ་ནི་ཤིང་འདི་ད་ང་བཅས་ར་ནང་ལུ་ད་རིས་ཐེབས་ཐོན་ཏེ་ཡོད་ལགས། ལགས། ང་བཅས་ཀྱི་བརྒྱ་ཆ་ལས་62དེ་ཅིག་ཐོན་ཏེ་འདུག། ཏེ་ཨ་ནི་ཤིང་གི་ལས་བརྟེན་ཏེ་སྦེ་ཏེ་ད་ཧའི་ཀོ་ལི་ཊི་ཕར་ནི་ཅར་སྤུ་ག་ར་ཕྱི་ཁར་བཏང་ནི་སྦེ་ལགས། ག་ར་ཕྱི་ཁར་བཏང་ནི་གི་ནང་ལུ་ཏེ་ད་ཨ་ནི་བཟུམ་འདི་ཚུ་ག་ར་ང་བཅས་ཀྱིས་གྲ་སྒྲིག་ཞུ། ཏེ་ཁོང་དང་ཕྱད་ཁོང་ལུ་པི་རེ་ཛེན་ཊེ་ཤཱན་འབད། ཏེ་དེ་ལས་ང་བཅས་རའུནཌ་ཊེ་བཱལ་མི་ཊིང་ཟེར་ཏེ་དོ་རུང་ར་ང་བཅས་ཀྱིས་ཨ་ནཱ་ར་ཏེ་ད་ཁོང་མི་རེ་རེ་རེ་སྦེ་ཕྱད་ནི་གི་གོ་སྐབས་འདི་ཚུ་ཏེ་བཞག་ཡི་ལགས། ལགས། ལགས་ལགས། ཞིབ་འཚོལ་ལས་མ་བཏུབ་བཏུབ་སྦེ་གནང་ནུག། ཨིནམ་ད་ལུ་ད་ཅི་གོང་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་སྟབས་མི་བདེ་ཁག་ཁ་ཅིག་འདི་མ་རྩ་གཞི་བཙུགས་འབད་ནི་འདི་ཨིན་པས། ང་བཅས་གྲོས་བསྡུར་དེ་སྦེ་བྱུང་ཡི་ཟེར། ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ང་བཅས་མ་རྩ་གཞི་བཙུགས་འབད་ནི་ནང་ལུ་ཕྱི་རྒྱལ་ཁབ་ཀྱི་མི་ཚུ་གིས་བཅའ་མར་ཆེམ་ཅིག་གཏོགས་མི་བཏུབ་པས་ཟེར། ད་ནཱ་ལས་ཕར་གྱི་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་འཐུས་མི་སྡེ་ཚན་ཅིག་འོང་པའི་ཤུལ་འབྲུག་རྒྱལ་ཁབ་ནང་མ་རྩ་གཞི་བཙུགས་འབད་ནི་ཨིན་ཟེརཝ་ད་འདི་དགའ་དགོཔ་ཅིག་ཡོད་ག་ཟེར་ལགས། ཡང་ཅིན་ད་ད་ལས་ཕར་འདི་མ་རྩ་གཞི་བཙུགས་འབད་ནི་ནང་ལུ་སྲིད་བྱུས་དང་ལམ་ལུགས་སྟབས་བདེ་ཏོག་ཏོ་སྦེ་ཐལ་སོཔ་ཨིན་ན་ཟེར། ཧེ་མ་སྟབས་མི་བདེ་ཁག་ཁ་ཡོད་མི་འདི་ད་རེས་འཐུས་མི་སྡེ་ཚན་ཅིག་འོང་པའི་ཤུལ་འདི་ནང་ལུ་གན་རྒྱ་གུ་མཚན་རྟགས་བཀོད་ཆོགཔ་ཡར་སོ་ཡི་ཟེརཝ་ད་འདི་དགའ་དྲགས་དགོཔ་ཅིག་ཡོད་ག་ཟེར་ལགས། མ་པ་འདི་ང་བཅས་ཀྱི་སྲིད་བྱུས་ནང་ལུ་འདི་བསྒྱུར་བཅོས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་དེ་སྦེ་ར་སྲིད་བྱུས་ར་དེ་སྦེ་ར་བཞག་ད་པ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་ལོང་ནི་འདི་ལཱ་ཁག་སྦོམ་སྦེ་ར་ཐོན་འོང་ཟེར། དཀའཝ་སྦོམ་ཅིག་འོང་ལགས། ཏེ་ད་ཨ་ནི་འདི་ཏེ་ད་ང་བཅས་ཧོ་ཏོ་ལས་ཏེ་གཞུང་ལུ་ཏེ་མགོ་བརྡུང་བརྡུང་ས་ར་ཨིན་ལགས། ཞུ་བ་ཕུལ་ཕུལ་ས་ར་ཨིན། ཏེ་དེ་སྦེ་མ་ཚད་ད་ང་བཅས་ཧོ་ཏོ་ལས་ཨ་ནི་སྲིད་བྱུས་འདི་ཏེ་ད་ཨ་ཙི་ཙི་ཏེ་ད་ང་བཅས་ཀྱི་ཕྱི་ཁ་གི་ཏེ་མ་དངུལ་གཞི་བཙུགས་འབད་མི་འདི་ལུ་ཏེ་ཨ་ཙི་ཙི་འཇམ་ཅོག་ཅོག་བཟོ་གནང་ད་ཟེར། ཨ་ནི་འབདཝ་ད་སྲིད་བྱུས་འདི་ང་བཅས་ར་ནང་ན་གི་ལཱ་ཨིན་པས་ལགས། ད་འདི་ད་ཕར་ཚོགས་ཁང་ནང་བཙུགསཔ་ཨིན་ལོ་ཕྱི་རྒྱལ་ཁབ་ཀྱི་མི་དང་ག་ལུ་ཨིན་ལོ་ཟེར་ཏེ་ག་ནི་མཛད་དགོཔ་མེད། འདི་ག་ཡ་ར་ང་བཅས་ར་པོ་ལི་སི་ཨིན་པས། བཅའ་ཁྲིམས་ཡང་མེན་པས། ཏེ་ནི་པོ་ལི་སི་འདི་ཏེ་ད་རུང་ང་བཅས་ར་གི་ཀེ་བི་ནེཊ་དང་ཏེ་ད་རང་རང་སོ་གི་ལྷན་ཁག་གི་ཏེ་བློན་པོ་ལུ་དབང་ཚད་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ཏེ་ད་བཅོ་ཁ་རྐྱབ་གནང་པ་ཅིན་ཏེ་ད་ནཱ་གིས་གསུང་མི་ཏེ་རྒྱལ་ཁབ་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ལགས། ཏེ་དེ་ཙམ་ཅིག་སྦེ་ར་བཞག་ད་པ་ཅིན་ཏེ་ད་ཐུགས་ཚ་གྱང་མེད་པར་ཏེ་ད་ང་ར་འདི་གཞུང་གཡོགཔ་ཅིག་ཨིན། ཏེ་རོགས་ཚོང་འདི་འགྱོ་རུང་འགྱོ་མ་འགྱོ་རུང་མ་འགྱོ། ཏེ་ད་ཟླཝ་རིམ་པ་བཞིན་དུ་གི་ཏོ་ལོབ་འདི་ཚུ་ཨིན་ཏེ་མ་པ་ལས་ར་ཐོབ་སྟེ་འོང་ཟེར་དེ་སྦེ་ཐུགས་རྗེ་གནང་ད་རུང་ཏེ་ང་བཅས་ཧོ་ཏོ་ལས་འདི་ཏེ་ག་ནི་ཞུ་ནི་མེད་ཟེར། ཨིན་རུང་ང་བཅས་ཧོ་ཏོ་ལས་ཏེ་ད་ལྷན་ཁག་ག་ར་ལུ་ཏེ་ད་ཞུ་བ་ཕུལ་ཕུལ་ས་ར་ཨིན། བསྟུན་གྲོས་མ་རབས་ཅིག་རྐྱབ་ཅི། ད་ལོ་བའི་ལང་དོ་ཏེ་ད་ང་བཅས་ཧོ་ཏོ་ལས་བསྒྱུར་བཅོས་འབད་དགོ་མི་འདི་ཚུ་ཡང་ག་ར་ཞུ་འབད་ཚར་ཡི། ཏེ་ད་ལྟོ་ཡང་ཏེ་ད་གྲ་སྒྲིག་མ་འགྱོ་ཡི་ཟེར་ལགས། ཏེ་དེ་ཡང་ན་བ་ཅིན་ནཱ་ཕར་ལུ་མ་དངུལ་གཞི་བཙུགས་འབད་མི་གི་མི་ཡོདཔ་ཅིག་200དེ་ཅིག་འོང་ནི་གི་འཆར་གཞི་ཡོདཔ་ཨིན་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཧོ་ཏོ་ལས་ཏེ་གསོལཝ་བཏབ་ནི་ཟེར་རུང་གཞུང་ལུ་ཏེ་ད་ང་བཅས་ར་FDIགི་པོ་ལི་སི་དང་དེ་ལས་ease of doing business ཏེ་ཨ་ནི་འདི་ཚུ་ཏེ་ད་ལེགས་ཤོམ་བཟོ། དེ་ལས་ང་བཅས་ར་གི་གཅིག་འདི་ ག་ཝར་ནེནསི་ཨེནཌ་ཀོ་རབ་ཤཱན་ཟེར་ལགས། ངན་ལྷད་ཏེ་ག་ཝར་ནེནསི་འདི་ease of doing business མས་ལགས། ཏེ་ཨ་ནི་ངན་ལྷད་འདི་ཚུ་ག་ནི་མེདཔ་དྭངས་གསལ་སྦེ་བཟོ་ད་པ་ཅིན་ཕྱི་ཁའི་མི་ཧིང་གིས་ར་སྟོབས་ཤུགས་ཐོན་འོང་ལགས། ལགས། ཝའི་རྒྱལ་ཁབ་ནང་ལུ་སྲིད་བྱུས་འདི་མ་འདྲཝ་ཅིག་འདུག། ལགས་སོ། ཏེ་འདི་ནང་རུང་ངན་ལྷད་མིན་ནུག། ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག་སྨ་རེ། ཁྲིམས་ཡང་སྒྲིང་སྒྲིང་འདུག་ཟེར་རང་བཞིན་གྱིས་ར་མ་དངུལ་བཙུགས་མི་འདི་ཏེ་ད་རུང་མངམ་མངམ་སྦེ་ར་ཐོན་འོང་ཟེར། ད་རེས་འདི་ད་ང་བཅས་ར་ལོ་ལྔ་དང་10གྱི་བར་ན་ལུ་འདི་དཔལ་འབྱོར་འདི་ལོང་མི་ཚུགས་ལགས། ཏེ་ད་ཨ་ནི་བཟུམ་གྱི་ཐབས་ལམ་གསརཔ་འདྲཝ་མ་འདྲཝ་མ་སྟོན་པ་ཅིན་དེ་ལས་འདི་ང་བཅས་ཀྱི་འཐུས་ཤོར་དོ་བཟུམ་ཅིག་ཨིན་ཟེར། ཨ་ནི་འབདཝ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་དང་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་འདི་ཏེ་ད་རྒྱལ་ཁབ་ཀྱི་ཐུགས་ཚ་གྱང་ཏེ་ང་བཅས་ཀྱིས་ཏེ་འགན་ཁུར་ཅིག་འབག་སྟེ་སྦེ་ཏེ་རྩ་འགེངས་དོ་ཟེར། ཨིན་རུང་ཏེ་ང་བཅས་ལུ་འདི་དབང་ཚད་འདི་ཏེ་ད་ལགཔ་རིངམ་མེད་ཞིནམ་ལས་ཏེ་འཇམ་ཏོང་ཏོ་སྦེ་འདི་འགྱོ་མི་བཏུབ་པས། ག་ར་ཏེ་གཞུང་དང་ད་ར་འཁྲིལ་དགོ་པས། ཏེ་ཨ་ནི་ཅིག་ཁོང་གིས་ཏེ་ང་བཅས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ཚུ་ང་བཅས་ཁེབ་ས་ཟ་ནི་དང་ཨ་ནི་གིས་མེན། རྒྱལ་ཁབ་ཀྱི་དཔལ་འབྱོར་གྱི་མནོ་བསམ་བཏང་སྟེ་སྦེ་ཨ་ཙི་ཅིག་འཇམ་ཅུག་ཅུག་བཟོ་ད་པ་ཅིན་ཏེ་ཕན་སྦོམ་རེ་ཐོགས་ཟེར་ཞུ་ནི་ལགས། ལགས་སོ། ད་གྲོས་བསྡུར་འབད་དགོ་པ་ཅིན་གནད་དོན་ལེ་ཤ་འདུག་ལགས། ཨིན་དེ་གིས་སྦེ་འབད་རུང་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཞུ་བ་ཕུལ། གཞུང་གི་ཁ་ཐུག་ལས་གསན་པ་ཅིན་མ་རྩ་གཞི་བཙུགས་འབད་ནི་ནང་དུ་ཏེ་ཕྱི་རྒྱལ་ཁབ་ཀྱི་མི་ཚུ་གིས་སྤྲོ་བ་སྐྱེ་ར་སྐྱེ་འོང་ཟེར་མས། ཏེ་ནཱ་ལས་བཅུད་དེ་སྦེ་བསྐྱལ་གནང་སྟེ་བཀའ་དྲིན་ཆེ་ཟེར་ལགས། ད་ང་ར་གི་ཁ་ཐུག་ལས་དྲི་བ་ཞུ་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལེ་ཤ་འདུག་ལགས། ཨིན་རུང་བཅུད་བསྡུ་བསྡུ་གིས་སྦེ་ནཱ་ལས་ཕར་གྱི་འཆར་གཞི་དང་ལས་རིམ་ཐབས་ལམ་ཅིག་ག་ཅི་སྟོན་དོ་ག་ཅིག་ནཱ་ལས་བཅུད་དེ་སྦེ་བསྐྱལ་གནང་ཟེར། ད་རེས་སྒེར་སྡེ་གི་ལས་སྡེ་ཚུ་ནང་ལུ་ཡོད་པའི་གི་སྟབས་བདེཝ་མ་བདེཝ་འདི་ཚུ་སེལ་ཞིནམ་ལས་མ་འོངས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་དེ་ཅིག་ང་གོང་ལས་ཞུ་ཡི། ད་རེས་བརྒྱ་ཆ་40གི་འོག་ཅིག་ཨིན་པས། བརྒྱ་ཆ་60དང་70གི་ནང་འཁོད་ནང་སྐྱེལ་ཚུགས་པའི་གི་ཐབས་ཤེས་དང་གནས་སྐབས་རིག་པ་གསརཔ་ཅིག་སྟོན་ཏེ་གི་སྦེ་དམིགས་བསལ་གྱི་ལས་རིམ་ཅིག་འཆར་གཞི་ཅིག་ག་ཅི་བརྩམ་ནི་སྨོ་ཟེར། ལགས། མ་པ་ད་ཅི་ལས་ནཱ་གི་དྲི་བ་ནང་ལུ་ག་ར་དགའ་ཅི་ལགས། ཨིན་རུང་ར་ད་ད་ལྟོ་འདི་ནཱ་གི་ཇི་ཌི་པི་གསུངམ་ཨིན་པས། ཇི་ཌི་པི་འདི་ཏེ་ད་ད་རེས་འདི་ང་བཅས་ར་ག་ར་གིས་གཟིགས་ས་ཨིན། ཧེ་མ་འབད་བ་ཅིན་ལྟ་བཤལ་འདི་ཏེ་ང་བཅས་ར་གི་སྒེར་ནང་ལུ་འོང་འབབ་མང་ཤོས་ཅིག་ར་འདི་ཨིན་ཟེར། ལགས། ཏེ་གཅིག་འདི་ཨ་ནཱ་ལས་སྦེ་ཏེ་འཛག་འགྱོ་འགྱོཝ་མེན་ན་ཟེར་ལགས། འོང་འབབ་མེདཔ་ལས་བརྟེན་ཏེ་སྦེ་ཇི་ཌི་པི་ནང་ཀོན་ཊི་བིའུ་ཤཱན་འདི་ཏེ་ད་ནཱ་གིས་གསུང་དོ་བཟུམ་སྦེ་60དང་70ནང་ལུ་ཚར་ནང་བསྐྱལ་མ་ཚུགས་པས་ཟེར་བའི་ལོ་རྒྱུས་དེ་ནང་སྦེ་གསུངམ་ཨིན་པས། དེ་འདི་ཨིན་སྨོ་ཟེར་ཞུ་ནི་ལགས། ཨིན་རུང་ནཱ་ཕར་ལུ་ཏེ་ད་ལོ་ལྔ་དེ་ཅིག་གི་ནང་ན་ལུ་ད་རེས་ང་བཅས་ར་གི་ཏེ་ད་གཞུང་ལུ་ཏེ་ད་ག་ར་རྒྱལ་ཁབ་ཀྱི་མི་སེར་ཅིག་སྦེ་མནོ་བསམ་བཏང་སྟེ་སྦེ་ཏེ་ད་ཕྱག་ལཱ་གནང་པ་ཅིན་ཏེ་གཙོ་བོ་ར་Ease of Doing Business འདི་དང་FDI་པོ་ལི་སི་འདི་ཏེ་ཨ་ཙི་ཅིག་རི་ཝའིཛ་འབད་ད་པ་ཅིན་ཏེ་དམིགས་ཡུལ་འདི་འགྲུབ་ར་འགྲུབ་ཚུགས་ཟེར། ལགས་ལགས་ལགས་སོ། བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ད་རེས་སྒེར་སྡེ་གོང་འཕེལ་གཏང་དགོ་པ་ཅིན་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་བའི་ཞོར་ཐབས་ཤེས་དང་ཐབས་ལམ་གནས་སྐབས་དང་རིག་པ་འདི་ཚུ་ག་ཅི་སྟོན་དགོཔ་འདུག་ག། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་སྲིད་བྱུས་དང་ལམ་ལུགས་ཁྲིམས་འདི་ཚུ་བདེ་སྒྲིག་འབད་དགོཔ་འདི་ཨིན་པས། ནཱ་ལས་བཅུད་དེ་སྦེ་གསུངས་གནང་དེས་ཟེར། འདི་ཚུ་ར་བདེ་སྒྲིག་ཡར་སོང་པ་ཅིན་སྒེར་སྡེ་གོང་འཕེལ་ཐོན་ནི་འདི་འཇམ་ཟེར་བཅུད་དེ་སྦེ་ཧ་གོ་ཡི། བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་དེ་ལས་ནཱ་ལས་གསུངས་མི་འདི་ཚུ་ཐུགས་ཁར་བསྣམས་ཞིནམ་ད་ལོག་ཤུལ་ལས་ཨིན་པ་ཅིན་ང་བཅས་སྒེར་སྡེ་གོང་འཕེལ་གྱི་གྲུབ་འབྲས་འདི་ཚུ་སྦུག་ན་བཙུགས་ཏེ་གི་སྦེ་གྲོས་བསྡུར་འབད་ཚུགས་པའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་1748885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུའི་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་9པའི་སྤྱི་ཚེས་3དང་4ལུ་ཚོགས་ནི་གི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་ལུ་གསུང་གྲོས་གཙོ་བོ་ར་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་གནས་ཀྱི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་སྡེ་ཚན་ཁག་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། འདི་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོཔ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་སྐད་ཀྱི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ ngyamtsho@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་མ་ལྷོད་པ་ཅིན་ཚོགས་འདུའི་ཡིག་ཚང་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སྩལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སྩལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་ཞལ་ཆ་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉན་ཐོས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐུག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱོད་འབད་དགོཔ་དང་ཚོགས་འདུའི་སྐབས་ལུ་འགྲུལ་འཐུས་ཚུ་མེད་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6པའི་ཚེས་10ལས་15སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་1ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་བཅུད་བསྡུས་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རིལ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389དང་77374000དེ་ལས་17579407ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་བློན་འབངས་རྣམས་ཞི་བདེ་འབྱུང་ཐབས་ལུ་གཞུང་གྲྭ་ཚང་གིས་བཀའ་གནང་སྟེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལུ་སྦེ་ཧོན་མཚོ་ཨ་ནེ་བཤད་གྲྭ་གིས་རང་ཟླ་6པའི་ཚེས་8ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དང་སྒྲོལམ་འབུམ་ཐེར་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤ་རོ་ལུ་ཡོད་པའི་ཀེ་བི་11འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་7པའི་སྤྱི་ཚེས་25དྲོ་པ་ཆུ་ཚོད་9དང་སྐར་མ་30ལས་ཕྱི་རུ་ཆུ་ཚོད་5ཚུན་སྤ་རོ་ཁྲོམ་རྒེད་སྡེ་བྲང་བཟའ་དགོན་པ་རྣལ་འབྱོར་ཨོ་ལ་ཐང་གོ་རི་ནང་དེ་ལས་ཀི་ལ་དགོན་པ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་ Kuzuzangpo, you're watching BBS News with Kezang Wangmo. In the headlines, Bhutan achieves rubella-free status. A mother and a child killed in Dagana after being hit by a falling tree. And 28 Bhutanese athletes to compete in 10 disciplines at the upcoming Asian Games in China. Now let's look at the details. Bhutan has been officially recognized by the World Health Organization's Southeast Asia region for successfully eliminating rubella. The announcement comes after the country interrupted transmission of the rubella virus for more than 36 months, thus qualifying for the elimination status. Rubella is a highly contagious disease that causes serious illness and irreversible birth defects in newborns of women infected during pregnancy, but it is preventable through vaccination. The elimination announcement follows recommendations made by the Regional Verification Commission for Measles and Rubella Elimination, which convened in Bangkok last month. To mark the occasion, the health minister, along with mothers and children, gathered at the Gyaltsuen Jetsun Pema Wangchuck Mother and Child Hospital. So what does this elimination mean to a mother? It means that the disease, because the disease is eliminated, there is no risk of a child born with congenital disability. To a child, it signifies a healthy and a happy childhood. To health ministry, it signifies that if we work together collectively, that we can achieve ambitious target and we can put Bhutan on the map of global health, achieving global health agenda la. To maintain the elimination status, WHO recommends continuing with focused efforts to implement post-elimination sustainability plan. Measles, mumps and rubella. It is important that children between the age of 9 months and 1 year get the MMR or measles, mumps, rubella vaccination. Similarly, they should also get the booster dose or the second dose after reaching the age of 2. ལོ་གཉིས་ལངམ་ད་ཁབ་བཙུགས་ཡི། Those infected with rubella have mild illness with symptoms that can include a fever, sore throat, and a rash that starts on the face and spreads to the rest of the body. It can cause miscarriage or serious birth defects in a developing baby if a woman is infected while she is pregnant. After a rubella outbreak in the country in 2003, rubella vaccination was introduced in 2006, following consultations with regional and national experts. Bhutan has achieved national immunization coverage of more than 95% with second dose of the vaccine. The Southeast Asia region has set a target of achieving more than 95% coverage with two doses of measles rubella containing vaccine in all districts of all countries in the region. For Tshering Dicki, Tashi Yangden, BBS News. And now, our reporter Tshering Dicki was able to get an exclusive interview with the health minister on Bhutan's journey to becoming a rubella-free country and what it will take to maintain the status. So, Lyonpo, can you share some details that are undertaken by the health sector to achieve the target la? ལགས་ལགས་ལགས། I think as I mentioned earlier, the last 36 months, because we really, within the 36 months, about 3 years, we have really had to show that there are no endemic rubella in the country. So that means, I think for us, I think intensifying targeted awareness to public. So any pregnant mother visiting the health facilities, informing them on the risks of rubella. Second, if there is any case, then preparing for active case investigation. If there is any outbreak, going there and checking whether this is an endemic rubella or imported rubella. So the case surveillance had to be strengthened. And then third one is, as you know, I think the last 36 months we were also experiencing COVID. So for us, I think the biggest challenge has been that despite COVID, we had to continue our vaccination program, reaching every child that is eligible for vaccination to come forward, to give them vaccinated on a timely manner so that there are no gaps. So these are the things that ministry focused on in the last 36 months. ལགས། So what were some of the major challenges that were faced and how were they overcome? I think for us, two things. One is because rubella, for healthy people, it's okay. But for pregnant mother, if the pregnant mother contracts rubella, then it results in irreversible birth defect of the child. So that means we really had to prevent this from happening. So this is where ministry is time and again asking public to register early. If you are intending, if you are a young woman trying to plan pregnancy, then we are asking them to come forward to get vaccinated, because during pregnancy we can't give vaccination. So before you become pregnant, you have to get vaccinated, so it doesn't happen. The second one is for us to do an active case surveillance, we have to know about the cases. So the health-seeking behavior of the people. So if sometimes people have rashes and they think, "Oh, it's just a rash," and people don't come to report these to the health facility. So this is something that we continuously face challenge in terms of health-seeking behavior of our public. So how is the government going to ensure that the country maintain its status? Two things. One, I think there are three things that government must now focus on. One is, till now we have always focused on the coverage. So we have around almost 97% coverage. Now we'll focus on active case surveillance. So every single case that is in the country will have to get thoroughly investigated to identify whether it's an endemic case, indigenous case, or whether it's an imported case. And once the case is in, then we have to put measures in place so that it doesn't spread. So every single case will have to be re-examined and studied. Second one is, I think we again, we have to intensify our awareness to pregnant women. So every pregnant woman that visits an MCH clinic, we have to advocate with them so that we can maintain vaccine coverage. So the third one, third and the last one, is we need to sustain our vaccine coverage regardless of whatever happens. Like, even for us during COVID, even during COVID, we managed to sustain a good vaccine coverage. So that is very important to us, that we do not compromise on vaccine coverage. So we will continue to advocate to young women to come forward for immunization. Thus, how can the public contribute to maintaining this status? I think this is really, like I said earlier, I think it's a proud moment for Bhutan, and it's a shared recognition. I think public till now have come forward for vaccinating their children, and I want public to continue to do that. Second one, because congenital rubella syndrome, CRS, is very dangerous for young fetus, young infant, because that will cause, if you are a pregnant woman and if you contract rubella, then it will cause irreversible birth defect to the child. So that's why we want young pregnant women, young women who are planning their pregnancy to come forward and get their rubella vaccine so that they reduce the risk of getting rubella. So public can continue to advocate for vaccine coverage. Second one is health-seeking behavior. Like I said earlier, I think if you have a rash, get this rash examined. You know, if you have any health issues, get your health issues examined. Unlike many countries where you have to pay, here in Bhutan, you don't have to pay. Your health services are provided for free of cost. So I know that there is an inconvenience in terms of waiting for the doctor, but yet again, I think it is good for people to invest in their health care, so that they should come forward and seek health when needed. A 42-year-old mother and her 5-year-old son have been killed in Dagana after being hit by a falling tree. The incident happened at around 8 this morning at Lhamoizingkha Gewog. The mother was taking her son to the ECCD center when the tragedy struck. According to a village tshogpa, heavy rainfall in the area may have caused the tree to fall. The deceased was a divorcee and survived by another child. She was from Goji Gewog in Dagana and was working for the national workforce. The family relatives have been informed of the incident. Meanwhile, another mother and her son were able to escape the incident unhurt. The search and rescue team in Lhuentse has recovered one more dead body from the Ungar flash flood site. This brings the total number of recovered bodies to eight out of 23 missing individuals. Meanwhile, funerals for six of the deceased were held in respective districts today as per the wishes of the bereaved family members. One cremation was done on Saturday in Dagana. The rescue team is continuing their efforts to locate the remaining 15 missing people. His Royal Highness Gyaltsab Jigme Dorji Wangchuck is currently in the district meeting with the victims and their families and closely monitoring the search team's work at the site. His Royal Highness handed over the royal semso to the bereaved family members. The flash flood occurred on Thursday at around 7:30 p.m., sweeping the camps of the people working for the Yungichu hydropower project. The Dorji Lopen of the Zhung Dratshang awarded graduation certificates to the fifth batch of the Institute of Science of Mind at the Trashicha Dzong in Thimphu today. The 55 graduates completed their 3-year bachelor's degree in Buddhist studies. Almost 300 students graduated from the institute since it was established in 2014 by His Holiness the Je Khenpo. Residents of Gomdar Gewog in Samdrup Jongkhar are calling for basic amenities to be constructed at the Gewog crematorium. They claim it is currently inconvenient as the crematorium does not have electricity, toilets or a kitchen. Residents say such amenities are necessary to ensure the smooth conduct of dignified and respectful funeral rites for the dead. The cremation for a deceased draws a huge crowd as relatives and neighbors gather to show support and solidarity for the grieving family. However, for the residents of Gomdar, the inadequate infrastructure at the crematorium has put an additional burden on the already grieving families and locals using the facility. Villagers say it is inconvenient for them to cook and serve food and refreshment to the family members and other attendees during the cremation and subsequent rituals. As a result, some families have to arrange food from their homes. And the lack of toilets is another issue, especially for those spending nights at the crematorium. It is not convenient. We badly need basic facilities. There is no space to stay and no toilet. The government has provided us with facilities, but that was damaged by a landslide. So we don't have a proper space to even house the monks during funerals. It is inconvenient, especially during rainy days. We need a proper space to stay with a kitchen and a toilet. The Gomdar Gewog administration says the crematorium was constructed in 2017 with the toilet, but the toilet was washed away by a landslide in 2020. The Gewog could not reconstruct the toilet and other facilities due to lack of budget. It's very important for the villagers. We have water supply already. However, it is not equipped with electricity and toilets. We don't have a budget. Nonetheless, the Gewog administration is looking for budget. Gomdar has more than 600 households, and the Gewog crematorium sees about three to four cremation rituals every month. Some residents of Wangphu Gewog also use the facility. For Kinley Wangchuk in Samdrup Jongkhar, Phub Khen for BBS News. And in sports, the countdown to the 19th Asian Games, which will be held in the Chinese city of Hangzhou, has begun. With the Games a little over 60 days away, 28 Bhutanese athletes are readying for the sporting extravaganza. This is the highest ever contingent from Bhutan at the Asian Games. The Bhutanese athletes will compete in 10 disciplines. The Games were supposed to be held last year, but was suspended due to rising COVID-19 cases in China. The Games is set to run from the 23rd of September till the 8th of October. Bhutanese athletes will be competing in karate, boxing, taekwondo, golf, archery, shooting, swimming, athletics, judo, and badminton events. It will be a debut in judo, swimming, karate, and badminton for Bhutan at the Asian Games. 10 coaches will accompany the 28 athletes. With preparation for the Games in full swing, some of the athletes are training in sports complexes abroad. Currently, four taekwondo players are training at the Kyung Tu University in South Korea, while badminton and swimming athletes are training in Bangkok, Thailand. The rest are undergoing training in the country. 30-year-old Lencho Kinzang is one of Bhutan's hopes for a medal. She will be competing in the 10-meter air rifle category. Lencho trains 6 hours daily and has high hopes from the upcoming games. ད་ཡོདཔ་ཅིག་ལོ་10་དེ་ཅིག་འགྱོ་སྦེ། I have been shooting for about 10 years. I have received more training and also participated in multiple competitions. I have also participated in the Tokyo Olympic Games and I was able to break my personal record. To enter the final, I only need about 10 points. Compared to the previous games, I'm confident and I hope to break my personal record. Improve སྦེ་ང་ཨི་ཝེནཊ་5000 meter ཨིན། So I will be competing in the 5000-meter race. In the past, when I went for the South Asian Games, my personal best time was 17 minutes 24 seconds. Once again, I'm in the selection process. Last time, I was busy in college because of my nursing course. Since I was in another district doing an internship, I could not train properly. The federation and BOC want me to beat my previous personal best. If I can beat that, I will be selected for the Asian Games. ང་ཧེ་མ་གི་པར་སོ་ནཱལ་བེསཊ་འདི་བིཊ་འབད་དགོཔ་ཟེར་ཨིན་མས་ལགས། ཨེ་ཤི་ཡན་གེམ་འདི་ང་བཅས་ཇུ་ཌོ་འདི་འགོ་ I'm not so confident as this is the first time judo is being represented from Bhutan at the Asian Games. But in terms of our experience, we have a lot of experience. I have participated in the World Championships as well. Moreover, I have participated three times in the South Asian Games. I will work hard and hope to do well. Similarly, the recurve and compound archery contingent are expecting to perform better this time around. Bhutan has been competing at the Asian Games since the 1986 Games in South Korea, but are yet to win a medal. ད་འགོ་དང་པ་འབད་བ་ཅིན་འདི་འདི། I faced a lot of difficulty when I went out for the first time. The more opportunities we get to compete in international competitions, the more confident we get. We feel the same while training here and when we go outside. When we compete outside time and again, we know our mistakes and can improve for future competitions. Asian Games ཟེར་བ་ལ་ང་བཅས་ The best among the best athletes will be participating at the Asian Games. I'm confident that I'll be able to compete with them. ང་ར་གི་བློ་སྤོབས་དང་བསམ་འཆར་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། སྦྱོང་བརྡར་འབད་དང་མ་འབད་གི་བར་ན་ཁྱད་པར་ There is a lot of difference between those who train and those who do not train. For a person who plays in an archery range of 145 meters, it won't make much difference even if they play after 3 to 4 months. If you do not train 50 meters like we do here, we won't be able to play well, and this needs continuous training. ཟླཝ་གཅིག་གཉིས་ཅིག་འདི་ཡོདཔ་ཅིག་མ་པ་ལས་མ་སྤྲོ་བར་བཞག་ད་པ། སྦྱོང་བརྡར་འདི་ང་བཅས་ We start our training at 6 in the morning till 10 a.m. In the evening, we start our training from 4 till 7 p.m. Sometimes we stay till 8 and 9 p.m. as there are floodlights installed here. Compared to the past, we are training hard this year. We have experience and we hope to get medals. But we are not getting enough time to train. For example, I have to go to office and three of my friends are businessmen. Because of work, we do not get time to train. ཧེ་མ་ལས་མཇུག་མཇུག་གི་ཨེགསི་པི་རི་ཡེནསི་ཡོད་སྨོ་ལགས། The Asian Games, also known as Asiad, is a continental multi-sport event held every 4 years among athletes from all over Asia. More than 10,000 athletes from over 45 countries will compete in 40 sports and 482 categories this year. For Karma Wangdi, this is Sherab Dorji, BBS News. Now, a reminder of the headlines. Bhutan achieves rubella-free status. A mother and a child killed in Dagana after being hit by a falling tree. And 28 Bhutanese athletes to compete in 10 disciplines at the upcoming Asian Games in China. Now the weather update from the NCHM. The next 3 days will be partly to mostly cloudy with light rain across the country and moderate rainfall in isolated places in the southwestern regions. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokeragefirms/ or through the online system at https://rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 a.m. to 5 p.m. In this regard, Paro town, Gepte, Dratshang Goenpa, Nemjo, Olothang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangrisampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal, healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a tissue that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body vessels enlarge to retain skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the helps the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skincare is essential, and the key to good skincare is consistency and routine, and it can take time to appreciate the changes. a basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokeragefirm/ or through the online system at https://rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 a.m. to 5 p.m. In this regard, Paro Town, Gepte, Trangsa Goemba, Nemjo, Olotang, Gorina and Kila Goemba will have no power supply. They regret for the inconvenience caused. For more details, please call 1250. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangri Zamba has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. In the headlines, Bhutan achieves rubella-free status. A mother and a child killed in Dagana after being hit by a falling tree. And 28 Bhutanese athletes to compete in 10 disciplines at the upcoming Asian Games in China. Now let's look at the details. Bhutan has been officially recognized by the World Health Organization's Southeast Asia region for successfully eliminating rubella. The announcement comes after the country interrupted transmission of the rubella virus for more than 36 months, thus qualifying for the elimination status. Rubella is a highly contagious disease that causes serious illness and irreversible birth defects in newborns of women infected during pregnancy, but it is preventable through vaccination. The elimination announcement follows recommendations made by the Regional Verification Commission for Measles and Rubella Elimination, which convened in Bangkok last month. To mark the occasion, the health minister, along with mothers and children, gathered at the Gyaltsuen Jetsun Pema Wangchuck Mother and Child Hospital. So what does this elimination mean to a mother? It means that the disease, because the disease is eliminated, there is no risk of a child born with congenital disability. To a child, it signifies a healthy and a happy childhood. To health ministry, it signifies that if we work together collectively, that we can achieve ambitious target and we can put Bhutan on the map of global health, achieving global health agenda la. To maintain the elimination status, WHO recommends continuing with focused efforts to implement post-elimination sustainability plan. Measles, mumps and rubella. It is important that children between the age of 9 months and 1 year get the MMR or measles, mumps, rubella vaccination. Similarly, they should also get the booster dose or the second dose after reaching the age of 2. ལོ་གཉིས་ལངམ་ད་ཁབ་བཙུགས་པས། Those infected with rubella have mild illness with symptoms that can include a fever, sore throat, and a rash that starts on the face and spreads to the rest of the body. It can cause miscarriage or serious birth defects in a developing baby if a woman is infected while she is pregnant. After a rubella outbreak in the country in 2003, rubella vaccination was introduced in 2006, following consultations with regional and national experts. Bhutan has achieved national immunization coverage of more than 95% with second dose of the vaccine. The Southeast Asia region has set a target of achieving more than 95% coverage with two doses of measles rubella containing vaccine in all districts of all countries in the region. For Tshering Dicki, Tashi Yangden, BBS News. And now, our reporter Tshering Dicki was able to get an exclusive interview with the health minister on Bhutan's journey to becoming a rubella-free country and what it will take to maintain the status. So, Lyonpo, can you share some details that are undertaken by the health sector to achieve the target la? ལགས་ལགས་ལགས། I think, as I mentioned earlier, the last 36 months, because we really, within the 36 months, about 3 years, we have really had to show that there are no endemic rubella in the country. So that means, I think for us, I think intensifying targeted awareness to public. So any pregnant mother visiting the health facilities, informing them on the risks of rubella. Second, if there is any case, then preparing for an active case investigation. If there is any outbreak, going there and checking whether this is an endemic rubella or imported rubella. So the case surveillance had to be strengthened. And then third one is, as you know, I think the last 36 months we were also experiencing COVID. So for us, I think the biggest challenge has been that despite COVID, we had to continue our vaccination program, reaching every child that is eligible for vaccination to come forward, to give them vaccinated on a timely manner so that there are no gaps. So these are the things that ministry focused on in the last 36 months. Yes. So what were some of the major challenges that were faced and how were they overcome? I think for us, two things. One is, because rubella, for healthy people, it's okay. But for pregnant mother, if the pregnant mother contracts rubella, then it results in irreversible birth defect of the child. So that means we really had to prevent this from happening. So this is where ministry is time and again asking public to register early. If you are intending, if you are a young woman trying to plan pregnancy, then we are asking them to come forward to get vaccinated, because during pregnancy we can't give vaccination. So before you become pregnant, you have to get vaccinated, so it doesn't happen. The second one is for us to do an active case surveillance, we have to know about the cases. So the health-seeking behavior of the people. So if sometimes people have rashes and they think, "Oh, it's just a rash," and people don't come to report these to the health facility. So this is something that we continuously face challenge in terms of health-seeking behavior of our public. So how is the government going to ensure that the country maintain its status? Two things. One, I think there are three things that government must now focus on. One is, till now we have always focused on the coverage. So we have around almost 97% coverage. Now we'll focus on active case surveillance. So every single case that is in the country will have to get thoroughly investigated to identify whether it's an endemic case, indigenous case, or whether it's an imported case. And once the case is in, then we have to put measures in place so that it doesn't spread. So every single case will have to be re-examined and studied. Second one is, I think we again, we have to intensify our awareness to pregnant women. So every pregnant woman that visits an MCH clinic, we have to advocate with them so that we can maintain vaccine coverage. So the third one, third and the last one, is we need to sustain our vaccine coverage regardless of whatever happens. Like, even for us during COVID, even during COVID, we managed to sustain a good vaccine coverage. So that is very important to us, that we do not compromise on vaccine coverage. So we will continue to advocate to young women to come forward for immunization. Yes. How can the public contribute to maintaining this status? I think this is really, like I said earlier, I think it's a proud moment for Bhutan, and it's a shared recognition. I think public till now have come forward for vaccinating their children, and I want public to continue to do that. Second one, because congenital rubella syndrome, CRS, is very dangerous for young fetus, young infant, because that will cause, if you are a pregnant woman and if you contract rubella, then it will cause irreversible birth defect to the child. So that's why we want young pregnant women, young women who are planning their pregnancy to come forward and get their rubella vaccine so that they reduce the risk of getting rubella. So public can continue to advocate for vaccine coverage. Second one is health-seeking behavior. Like I said earlier, I think if you have a rash, get this rash examined. You know, if you have any health issues, get your health issues examined. Unlike many countries where you have to pay, here in Bhutan you don't have to pay. Your health services are provided for free of cost. So I know that there is an inconvenience in terms of waiting for the doctor, but yet again, I think it is good for people to invest in their health care, so that they should come forward and seek health when needed. A 42-year-old mother and her 5-year-old son have been killed in Dagana after being hit by a falling tree. The incident happened at around 8 this morning at Lhamoizingkha Gewog. The mother was taking her son to the ECCD center when the tragedy struck. According to a village Tshogpa, heavy rainfall in the area may have caused the tree to fall. The deceased was a divorcee and survived by another child. She was from Goji Gewog in Dagana and was working for the national workforce. The family relatives have been informed of the incident. Meanwhile, another mother and her son were able to escape the incident unhurt. The search and rescue team in Lhuentse has recovered one more dead body from the Ongar flash flood site. This brings the total number of recovered bodies to eight out of 23 missing individuals. Meanwhile, funerals for six of the deceased were held in respective districts today as per the wishes of the bereaved family members. One cremation was done on Saturday in Dagana. The rescue team is continuing their efforts to locate the remaining 15 missing people. His Royal Highness Gyaltsab Jigme Dorji Wangchuck is currently in the district meeting with the victims and their families and closely monitoring the search team's work at the site. His Royal Highness handed over the royal semso to the bereaved family members. The flash flood occurred on Thursday at around 7:30 p.m., sweeping the camps of the people working for the Yungichu hydropower project. The Dorji Lopen of the Zhung Dratshang awarded graduation certificates to the fifth batch of the Institute of Science of Mind at the Trashicha Dzong in Thimphu today. The 55 graduates completed their 3-year bachelor's degree in Buddhist studies. Almost 300 students graduated from the institute since it was established in 2014 by His Holiness the Je Khenpo. Residents of Gomdar Gewog in Samdrup Jongkhar are calling for basic amenities to be constructed at the Gewog crematorium. They claim it is currently inconvenient as the crematorium does not have electricity, toilets or a kitchen. Residents say such amenities are necessary to ensure the smooth conduct of dignified and respectful funeral rites for the dead. The cremation for a deceased draws a huge crowd as relatives and neighbors gather to show support and solidarity for the grieving family. However, for the residents of Gomdar, the inadequate infrastructure at the crematorium has put an additional burden on the already grieving families and locals using the facility. Villagers say it is inconvenient for them to cook and serve food and refreshment to the family members and other attendees during the cremation and subsequent rituals. As a result, some families have to arrange food from their homes. And the lack of toilets is another issue, especially for those spending nights at the crematorium. It is not convenient. We badly need basic facilities. There is no space to stay and no toilet. The government has provided us with facilities, but that was damaged by a landslide. So we don't have a proper space to even house the monks during funerals. It is inconvenient, especially during rainy days. We need a proper space to stay with a kitchen and a toilet. The Gomdar Gewog administration says the crematorium was constructed in 2017 with the toilet, but the toilet was washed away by a landslide in 2020. The Gewog could not reconstruct the toilet and other facilities due to lack of budget. It's very important for the villagers. We have water supply already. However, it is not equipped with electricity and toilets. We don't have a budget. Nonetheless, the Gewog administration is looking for budget. Gomdar has more than 600 households, and the Gewog crematorium sees about three to four cremation rituals every month. Some residents of Wangphu Gewog also use the facility. For Kinley Wangchuk in Samdrup Jongkhar, Phub Khen for BBS News. And in sports, the countdown to the 19th Asian Games, which will be held in the Chinese city of Hangzhou, has begun. With the Games a little over 60 days away, 28 Bhutanese athletes are readying for the sporting extravaganza. This is the highest ever contingent from Bhutan at the Asian Games. The Bhutanese athletes will compete in 10 disciplines. The Games were supposed to be held last year, but was suspended due to rising COVID-19 cases in China. The Games is set to run from the 23rd of September till the 8th of October. Bhutanese athletes will be competing in karate, boxing, taekwondo, golf, archery, shooting, swimming, athletics, judo, and badminton events. It will be a debut in judo, swimming, karate, and badminton for Bhutan at the Asian Games. 10 coaches will accompany the 28 athletes. With preparation for the Games in full swing, some of the athletes are training in sports complexes abroad. Currently, four taekwondo players are training at the Kyung Tu University in South Korea, while badminton and swimming athletes are training in Bangkok, Thailand. The rest are undergoing training in the country. 30-year-old Lencho Kinzang is one of Bhutan's hopes for a medal. She will be competing in the 10-meter air rifle category. Lencho trains 6 hours daily and has high hopes from the upcoming games. ད་ཡོདཔ་ཅིག་ལོ་10་དེ་ཅིག་འགྱོ་སྦེ། I have been shooting for about 10 years. I have received more training and also participated in multiple competitions. I have also participated in the Tokyo Olympic Games and I was able to break my personal record. To enter the final, I only need about 10 points. Compared to the previous games, I'm confident and I hope to break my personal record. Improve སྦེ་ང་ཨི་ཝེནཊ་5000 meter ཨིན། So I will be competing in the 5000 meter race. In the past, when I went for the South Asian Games, my personal best time was 17 minutes 24 seconds. Once again, I'm in the selection process. Last time, I was busy in college because of my nursing course. Since I was in another district doing an internship, I could not train properly. The federation and BOC want me to beat my previous personal best. If I can beat that, I will be selected for the Asian Games. Asian Game འདི་ང་བཅས་ཇུ་ཌོ་འདི་འགོ་ I'm not so confident as this is the first time judo is being represented from Bhutan at the Asian Games. But in terms of our experience, we have a lot of experience. I have participated in the World Championships as well. Moreover, I have participated three times in the South Asian Games. I will work hard and hope to do well. Similarly, the recurve and compound archery contingent are expecting to perform better this time around. Bhutan has been competing at the Asian Games since the 1986 Games in South Korea, but are yet to win a medal. ད་འགོ་དང་པ་འབད་བ་ཅིན་འདི་ I faced a lot of difficulty when I went out for the first time. The more opportunities we get to compete in international competitions, the more confident we get. We feel the same while training here and when we go outside. When we compete outside time and again, we know our mistakes and can improve for future competitions. Asian Games ཟེར་བ་ལ་ང་བཅས་ The best among the best athletes will be participating at the Asian Games. I'm confident that I'll be able to compete with them. ང་ར་གི་བློ་སྤོབས་དང་བསམ་འཆར་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། སྦྱོང་བརྡར་འབད་དང་མ་འབད་གི་བར་ན་ཁྱད་པར་ There is a lot of difference between those who train and those who do not train. For a person who plays in an archery range of 145 meters, it won't make much difference even if they play after 3 to 4 months. If you do not train 50 meters like we do here, we won't be able to play well, and this needs continuous training. སྦྱོང་བརྡར་འདི་ང་བཅས་ We start our training at 6 in the morning till 10 a.m. In the evening, we start our training from 4 till 7 p.m. Sometimes we stay till 8 and 9 p.m. as there are floodlights installed here. Compared to the past, we are training hard this year. We have experience and we hope to get medals. But we are not getting enough time to train. For example, I have to go to office and three of my friends are businessmen. Because of work, we do not get time to train. ཧེ་མ་ལས་འཇུ་འཇུ་གི་ཨེགསི་པི་རི་ཡེནསི་ཡོད་སྨོ་ལགས། The Asian Games, also known as Asiad, is a continental multi-sport event held every 4 years among athletes from all over Asia. More than 10,000 athletes from over 45 countries will compete in 40 sports and 482 categories this year. For Karma Wangdi, this is Sherab Dorji, BBS News. Now, a reminder of the headlines. Bhutan achieves rubella-free status. A mother and a child killed in Dagana after being hit by a falling tree. And 28 Bhutanese athletes to compete in 10 disciplines at the upcoming Asian Games in China. Now, the weather update from the NCHM. The next 3 days will be partly to mostly cloudy with light rain across the country and moderate rainfall in isolated places in the southwestern regions. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/brokerageFirms/ or through the online system at https://rsebl.org.bt/online/shareauction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 AM to 5 PM. In this regard, Paro Town, Gepte, Dhrangsa Goenpa, Nemjo, Olothang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 AM and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangrisampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 AM and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number 2, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they're composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and Rh antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection, lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Druk PNB Bank Limited announces about the auction for unsubscribed right shares of Druk PNB. The opening date is 24th of July 2023 at 9 a.m. and the closing date is 26th of July 2023 at 5 p.m. Interested individuals or institutions who wish to participate in the auction of unsubscribed DPNB right shares can place your bid orders with the registered brokers, https://rsebl.org.bt/ https://brokerage firm/ or through the online system at https://rsebl.org.bt/online/share-auction.php. You are required to deposit the margin amount with your respective broker to be able to participate in the auction. For more details, please call 0232849 or 17378328 or 77350968 or 17118080 or 02325936. The Bhutan Power Corporation Limited in Paro will be taking shutdown of 11 kV town feeder for maintenance of RMU at town substation on 25th of July 2023 from 9:30 AM to 5 PM. In this regard, Paro Town, Gepte, Dratsa Goenpa, Nemjo, Olotang, Gorina and Kila Goenpa will have no power supply. They regret for the inconvenience caused. For more details, please call 1250. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Infrastructure and Transport, Department of Surface Transport, informs the general public that the present Bailey Bridge on Wangchu at Pangrishampa has the load carrying capacity of only 15 metric ton. Therefore, all the vehicles carrying the load more than 15 metric ton are requested to take an alternative route from Begana Bridge until the construction of ongoing permanent bridge is completed. This is to ensure the safety of the public and to prevent any potential damage to the existing Bailey Bridge. They regret for the inconvenience caused and request all to cooperate with the temporary arrangement until the construction work is completed. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ལས་མཇལ་གེ་ལགས། ལགས་སོ་ལགས། ལགས་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཉི་མ་བདེ་ལེགས་ཟེར་ཞུ་དོ་ལགས། ལགས། ཨོ་རྒྱན་མེན་ག་ལགས། ཨོ་རྒྱན་གསུམ་ནང་ལས་ཨོ་རྒྱན་ཅིག་མས། ཨིན་ལགས། སེམས་རྟོགས་ཁ་གི་ཨ་ཞང་ཨོ་རྒྱན་ཏན་ཏན་ཨིན་ལགས། ལགས། སེམས་རྟོགས་ཁ་གི་ཨ་ཞང་ཨོ་རྒྱན། ག་དེ་སྦེ་བཞུགས་ཡི་ལགས་ཨ་ཞང་ཨོ་རྒྱན་ལགས།